ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་དང་དེ་གི་བསྟུན་ཞིབ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཕུལ་གེ། རྒྱལ་ཡོངས་ཚོགས་སྡེ་གིས་ད་རིས་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་གི་དོན་ཚན་ཁག་170འཕྲི་སྣོན་འབད་དེ་ཚོགས་སྡེ་ལུ་བཏང་ཡོདཔ་ཨིན་རུང་ཏེ་ཚོགས་ཁང་འདི་གིས་འཕྲི་སྣོན་69རྐྱངམ་ཅིག་ངོས་ལེན་འབད་དེ་འདུག། ཏེ་དེ་གིས་སྦེ་དཔྱད་ཡིག་འདི་ཚོགས་ཁང་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་འབདཝ་ལས་སྤྱི་ཚོགས་ལྷན་བཞུགས་ཀྱིས་བཀའ་ཡིག་གནང་བ་གི་དོན་ལུ་ཚོགས་སྡེ་གིས་དཔྱད་ཡིག་འདི་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་གནད་དོན་མང་ཤོས་ཅིག་ར་དཔྱད་ཡིག་གི་ལེའུ་དགུ་པ་བརྩིས་ཏེ་ཁྲིམས་ཀྱི་ཐ་སྙད་དང་ཉེས་ཚིག་ཚུ་ཨིན་མས། ཏེ་ལེའུ་དགུ་པ་འདི་མི་ངོམ་གཅིག་གིས་བག་ཡངས་དང་འཛོལ་བ་ལུ་བརྟེན་གཞན་མི་གཅིག་ལུ་ཤི་རྐྱེན་དང་ཡང་ན་རྨ་རྐྱེན་རེ་བྱུང་པ་ཅིན་ཉམས་རྒུདཔ་འདི་ལུ་གུ་ཐུག་སྤྲོད་དགོ་པའི་སྐོར་ལས་བཀོད་དེ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་གུ་ཐུག་སྤྲོད་དགོ་པའི་ལེའུ་འདི་ཕྱིར་བཏོན་འབད་དེ་ཡོད་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་ལེའུ་འདི་བཞག་དགོཔ་སྦེ་ར་ཨིན་མས། ཏེ་རྒྱལ་ཡོངས་ཚོགས་སྡེ་དང་འཁྲིལཝ་ད་དཔྱད་ཡིག་གི་བཅུད་ངོ་མ་ར་གུ་ཐུག་སྤྲོད་དགོ་པའི་ལེའུ་འདི་ཨིན་ཟེར་བཤདཔ་ཨིན་མས། ད་ཞི་བའི་ཉལ་ཁྲི་དཔྱད་ཡིག་འདི་དམིགས་དོན་གཙོ་བོ་ར་ང་བཅས་བག་ཡངས་དང་སྣང་མེད་ཀྱི་བྱ་བ་ཚུ་བཀག་ཐབས་འབད་ནི་དང་གལ་སྲིད་བག་ཡངས་དང་སྣང་མེད་ཀྱི་བྱ་བ་ལས་བརྟེན་པའི་གི་ཏེ་མི་དང་རྒྱུ་དངོས་གང་རུང་ལུ་གནོད་ཉེན་བྱུང་པ་ཅིན་འཛོལ་བ་པོ་འདི་ལུ་ཉེས་པ་འཁྲི་བའི་འགན་འཁྲི་བཀལ་ཏེ་ཉམས་རྒུད་པ་ཚུ་ལུ་འོས་ལྡན་གྱི་གྱོང་ཐུག་དང་གུ་ཐུག་སྤྲོད་ནིའི་ལམ་ལུགས་གུ་གཞི་བཟུང་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་གྱོང་ཐུག་དང་གུ་ཐུག་སྤྲོད་ལེན་གྱི་དོན་ཚན་འདི་དཔྱད་ཡིག་འདི་ཡན་ལག་ངོ་མ་ཅིག་སྦེ་མེད་ཐབས་མེདཔ་ཅིག་སྦེ་ང་བཅས་ཀྱིས་ཏེ་འདི་ཨིན་པས་རྩིས་རྩིསཔ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་ཨིན་ཅི་མིན་ཅི་འཁྱོལ་དགོ་པའི་གི་འབྲས་བུ་སྦེ་ཨིན་ཟེར་ཞུ་ནི་ཨིན་ལགས། འབྲུག་གི་རྩ་ཁྲིམས་ཆེན་མོའི་ནང་དཔྱད་ཡིག་འགོ་ཐོག་བྱུང་སའི་ཚོགས་ཁང་གིས་ཚོགས་ཁང་གཞན་མི་ལས་འབྱོར་བའི་འཕྲི་སྣོན་དང་ཡང་ཅིན་དགག་ཆ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གིས་དཔྱད་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་དཔྱད་ཡིག་དེ་གི་སྐོར་ལས་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི་ཟེར་བཀོད་དེ་འདུག། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་ཧེ་མའི་ཚོགས་ཐེངས་ནང་ཆ་འཇོག་གནང་ཡོདཔ་ད་དཔྱད་ཡིག་དེ་ཡང་སྒེར་གྱི་དཔྱད་ཡིག་ཅིག་སྦེ་བཙུགས་ཡོདཔ་ཨིན་མས། ཏེ་སྒེར་གྱི་དཔྱད་ཡིག་ཟེར་མི་དེ་ཡང་བློན་པོ་མེན་པར་སྤྱི་ཚོགས་ཀྱི་འཐུས་མི་ག་གིས་ཨིན་རུང་སྤྱི་ཚོགས་ནང་བཙུགས་མི་ཁྲིམས་མཐུན་གྱི་དཔྱད་ཡིག་ལུ་གོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་དགེ་ལེགས་ཕུག་རྒེད་འོག་ནང་ཨེཕ་རི་ཀན་སུའིན་ཕི་བར་ཟེར་མི་འཕར་ནད་ཐོན་པའི་སྙན་ཞུ་ཡོདཔ་ད་ཏེ་གནད་དོན་དེ་ལས་བརྟེན་ཏེ་ཧེ་མའི་བདུན་ཕྲག་ནང་གཡུས་ཚན་གཉིས་ནང་ཕགཔ་10ཤི་ནུག། ཏེ་དེ་འབདཝ་ལས་སྒོ་ནོར་ལས་ཁུངས་དང་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་ནང་ལས་སྡེ་ཚན་གཅིག་གིས་ཏེ་གཡུས་ཚན་དེ་གཉིས་ནང་འགྱོ་སྟེ་ནད་གཞི་ཐོན་སའི་གི་ཕགཔ་གསོ་སྐྱོང་ཁང་ཚུ་སྒོ་བསྡམས་བཞག་ནུག། ཏེ་སྡེ་ཚན་དེ་གིས་ནད་གཞི་དེ་ག་དེ་སྦེ་ཐོབ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། སྒོ་ནོར་འགོ་དཔོན་ཚུ་གིས་སླབ་མི་ནང་ནད་གཞི་དེ་ལུ་སྨན་ཁབ་དང་གཞན་མི་སྨན་བཅོས་ཀྱི་ཐབས་ལམ་ཚུ་ག་ནི་ཡང་མེད་ཟེར་བཤད་ཅི། ཏེ་ཨེཕ་རི་ཀན་སུའིན་ཕི་བར་ཟེར་མི་འཕར་ནད་དེ་གསོ་སྐྱོང་འབད་མི་དང་རི་ཕག་གཉིས་ཆ་ར་ལུ་མགྱོགས་སུ་ཅིག་སྦེ་འབུ་དོ་ཡོདཔ་ཨིན་རུང་ཏེ་ནད་འབུབ་དེ་མི་ཚུ་ལུ་འབུ་ནི་གི་ཉེན་ཁ་མེདཔ་ཨིན་མས། ཐིམ་ཕུག་ལུ་ཚོད་བསྲེ་བུང་ཚོང་རྐྱབ་མི་ཚུ་ཏེ་ཚོང་ལཱ་འབད་ནི་གི་ས་གོ་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ས་གོ་མ་ཐོབ་པའི་དཀའ་ངལ་འདི་ཡང་བརྒྱ་འཁོར་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་ནི་འགོ་བཙུགས་པའི་ཤུལ་ལུ་ཐོན་ཡི་ཟེར་བཤད་ཅི། ཏེ་ཨིན་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་འབད་བ་ཅིན་ལོ་རྒྱུས་འདི་སོ་སོ་སྦེ་བཤདཔ་ཨིན་མས། ཨ་ནི་འདི་གཟའ་པ་སངས་ཀྱི་དྲོ་པ་ཀ་ཇ་ཁྲོམ་གྱི་ཉེ་འདབས་ལུ་སྣུམ་འཁོར་བཞག་སའི་ས་གོ་ནང་ཚོད་བསྲེ་བུང་ཚོང་རྐྱབ་མི་སྡེ་ཚན་ཅིག་བཟོ་མི་སྦེ་མཐོང་སྣང་ཅིག་ཨིན། ཨིན་རུང་ཁོང་ཆ་ཁྱབ་ས་གོ་འདི་ནང་ལྷོད་དེ་སྐར་མ་དག་པ་ཅིག་གི་རྒྱབ་ལས་ར་བརྒྱ་འཁོར་སོ་ནམ་ཚོང་ཁྲོམ་དང་ཁྲོམ་སྡེ་དབང་འཛིན་ཁྲིམས་སྲུང་འགག་སྡེ་བརྩིས་ཏེ་ས་གོ་འདི་ནང་ལས་བདའ་བཏང་དོ་ཡོདཔ་ད་དེ་བཟུམ་གྱི་གནས་སྟངས་འདི་ཉིནམ་ཨ་རྟག་ར་ཐོན་དོ་ཡོདཔ་ཨིན་པས། ཏེ་ཚོད་བསྲེ་བུང་ཚོང་རྐྱབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལུ་ས་གོ་མ་ཐོབ་པའི་དཀའ་ངལ་འདི་ཡང་དུས་ཅི་སྤྱི་ཟླ་བདུན་པའི་ནང་ལས་བརྒྱ་འཁོར་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་ནི་འགོ་བཙུགས་པའི་ཤུལ་མ་ཐོན་ཡི་ཟེར་བཤད་ཅི། ཧེ་མ་འབད་བ་ཅིན་བུང་ཚོང་རྐྱབ་མི་ཚུ་གིས་ཁོང་རའི་ཚོད་བསྲེ་ཚུ་བརྒྱ་འཁོར་སོ་ནམ་ཚོང་ཁྲོམ་གྱི་ཟུར་ཁར་ཡོད་པའི་སྣུམ་འཁོར་བཞག་སའི་ས་གོ་ནང་འབག་འོང་སྟེ་བཙོངམ་ཨིན་པས། སོ་ནམ་ཚོང་འབྲེལ་དང་མཉམ་ལས་ལས་ཁུངས་ཀྱིས་བུང་ཚོང་རྐྱབ་མི་ཚུ་ལུ་དུས་ཅི་སྤྱི་ཟླ་10་པའི་ནང་བ་བི་ས་ལུ་གནས་སྐབས་ཀྱི་ས་གོ་ཅིག་བྱིན་ནུག། ཨིན་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་གོ་དེ་སྦེ་བྱིན་མི་འདི་གིས་ཁོང་ལུ་སྟབས་མི་བདེ་ཟེར་བཤད་ཅི། ཚོད་བསྲེ་ཁྲོམ་འདི་ཐོག་ཁར་གི་འདི་ཉམས་བཅོས་འབད་ཡི་ཟེར་ང་ལས་ཏེ་ད་ང་བཅས་འོག་ཐོག་ལུ་ཨ་ནི་མར་པར་ཀིང་འདི་མེད་པས་ང་ལས། ཏེ་ད་ང་བཅས་པར་ཀིང་འདི་ག་ཏེ་མེད་ལགས། ཏེ་ཡར་ལས་ནཱ་བ་བི་ས་ཟེར་བཏངམ་མས་ལགས། བ་བི་ས་འདི་པར་ཀིང་ཨ་ནི་བཟུམ་སྦེ་མས་ལགས། ཏེ་ད་ཨ་ནི་སྦེ་ང་ལས་ནཱ་ལུ་ཉོ་མི་འདི་ག་ཡང་མིན་ནུག་ལགས། ང་བཅས་ར་ཨ་ནི་སྦེ་ཏེ་སབ་ཇི་འདི་ཨ་ནི་སྦེ་ཉིནམ་དུམ་བཞག་ང་བཅས་ར་ཉིནམ་སོ་སྦེ་སྦེ་ཏེ་སབ་ཇི་འདི་མེདཔ་ཐལ་སྦེ་སྦེ་ད་བཀོ་ནི་གི་དོན་ཁར་འོང་ཡི་ཟེར་ཞུ་དོ་ལགས། ཡར་གྱི་ཚོད་བསྲེ་ཁྲོམ་གྱི་ཀ་ཇ་ཁྲོམ་གྱི་སྦོ་ལོགས་ཁར་འབདཝ་ད་ལུ་ཏེ་ཨ་ཙི་ཅིག་སྟབས་བདེ་ལགས། མར་ལས་སྤོ་ཡར་བཏང་འབདཝ་ད་ལུ་ཏེ་ད་ཡར་དང་མར་ཁྱད་པར་ག་ནི་མ་ཚོར་ལགས། ཏེ་ཤུལ་མ་ཡར་ལས་ད་རུང་ནཱ་བཏང་མི་ག་ལས་འདི་ཏེ་ང་བཅས་ལུ་སྟབས་མ་བདེ་སྦོམ་ཤོས་ཅིག་ཏེ་ཨ་ནི་མས་ལགས། ག་ཅི་ཟེར་ན་ཨ་ནི་སྦེ་ང་བཅས་ཚོད་བསྲེ་ཉིནམ་དུམ་བཞག་འབད་ག་ལས་ཏེ་ནཱ་ལས་འབག་འགྱོ་དགོ་སྨོ་ལགས། ཉིནམ་གཉིས་གསུམ་དེ་ཅིག་ནཱ་སྡོད་དེ་འབད་རུང་ཏེ་ཚོད་བསྲེ་འདི་རུལ་དགོ་པས་ལགས། ག་ར་རུལ་མི་ཚོད་བསྲེ་རུལ་མི་རུལ་ནམ་འབད་ག་ལས། ཧོལ་སེལ་བཙོང་ས་ནང་འབད་བ་ཅིན་སབ་ཇི་བ་ཛར་ནང་སྦེ་ར་འབད་དགོ་པས་ཏེ་སྨོ་ཤིག་ལགས། ཏེ་སབ་ཇི་བ་ཛར་འདི་ཡར་སྦེ་ཚོང་བཙོང་ས་ནང་སྦེ་སྟབས་ར་མི་བདེ། ད་ཁ་ཡར་ར་ནཱ་སོང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། འདི་དང་གཅིག་ཁར་བརྒྱ་འཁོར་སོ་ནམ་ཚོང་ཁྲོམ་གྱི་འཛིན་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་བུང་ཚོང་རྐྱབ་མི་ཚུ་ལུ་ཚོང་བཙོང་ནི་གི་ས་གོ་འདི་སོ་ནམ་ཚོང་ཁྲོམ་གྱི་འོག་ཐོག་ལུ་རིན་མེད་སྟོང་སྦེ་བྱིན་ཡི་ཟེར་བཤད་ཅི། ཨིན་རུང་ཁོང་ཆ་ཁྱབ་ཀྱིས་བ་བི་ས་གི་ས་གོ་ནང་ཚོང་ཉོ་མི་མི་འོང་པས་ཟེར་སླབ་སྟེ་ཚོང་ལཱ་ཚུ་ཀ་ཇ་ཁྲོམ་གྱི་སྦོ་ལོགས་ཁར་ཡོད་པའི་སྣུམ་འཁོར་བཞག་སའི་ས་གོ་ནང་འབད་ནི་འགོ་བཙུགས་ཅི་ཟེར་ཨིན་པས། ད་རུང་འཛིན་སྐྱོང་གིས་སླབ་མི་ནང་ཧེ་མ་ཚོང་ལཱ་ཚུ་སྣུམ་འཁོར་བཞག་སའི་ས་གོ་ནང་ལས་འབད་བཅུག་པའི་སྐབས་སྣུམ་འཁོར་མ་ཤོང་པའི་དཀའ་ངལ་ཐོན་ཡོདཔ་མ་ཚད་གཞན་མི་ཚོད་བསྲེ་བཙོང་མི་ཚུ་གིས་ཁོང་རའི་ཚོང་ནང་ལུ་ཐོ་ཕོག་མས་ཟེར་བའི་ཉོགས་བཤད་ཚུ་ཡང་བཀོད་ནི་འགོ་བཙུགས་ཅི་ཟེར་ཨིན་པས། དེ་ཡང་མི་ལ་ལུ་ཅིག་གིས་བུང་ཚོང་རྐྱབ་མི་ཚུ་ལས་ཚོད་བསྲེ་ཉོ་བའི་ཤུལ་མ་ས་གོ་འདི་ནང་ལས་ར་བཙོང་ནི་འགོ་བཙུགས་མི་ལུ་བརྟེན་ཏེ་ཨིན་པས། ནཱ་ཀའུན་ཊར་ལས་ལེ་ཤ་ར་སྟོངམ་ཨིན་ལགས་ནཱ། ཏེ་ཁྲལ་མི་ཕོག་ལགས། ཏེ་ང་བཅས་ཀྱིས་ད་པར་ཀིང་ནང་ག་དེམ་ཅིག་སྦེ་གཡུས་ཁར་ཡོད་མི་འདི་ཚུ་བཙོང་ཐོན་ཏེ་འབད་རུང་ཏེ་ང་བཅས་ནཱ་སུན་ཇ་པ་འདི་ཚུ་གིས་འཁྱིད་འབག་ནཱ་ས་གོ་བྱིན། ས་གོ་བྱིན། ཏེ་ས་གོ་ནང་ཨ་ནི་སྦེ་བཙོང་བཅུག་དོ་ལགས། ཏེ་ཁྲལ་ཕོག་ནི་མེད་ལགས། ཏེ་ཨིན་དེ་འབད་རུང་ཏེ་མི་གཡུས་ཁ་གི་མི་འདི་ཚུ་གིས་མ་པ་ལས་སྡོད་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་འདི་འབད་རུང་ག་ནང་གཅིག་གཉིས་ཅིག་གི་རྒྱབ་ཁ་ལས་དོ་རུང་ལོག་སྟེ་ར་པར་ཀིང་ནང་སོང་སྡོད་མས་ཟེར་ཞུ་ནི་ལགས། འདི་དང་གཅིག་ཁར་སོ་ནམ་ལས་ཁུངས་ཀྱིས་བཀོད་མི་ནང་བུང་ཚོང་རྐྱབ་མི་ཚུ་གིས་ཁོང་རའི་ཚོང་ལཱ་འདི་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་རྐྱངམ་ཅིག་འབད་ཆོག་ཟེར་ཨིན་པས། ཏེ་ཚོད་བསྲེ་བུང་ཚོང་རྐྱབ་མི་ཚུ་གིས་འབད་བ་ཅིན་ཁོང་རའི་ཐོན་སྐྱེད་ཚུ་སྣུམ་འཁོར་བཞག་སའི་ས་གོ་ནང་ལས་བཙོང་ཆོག་པའི་གནང་བ་བྱིན་དགོ་པའི་སྐོར་ལས་སོ་ནམ་ཚོང་འབྲེལ་དང་མཉམ་ལས་ལས་ཁུངས་ལུ་ཞུ་ཡིག་ཅིག་ཕུལ་ནི་སྦེ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10་པའི་ཚེས་11་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10་པའི་གི་ཚེས་12་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་དུས་དང་ཕུ་ལས་ར་ཡོད་པའི་གི་ཏེ་རྨི་ལམ་འདི་ཚུ་ཉམས་སྲུང་དང་ཏེ་དར་ཁྱབ་གཏང་ནི་གི་དོན་ལུ་འབྲུག་རྒྱུན་འགྲུལ་རྨི་ལམ་ཟེར་མི་ཅིག་ཟེར་ཡོད་མི་འདི་གི་སྐོར་ལས་ཏེ་འབྲུག་ལྟ་བཤལ་ལས་ཁུངས་ཀྱི་མདོ་ཆེན་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཡོད་མི་འདི་ཕུལ་འོང་ཟེར་ནཱ་གསལ་ཞུ་ནི། བཀའ་དྲིན་ཆེ། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་ཐུན་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601135དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་རྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དུལ་བའི་མི་སེར་ཚུ་གིས་ཧོང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་ཚད་ལྔ་འབད་མི་ཅིག་བཞེངས་གནང་སྟེ་ཧོང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧོང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། དེ་ཤུལ་ལས་ཧོང་རལ་བླ་མའི་གདུང་རྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་ཕུ་ང་བཅས་རའི་རྒྱལ་ཁབ་ནང་ལུ་ཏེ་ལུང་ཕྱོགས་དང་ལུང་ཕྱོགས་ཨིན་པས། མི་སྡེ་དང་མི་སྡེ་གི་བར་ན་ལུ་ཏེ་བརྡ་དོན་སྤྲོད་ལེན་ཅིག་འབད་དགོ་རུང་ཚོང་འབྲེལ་ཅིག་འཐབ་དགོ་རུང་འདི་དང་འདྲཝ་སྦེ་ཁྲལ་དང་འུ་ལག་རེ་ཕོག་སྦེ་སྦེ་ཏེ་རྡོ་སྐྱེལ་ལེན་རེ་འབད་དགོཔ་ཐོན་འབདཝ་ད་ལུ་ཏེ་འཁོར་ལམ་དང་བརྡ་བརྒྱུད་ཀྱི་ཞབས་ཏོག་ཚུ་མེདཔ་ལས་བརྟེན་ཏེ་གིས་སྦེ་ག་ཅི་ར་འབད་དགོཔ་ཐོན་རུང་ང་བཅས་ར་མི་ལམ་འདི་བརྒྱུད་དེ་གིས་སྦེ་ར་ལག་ལེན་འཐབ་སྟེ་སྡོད་ནུག་ཟེར་ཞུ་ནི། ཨིན་རུང་ཏེ་སྤྱིར་འཛམ་གླིང་གི་འཕོ་འགྱུར་དང་ཏེ་རྒྱལ་ཁབ་ཀྱི་གོང་འཕེལ་གྱི་གོམ་པ་མདུན་དུ་སྤོ་བའི་ནམ་དུས་དང་བསྟུན་ཏེ་གིས་སྦེ་ཏེ་འཁོར་ལམ་གྱི་མཐུན་རྐྱེན་ཚུ་ཡང་ལྷོད། བརྡ་བརྒྱུད་ཀྱི་མཐུན་རྐྱེན་ཚུ་ཡང་ལྷོད་སྦེ་སྦེ་གོང་འཕེལ་གྱི་འགྱུར་བ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་ལམ་འདི་ཚུ་ཏེ་ལག་ལེན་མ་འཐབ་པར་ལོ་60དེ་ཅིག་ཡར་སོ་ནུག་ཟེར་ཞུ་ནི། ཨིན་རུང་ཏེ་ད་རེས་འབྲུག་རྒྱུ་འགྲུལ་མི་ལམ་ཟེར་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ཧཱ་ལས་བཀྲ་ཤིས་སྒང་ཚུན་ཚོད་ལུ་ཏེ་ཧེ་མ་གི་མི་ལམ་ཅིག་ཏེ་ཉམས་སྲུང་འབད་དེ་གིས་སྦེ་ཡོདཔ་ཅིག་ཀི་ལོ་མི་ཊར་འབད་བ་ཅིན་ཏེ་400ལྷགཔ་ཅིག་གི་རྩིས་ཨིན་པས་ཟེར་ཞུ་ནི། ཏེ་ལས་འགུལ་འདི་དང་འབྲེལ་བའི་གནད་དོན་གུ་ཏེ་དྲི་ལན་འབད་ནི་གི་དོན་ལུ་ད་རེས་སྐབས་སུ་བབ་པ་ཏེ་འབྲུག་རྒྱུ་འགྲུལ་མི་ལམ་གྱི་ཏེ་ཁྲི་འཛིན་གྱི་ཕྱག་འགན་བཞེས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར་ཞུ་ནི། མཚན་འབད་བ་ཅིན་རྡོ་རྗེ་དགྲ་འདུལ་ཟེར་ཞུཝ་ཨིན་པས། ད་ང་དང་པ་ར་ནཱ་ལུ་ལས་འགུལ་འདི་འགོ་བཙུགསཔ་ད་ལུ་འདི་གི་དམིགས་གཏད་ཅིག། ད་ལས་འགུལ་འདི་མ་པ་རྩ་བ་ར་འགོ་བཙུགས་ག་དེ་སྦེ་འགོ་བཙུགས་ཅི་ཟེར་བ་ཅིན་ཏེ་ང་བཅས་ར་གི་ཡར་གསེར་ཁྲི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཀྱི་དམིགས་ཡུལ་ཚུ་ག་ར་ཡར་ལས་སྦེ་ར་བཀའ་གནང་ཞིནམ་ལས་སྦེ་ཏེ་ངོ་མ་འདི་ར་ང་བཅས་ཀྱི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དང་ཕུ་གི་ལམ་གནམ་མེད་ས་མེད་ག་ནི་བ་ཁག་ཆེཝ་མས། ང་བཅས་ར་གི་ད་རེས་ཀྱི་དེང་སང་གི་གོང་འཕེལ་གྱི་ལས་རིམ་ཚུ་འགོ་མ་བཙུགས་པའི་ཧེ་མ་ལུ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ད་ཤར་ལས་ལྷོ་ཨིན་རུང་ལྷོ་ལས་ནུབ་འགྱོ་ནི་གི་རྒྱུན་འགྲུལ་འཐབ་ས་གི་ལམ་འདི་ངོ་མ་ཅིག་ཨ་ནི་སྦེ་སྡོད་ནུག་ལགས། ངོ་མ་ར་ཤར་ཕྱོགས་ལས་ནཱ་ང་བཅས་ར་ནཱ་ཝེསཊ་ནང་འོང་ནི་གི་ལགས། ཏེ་འདི་ཨ་ནི་འདི་ད་ང་བཅས་ར་གི་དེང་སང་གི་གོང་འཕེལ་འདི་ཚུ་གི་ལས་རིམ་འདི་ཚུ་འགོ་བཙུགས་ཞིནམ་ལས་ཏེ་འདི་ཚུ་ལག་ལེན་མ་འཐབ་པར་ལོ་ར་ཁྱོད་ནཱ་གིས་གསུང་དོ་བཟུམ་སྦེ་ཅིག་ལོ་60ལྷགཔ་སྦེ་ཡར་སོ་ནུག། ཏེ་ཨ་ནི་ང་བཅས་ཀྱིས་འདི་ལོག་སྟེ་ལག་ལེན་མ་འཐབ་པ་ཅིན་འདི་དང་གཅིག་ཁར་ང་བཅས་ར་གི་རྒྱལ་ཁབ་ཀྱི་རྒྱལ་རབས་ཨིན་རུང་འདྲ་རྒྱལ་ཁབ་ཀྱི་རྒྱུ་ནོར་ཨིན་རུང་འདྲ་ཨ་ནི་བཟུམ་གནམ་མེད་ས་མེད་ག་ནི་བ་ཁག་ཆེ་བའི་དུས་སུ་ཡལ་འགྱོཝ་མས་པ་ལགས། མ་པ་ལས་ར་རྩ་མེདཔ་འགྱོ་ནི་མས། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ཡར་ལས་འདི་བཟུམ་གྱི་ང་བཅས་ལུ་དམིགས་གཏད་འདི་ཚུ་བཀའ་སློབ་འདི་ཚུ་གནང་སྟེ་གནམ་མེད་ས་མེད་དུས་ཚོད་འདི་ཏེ་ཀྲིག་ཀྲི་སྦེ་ཡར་སོ་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མ་པ་འདི་2019ལས་འགོ་བཙུགས་ཡི། འདི་གི་ལཱ་འདི་འགོ་བཙུགས་ཞིནམ་ལས་སྦེ་ཏེ་ད་ཆ་ཁམས་ཅིག་འབདཝ་ད་ལུ་ང་བཅས་ཀྱིས་སེབ་ཊེམ་བར་28ལུ་འདི་གི་སྒོ་འབྱེད་འདི་ཚུ་མཛདཔ་ད་ལུ་ཏེ་ང་བཅས་ཀྱིས་ད་ལོ་སྔར་ག་ཨིནམ་བཟུམ་སྦེ་ར་ ཏེ་ང་བཅས་ཀྱིས་ལོག་འདི་བཅོ་ཁ་རྐྱབ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་འདི་ཚུ་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ་ཨ་ནི་གི་ལམ་འདི་ལོག་སྟེ་ང་བཅས་ར་གིས་རྒྱུན་འགྲུལ་འཐབ་དགོ་པ་ཅིན་འཐབ་ཚུགསཔ་སྦེ་བཟོ་ད་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་ལས་ཕར་འདི་འཕྲོ་མཐུད་དེ་ར་ང་བཅས་ཀྱིས་འདི་འཛིན་སྐྱོང་འདི་ཚུ་ཞབས་ཏོག་འདི་ཚུ་ཞུ་སྟེ་ར་སྡོད་པའི་སྒང་ལས་ད་ཨ་ནི་ད་ང་བཅས་ལམ་འདི་རྐྱངམ་ཅིག་མེན་པར་རྩ་བ་ར་ཨིན་ནི་འདི་ང་བཅས་ར་གི་མི་འདི་ཚུ་ཕར་དང་ཚུར་འགྱོ་ནི་གི་ལམ་གྱི་དོན་ལུ་ཨིན་མས། དེ་འབདཝ་ད་དེ་བ་ཁག་ཆེཝ་འདི་ང་བཅས་ར་གི་སྔར་སྲོལ་གྱི་ང་བཅས་ར་གི་ཀལ་ཅར་ཨིན་རུང་ཊེ་ཌི་ཤཱན་ཨིན་རུང་ཨ་ནི་ལམ་བདའ་སྟེ་སྦེ་འགྱོ་མི་གི་ང་བཅས་ར་གི་དང་ཕུ་གི་ང་བཅས་ར་གི་ཧིསི་ཊོ་རི་ཨིན་རུང་ག་ར་ང་བཅས་ཀྱིས་འདི་ནང་ལུ་གཅིག་ཁར་སྦེ་ང་བཅས་ཀྱིས་འདི་བདག་འཛིན་འཐབ་ཚུགས་པས་ལགས། དམིགས་ཡུལ་ངོ་མ་ར་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས། འདི་ལག་ལེན་འཐབ་སྟེ་གི་སྦེ་ཡར་སོང་པ་ཅིན་འདི་གི་ཕན་ཐོགས་ཅིག་འདི་ས་ཆ་གི་ཆགས་སྲོལ་འབད་རུང་ཧ་གོ་ཚུགས་པས། རང་བཞིན་དང་མཐའ་འཁོར་ཨིན་པས་སྨོ་ལགས། དེ་བཟུམ་སྦེ་མི་སྡེ་དང་ལམ་སྲོལ་གྱི་གནས་སྟངས་ཚུ་ཡང་ཧ་གོ་ཚུགས་པས། དེ་བཟུམ་སྦེ་རྒྱལ་རབས་དང་སྲོལ་རྒྱུན་གྱི་ཆོས་ཚུ་ཡང་ཧ་གོ་ཚུགས་ནི་ཨིན་ལགས། ཏེ་འདི་ཚུ་ཉམས་སྲུང་ལེགས་ཤོམ་སྦེ་འཐབ་དགོ་པ་ཅིན་འདི་ནང་ལུ་མཐུན་རྐྱེན་དང་ཞབས་ཏོག་ཚུ་ཡང་ཁག་ཆེ་ནི་བཟུམ་སྦེ་མཐོངམ་མས། ཨ་ནི་ཅིག། ལགས་ཐུགས་བདེན་ལགས། ད་ད་ལྟོ་གི་ང་བཅས་ཀྱི་ད་ཅི་གི་ཟླཝ་དབྱིན་ཟླ་དགུ་པའི་གི་དབྱིན་ཚེས་ཏ་རིག་28ལུ་ང་བཅས་ཀྱིས་འདི་སྒོ་འབྱེད་རྟེན་འབྲེལ་མཛད་པ་སྨོ། ལགས། ཨ་ནཱ་ཚུན་ཚོད་ལུ་ང་བཅས་ཀྱིས་ག་ཅི་ར་འབད་ཡི་ཟེར་བ་ཅིན་2019ལས་འགོ་བཙུགས་ཏེ་ཡོདཔ་ཅིག་ལོ་གསུམ་ལྷགཔ་ཅིག་མས་སྨོ་ཤིག་ལགས། ལགས། འདི་ནང་ལུ་ང་བཅས་ཀྱིས་གཞུང་གི་ཁ་ཐུག་ལས་མ་དངུལ་གནང་ཡི། དེ་དང་གཅིག་ཁར་སྦེ་ང་བཅས་ཀྱིས་ད་ང་བཅས་ར་གཞུང་གི་རྐྱངམ་ཅིག་སྦེ་མེན་པར་ང་བཅས་ར་བྷུ་ཊཱན་ཀེ་ནེ་ཌི་ཡན་ཕའུན་ཌེ་ཤཱན་ཟེར་ཡོད་ལགས། ལགས། རོགས་ཅིག་ང་བཅས་ཀྱི་པར་ཊི་ནར་ངོ་མ་ཅིག་ཁོང་ཨིན་ལགས། རོགས་ཁོང་གིས་སྦེ་འབད་ཞིནམ་ལས་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་འབད་ཞིནམ་ལས་སྦེ་འདི་ནང་ལུ་ཟད་འགྲོ་བཏང་ས་ལས་བཏང་དེ་ལས་མི་མཁས་མཆོག་འདི་ཚུ་བཙུགས་ས་ལས་བཙུགས་ཞིནམ་ལས་སྦེ་ཏེ་ངོ་མ་ར་ང་བཅས་ཀྱིས་ཨ་ནི་གི་ལམ་བདའ་སྟེ་གི་མཐུན་རྐྱེན་འདི་ཚུ་ཅིག་འདི་ད་ཕྱེད་འདི་ལམ་ར་བསུབ་ཡར་སོང་པ་ལགས། ལགས། ལམ་བསུབ་འགྱོ་མི་འདི་ཚུ་ལམ་ལོག་བསལ། ལགས། དེ་ལས་ཕྱེད་ནང་ལས་ཕར་འདི་ཟམ་དགོ་པས་སྨོ་ཤིག་ལགས། ཟམ་དང་ཆུ་འདི་ཚུ་བརྒལ་དགོ་ནི་སྦེ་ཏེ་ཧེ་མ་འདི་དང་ཕུ་འདི་ཡོད་དོ་ད་ད་རེས་ནངས་པ་རྒྱུན་ལག་ལེན་མ་འཐབ་འདི་གིས་ཟམ་མིན་འདུག། ཟམ་མེད་ས་ལུ་ང་བཅས་ཟམ་མ་ཟེར་རེ་རྐྱབ་ཟབ། ཨ་ནི་བཟུམ་སྦེ་ད་དཔེ་འབད་བ་ཅིན་ང་དམིགས་བསལ་གྱིས་སྦེ་ཅིག་ཞུ་བ་ཅིན་ང་བཅས་ར་མར་ཀྲོང་གསར་གྱི་རྫོང་གི་མར་འོག་ལུ་ཐོགས་མེད་བྲག་གི་མར་འོག་ལུ་ཟམ་ཅིག་ཡོདཔ་སྨོ་ཤིག་ལགས། འདི་ཧེ་མ་འདི་རྒྱུན་འགྲུལ་འཐབ་སྡོད་ནུག་པ། ཏེ་ང་བཅས་ཨ་ནི་ལས་འགུལ་འདི་འགོ་མ་བཙུགས་ཧེ་མ་ལུ་འདི་རྒྱུན་འགྲུལ་ལག་ལེན་མ་འཐབ་པས་ལགས། ཨ་ནི་ཟམ་འདི་ང་བཅས་ཀྱིས་རོགས་ཞབས་ཏོག་སྦོམ་སྦེ་ར་ཞུ་ཡི་ལགས། ད་ཨ་ནཱ་ལས་ཕར་ང་བཅས་འགྱོ་ཚུགས་པས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་ལྟོ་མཐུན་རྐྱེན་གསརཔ་འདི་ཚུ་འདི་ང་བཅས་ཀྱིས་ད་ལྟོ་འགོ་བཙུགས་མ་ཚུགས་མ་པ་མཐུན་རྐྱེན་གཞན་ག་ཅི་ཡོད་སྨོ་ཟེར་བ་ཅིན་ཨ་ནི་ལམ་བདའ་སྟེ་ང་བཅས་ར་གི་རྒེད་འོག་འབད་བ་ཅིན་27འདུག། ལགས། ཨ་ནི་ནང་ལུ་མི་སྡེ་ཡོད། ཁྱིམ་གྱི་མི་སེར་འདི་ཚུ་ཡོད། ད་ཁོང་དང་གཅིག་ཁར་སྦེ་ལག་ལེན་འཐབ་ཞིནམ་ལས་སྦེ་ད་ཁོང་གི་ནང་ལུ་ད་མགྱོནམ་འདི་ཚུ་ཕར་དང་ཚུར་རྒྱུན་འགྲུལ་འབདཝ་ད་ལུ་ཞག་ཉལ་ས་གི་དགོ་པས་སྨོ་ཤིག་ལགས། ལགས། བཞེས་སྒོ་ཟ་ས་གི་དགོ་པས། ཨ་ནི་འདི་ཚུ་ད་ང་བཅས་ཀྱིས་རོགས་མི་སྡེ་ལུ་ཡང་རྩིས་སྤྲོད་ཁོང་ལུ་ཡང་རྒྱབ་སྐྱོར་འབད་ཞིནམ་ལས་སྦེ་ཅིག་འདི་ཨ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་ཨ་ནི་གི་ལམ་བདའ་སྟེ་ང་བཅས་ཀྱིས་ད་ཀེམཔ་སའིཊ་ཟེར་མི་འདི་ཚུ་ག་དེམ་ཅིག་སྦེ་ད་ཁྱིམ་ནང་ལུ་སྦེ་མ་སྡོད་པར་གུར་སྤུབ་སྟེ་སྦེ་སྡོད་དགོ་པ་ཅིན་ལགས། ཨ་ནི་འདི་ཚུ་རྐྱབ་ས་གི་ས་གོ་འདི་ཚུ། ཏེ་ཨ་ནི་ཀེམཔ་སའིཊ་ཟེར་བའི་སྒང་ལས་ད་ས་ཆ་རྐྱངམ་ཅིག་སྦེ་མི་བཏུབ་པས། འདི་ནང་ལུ་ཆུ་དགོ་པས། ཆབ་གསང་འདི་ཚུ་དགོ་པས། ཨ་ནི་འདི་ཚུ་ང་བཅས་ད་ལྟོ་བཀལ་མ་ཚུགས་ལགས། ཨ་ནི་འདི་ཚུ་ང་བཅས་ཀྱིས་བཀལ་དགོ་ཟེར། ཏེ་ཨ་ནི་བཟུམ་སྦེ་ནཱ་གིས་གསུངས་དོ་བཟུམ་སྦེ་འདི་ནང་ལུ་ང་བཅས་ཀྱིས་མཐུན་རྐྱེན་འདི་ཚུ་ད་ལྟོ་ག་ར་ལེགས་ཤོམ་སྦེ་ད་ལྟོ་བཙུགས་མ་ཚུགས། ཏེ་ཨ་ནི་འདི་ཚུ་འཕྲོ་མཐུད་དེ་ར་ང་བཅས་ཀྱིས་ལཱ་འདི་འབད་དེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ནཱ་ལས་གསུངས་མི་འདི་ཉན་སྦེ་བལྟ་བ་ཅིན་ཡོདཔ་ཅིག་ཧ་ལས་བཀྲིས་སྒང་ཚུན་ཚོད་འབདཝ་ད་ཀི་ལོ་མི་ཊར་འབད་བ་ཅིན་400ལྷགཔ་ཅིག་ཨིན་པས། དེ་གི་ནང་འཁོད་ནང་རྒེད་འོག་27དང་རྫོང་ཁག་དགུ་དེ་ཅིག་འདུག་སྨོ་ལགས། ཨ་ནི་འབདཝ་ད་ཧ་ལས་འགོ་བཙུགས་ཏེ་གི་སྦེ་བཀྲིས་སྒང་ཚུན་ཚོད་འགྱོ་དགོ་པ་ཅིན་ཡོདཔ་ཅིག་ཟླཝ་མ་ལངམ་ཅིག་གི་ཨ་ནི་ཕོ་ཚོད་ཅིག་བཏོན་ཏེ་གི་སྦེ་འདུག་ལགས། ཉིནམ་28དེ་ཅིག་འགྱོ་དགོ་ཟེར། ཨ་ནི་འབདཝ་ད་ལུ་མི་གིས་ཧ་ལས་འགོ་བཙུགས་ཏེ་གི་སྦེ་བཀྲིས་སྒང་ཚུན་ཚོད་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་མཐུན་རྐྱེན་འདི་ཚུ་ཆ་སྙོམས་ཏོག་ཏོ་སྦེ་འོང་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་གིས་ཧ་ལས་འགོ་བཙུགས་ང་ཐིམ་ཕུག་འཐོན་སྡོད་ནི་ཟེར་སྨོ་ལགས། ཡང་ཅིན་ནཱ་ལས་འགོ་བཙུགས་ཞིནམ་ལས་ཨིན་ཅི་མིན་ཅི་ཕར་ལས་ར་འགྱོ་སྡོད་དགོ་ཟེར། ཡང་ཅིན་ཕར་ཚུན་ཚོད་འདི་མ་འགྱོ་རུང་ཡང་བཏུབ། ནཱ་ལས་འགོ་བཙུགས་སྦེ་བུམ་ཐང་བཟུམ་ཅིག་ཐོན་ད་རུང་ཡང་བཏུབ་ཟེར། ཨ་ནི་བཟུམ་ག་དེ་སྦེ་ཡོད་ལགས། ཨ་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་ལགས། མི་འདི་ཚུ་གིས་ང་བཅས་ར་གི་མང་ཤོས་ཅིག་གིས་ར་ཨ་ནི་ཨ་ཙི་ལེགས་ཤོམ་སྦེ་ཧིང་སངས་ས་སྦེ་ང་བཅས་ཀྱིས་བརྡ་སྤྲོད་མ་ཚུགས་པས་ལགས། ལགས། ད་མ་པ་ཧ་ལས་བཀྲ་ཤིས་སྒང་ཚུན་ཚོད་ཀྱི་ཊེན་སི་བྷུ་ཊཱན་ཊེལ་སླབ་མི་འབྲུག་རྒྱུན་འགྲུལ་མི་ལམ་སླབ་མི་སྨོ་ལགས། ཨ་ནི་འདི་403ཀི་ལོ་མི་ཊར་403གི་ཀི་ལོ་མི་ཊར་འདུག་པ་ལགས། ལགས། ད་རོགས་ཀྱིས་དཔེ་འབད་བ་ཅིན་ད་ང་བཅས་ར་འབྲུག་པའི་གི་མི་སེར་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ། ད་ཨ་ནི་འདི་ང་གིས་ཧ་ལས་འགོ་བཙུགས་ཏེ་ཡང་ཅིན་བཀྲ་ཤིས་སྒང་ལས་འགོ་བཙུགས་ཏེ་འགོ་ལས་མཇུག་ཚུན་ཚོད་ང་གིས་འབད་ནི་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ཉིནམ་28ཀྱི་མས། ཟླཝ་གཅིག་གི་རྩིས་མས་པ། ལགས། ཨ་ནི་སྦེ་འབད་རུང་ཁོང་ར་གི་རང་དབང་ཡོད་ལགས། ད་དེ་སྦེ་མེན་པར་ང་བཅས་ར་འབྲུག་མི་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ་ད་ཊེན་སི་བྷུ་ཊཱན་ཊེལ་ང་བཅས་ལམ་འདི་བཅོ་ཁ་རྐྱབ་བཞག་སྟེ་ཡོད་པ་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ང་ད་འགོ་འདི་གཞན་ཧ་ལས་འགོ་བཙུགས་ནི་ཨིན་མས། ཡང་ཅིན་མཇུག་བཀྲ་ཤིས་སྒང་ལས་བསྡུ་ནི་མས་སྨོ། དེ་སྦེ་མེན་རུང་ར་དཔེ་འབད་བ་ཅིན་ནཱ་ཐིམ་ཕུག་ལས་ད་རྫོང་ཁག་དགུ་ཡོད་པ་ཏེ་སྨོ་ཤིག་ལགས། ལགས། རྫོང་ཁག་21ནང་ལས་རྫོང་ཁག་དགུ་འདི་གི་ནང་ལུ་ང་བཅས་ཊེན་སི་བྷུ་ཊཱན་ཊེལ་ཨ་ནི་ལམ་འདི་ཨ་ནཱ་ལས་རྫོང་ཁག་དགུ་ལས་སྦེ་ཐོན་འགྱོཝ་མས་པ་ལགས། ལགས་ལགས། འགྱོཝ་ད་ལུ་དཔེ་འབད་བ་ཅིན་ད་ང་བུམ་ཐང་ལས་སྦེ་འགོ་བཙུགས་ཞིནམ་ལས་སྦེ་བུམ་ཐང་ལས་མར་ཀྲོང་གསར་ཚུན་ཚོད་ཀྱི་ནང་ལམ་འདི་ཊེན་སི་བྷུ་ཊཱན་ཊེལ་ནང་ཚུད་མི་ཨ་ནི་ལམ་འདི་རྐྱངམ་ཅིག་འགྱོ་ནི་ཟེར་རུང་བཏུབ་ལགས། ཨ་ནི་བཟུམ་སྦེ་ད་ང་བུམ་ཐང་ལས་མེན་ང་ཀྲོང་གསར་ལས་སྦེ་དབང་འདུས་ཕོ་བྲང་ཚུན་ཚོད་འགྱོ་ནི་ཟེར་རུང་བཏུབ་ལགས། ཨ་ནི་འབདཝ་ད་ང་བཅས་ར་གི་འདི་སྤྱིར་བཏང་གི་ག་ཏེ་ལས་འགོ་བཙུགས་རུང་ འབད་ཚུགས་པ་ཅིན་འདི་ང་བཅས་ཀྱི་དམིགས་ཡུལ་འདི་འབད་བ་ཅིན་ད་ཧ་ལས་བཀྲ་ཤིས་སྒང་ཚུན་ཚོད་ར་འབད་གེ་ཟེར། འདི་ནང་ལུ་ང་བཅས་ལམ་ལུགས་ཅིག་ཡོད་པས་ལགས། ཨ་ནི་སི་ཊེམཔ་བུཀ་ཟེར་སླབ་འོང་ལགས། པཱསི་པོརཊ་ཟེར། ལགས། ཏེ་ཨ་ནི་ནང་ལུ་ཁྱོད་བཅའ་མར་གཏོགས་ནི་ཟེར་དེ་འབདཝ་ད་འདི་མེན་ཌེ་ཊོ་རི་མེན་ལགས། འབད་ར་འབད་དགོཔ་ཟེར་མེན། ལགས། ག་དེམ་ཅིག་སྦེ་ང་ཨ་ནི་ཊེ་རནསི་བྷུ་ཊཱན་ཊེལ་ནང་ལུ་བཅའ་མར་གཏོགས་ནི་ཟེར་སླབ་པ་ཅིན་ཁོ་ར་གིས་དེ་སྦེ་ཐུགས་བཞེད་བཞེས་ཞིནམ་ལས་སྦེ་ཐག་བཅད་ད་པ་ཅིན་ཨ་ནི་སི་ཊེམཔ་བུཀ་པཱསི་པོརཊ་བུཀ་ཟེར་ཅིག་ཉོ་ནི་ཐོབ་ལགས། ལགས། ཨ་ནི་ག་ཏེ་ལས་ཉོ་རུང་ཐོབ། ལགས། ང་བཅས་ཀྱི་ཊེ་རནསི་བྷུ་ཊཱན་གྱི་ཨོ་ཕིསི་ནང་ལས་ཉོ་རུང་ཐོབ། ག་ཏེ་ལས་ཐོབ་ལགས། ཏེ་ཨ་ནི་འདི་ཉོ་ཞིནམ་ལས་ཨ་ནི་ནང་ལུ་ང་བཅས་ཀྱི་བཀྲ་ཤིས་སྒང་ལས་ཧཱ་ཚུན་ཚོད་ཀྱི་ག་ར་འདི་ནང་ལུ་ཤོག་གྲངས་སྦེ་ཡོད་ལགས། ཏེ་ད་ག་དེམ་ཅིག་སྦེ་ཁྱོད་ཀྱིས་ད་ཧཱ་ལས་འགོ་བཙུགས་ཏེ་སྦེ་ང་བཅས་ཀྱི་ནཱ་སྤ་རོ་ལྷོད་སོང་པ་ཅིན་ད་སྤ་རོ་ལས་བཞག་ནི་ཟེར་བ་ཅིན་ཨ་ནི་ལམ་བདའ་སྟེ་ང་བཅས་ཀྱི་བསྡོམས་ཀྱིས་ཡོདཔ་ཅིག་རྫོང་ཁག་དགུ་ནང་ལུ་རྒེད་འོག་27ནང་ལུ་བསྡོམས་ཀྱིས་འབད་བ་ཅིན་མི་70དེ་ཅིག་ངོས་འཛིན་འབད་དེ་ཡོད་པས་ལགས། ཨ་ནི་ཁོང་གིས་སྦེ་ཁོང་དང་ཕྱད་འོང་ལགས། ཁོང་དང་ཕྱད་ཞིནམ་ལས་སྦེ་ཏེ་ཁྱོད་བཅའ་མར་གཏོགས་ནི་ཟེར་ཨ་ནི་པཱསི་བུཀ་ནང་ལུ་ཐིའུ་རྐྱབ་ནི་ཡོད་ལགས། ལགས། ད་དཔེ་འབད་བ་ཅིན་ཧཱ་ལས་འོང་སྦེ་ཁྱོད་ཀྱིས་སྤ་རོ་ལྷོདཔ་ད་ལུ་ཨ་ནི་གི་བར་ན་ལུ་ད་ཐིའུ་རྐྱབ་མི་ག་དེམ་ཅིག་ཡོད་ག་ང་ཏན་ཏན་སྦེ་ཞུ་ནི་མེད། དེ་འབདཝ་ད་ཡོད་ལགས། ཁོང་གསུམ་བཞི་དེ་ཅིག་འོང་ག་མི་ཤེས། ལགས། ད་ང་ཧཱ་ལས་འགོ་བཙུགས་ཏེ་ང་སྤ་རོ་ལུ་ཨེམ་ཅིག་སྦེ་བཞག་པས་ད་རིས་ཟེར་སླབ་པ་ཅིན་ཏེ་ཁྱོད་སྤ་རོ་ནང་ག་ཏེ་ལྷོད་མི་དེ་ལུ་ཨ་ནི་དང་འཁྲིལ་ཞིནམ་ལས་སྦེ་ཐིའུ་རྐྱབ་འོང་ལགས། ཐིའུ་རྐྱབ་ཞིནམ་ལས་ཏེ་ཨ་ནི་བཞག། ད་ང་འདི་ད་རིས་འབད་མི་ཚུགས་པས། ད་ང་བཅས་སང་ཕོད་ལོག་སྟེ་འཕྲོ་མཐུད་དེ་སྦེ་འབད་ནི་ཟེར་བ་ཅིན་དོ་རུང་ཁྱོད་ཀྱིས་སྤ་རོ་ནང་ལུ་ཁྱོད་ན་ཧིང་ག་ཏེ་བཀོ་བཞག་ཡི་ག་ཨ་ནཱ་ལས་འགོ་བཙུགས་ཏེ་སྦེ་ང་ཐིམ་ཕུག་ཚུན་ཚོད་འབད་ནི་ཟེར་བ་ཅིན་ཐིམ་ཕུག་ཚུན་ཚོད་འབད། དོ་རུང་ཁྱོད་ཀྱིས་ཐིའུ་རྐྱབ་སྦེ། ཨ་ནེ་སྦེ་ཁྱོད་ཀྱིས་འབད་ཚུགས་པ་ཅིན་དམིགས་ཡུལ་འདི་བཀྲ་ཤིས་སྒང་ཚུན་ཚོད་ར་ཐིའུ་རྐྱབ་ནི་སྦེ་ལགས། ས་གོ་ས་གོ་སྦེ་ཡོད་པ་ལགས། དེ་འབདཝ་ད་ལུ་འདི་འབད་ར་འབད་དགོཔ་ཟེར་མེན་ལགས། འདི་ཁྱོད་ར་གི་རང་དབང་ཨིན་ལགས། འབད་ཞིནམ་ལས་སྦེ། ད་དེ་མེན་པར་ད་རུང་ཊེ་རནསི་བྷུ་ཊཱན་གྱི་ལམ་འདི་བཟོ་བཞག་ནུག། ད་ང་བཅས་ར་འབྲུག་པའི་གི་མི་སེར་ཨིན་ག་ཨིན་རུང་སྤྱིར་བཏང་གི་ང་འདི་ནང་ལུ་ཊེ་རནསི་བྷུ་ཊཱན་གྱི་ཊེལ་ནང་དཔེ་འབད་བ་ཅིན་ད་ང་བཅས་ཀྱི་ཤེས་མི་ལེ་ཤ་ཅིག་ར་འགྱོ་ད་ལགས། དཔེ་འབད་བ་ཅིན་མར་སེམས་རྟོགས་ཁ་ལས་སྦེ་རྡོ་ཅོག་ལ་ཁ་ཐོན་ནི་ཅིག་ཡོད་ལགས། ཊེ་རནསི་བྷུ་ཊཱན་ཊེལ། ལགས། ཨ་ནི་ཡང་འབད་རུང་བཏུབ་ལགས། སོ་ཨ་ནི་འདི་ད་ཉིནམ་ཕྱེད་ཀ་གི་ལམ་ཅིག་མས་ལགས། འབདཝ་ད་ལུ་འདི་ཡང་ཊེ་རནསི་བྷུ་ཊཱན་ཊེལ་ཨིན་ལགས། སོ་ཨ་ནི་འབདཝ་ད་ལུ་ག་ར་དེ་སྦེ་ཀི་ལོ་མི་ཊར་403་འབད་དགོཔ་ཟེར་མེད། ག་ར་གཅིག་ཁར་སྦེ་ར་འབད་ཚུགས་པ་ཅིན་རང་དམིགས་ཡུལ་བསྐྱེད་པ་ཅིན་མཛད་ནི་མས། དེ་འབདཝ་ད་ལུ་འདི་མཛད་ར་མཛད་དགོཔ་ཟེར་མེད། དེ་ལས་ཨ་ནི་ད་ཅི་ང་ཞུ་མི་གི་ཀི་དེབ་འདི་པཱསི་པོརཊ་ཟེར་སླབ་མས་པ་ལགས། ཐིའུ་རྐྱབ་མི་འདི། འདི་ཡང་ཁྱོད་ར་བཞེས་དགོ་རུང་ཁྱོད་ར་གི་རང་དབང་ཡོད། ག་དེམ་ཅིག་སྦེ་འདི་ང་ལུ་སྤྲོ་བ་མེད་ཟེར་རུང་འདི་ཡང་རང་སོའི་གི་ཨིན་ལགས། ཨ་ནི་འབདཝ་ད་ལུ་གཞུང་དང་བྷུ་ཊཱན་ཀེ་ན་ཌི་ཡན་ཕའུན་ཌེ་ཤཱན་ང་བཅས་ཀྱིས་གཅིག་ཁར་སྦེ་འབད་ཞིནམ་ལས་སྦེ་ད་ལྟོ་ང་བཅས་ཀྱིས་ག་ཅི་འབད་ཡི་ཟེརཝ་ད་ལུ་རྩ་བ་ར་ད་ཁོང་ར་རྒྱུན་འགྲུལ་འཐབ་དགོ་པ་ཅིན་ཨ་ནི་ད་འདི་ལམ་འགྱོ་དགོ་པ་ཅིན་ལམ་འགྱོ་ཆོགཔ་སྦེ་བཟོ་སྟེ་ཡོད་པས་ལགས། ལགས། དེ་འབདཝ་ད་ག་ཏེ་སྡོད་ནི་ན་ག་ཏེ་ལས་འགོ་བཙུགས་ནི་ན་ག་ཏེ་བཞག་ནི་ན་འདི་ང་བཅས་ར་གི་ལྟ་བཤལ་པ་རྐྱངམ་ཅིག་མེན། ང་བཅས་ར་འབྲུག་པའི་མི་སེར་ཨིན་རུང་ག་ར་ཨིན་རུང་འདི་ལུ་གོ་སྐབས་འདྲན་འདྲ་སྦེ་ར་དེ་ལས་རང་ག་རང་གི་སྟབས་བདེཝ་དང་འཁྲིལ་ཏེ་སྦེ་མཛད་ནི་ར་ཨིན་ཞུ་ནི་ལགས། ལགས་ལགས། ཨིན་ཅི་མིན་ཅི་ལམ་སྟོན་པ་ཟེར་དགོཔ་མིན་འདུག་ཟེར་སྨོ་ལགས། ག་དེ་སྦེ་ཡོད་ལགས། ལམ་སྟོན་གྱི་ད་ཐད་ཁར། ལྟ་བཤལ་པ་ཨིན་པ་ཅིན་འདི་དོ་རུང་ལམ་སྟོན་པ་དགོ་ལགས། ལགས། ད་ང་བཅས་ར་འབྲུག་པའི་མི་སེར་ཨིན་པ་ཅིན་ལམ་སྟོན་པ་མི་དགོ། ལགས། ད་ཨ་ནི་འདི་དེ་འབདཝ་ད་ཊེ་རནསི་བྷུ་ཊཱན་ཊེལ་གྱི་དོན་ལུ་རྐྱངམ་ཅིག་མེན་ལགས། ལམ་སྟོན་པ་དགོ་མི་འདི། ལགས། ལམ་སྟོན་པ་དགོ་མི་འདི་ལྟ་བཤལ་པ་ཨིན་པ་ཅིན་ཕྱི་ཁ་གི་ལྟ་བཤལ་པ་འདི་ཨིན་པ་ཅིན་ད་ལྟོ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འགྱུར་བ་ཡར་སོ་ཡི་པ་ལགས། ལགས། འགྱུརཝ་ད་ལུ་ཁོང་ཊེ་ཀིང་ནང་འགྱོ་ག་ཏེ་འགྱོ་རུང་ར་ལམ་སྟོན་པ་འདི་མ་པ་ལས་ར་དགོཔ་ཨིན་ལགས། ལགས། ཨ་ནི་འདི་དེ་འབདཝ་ད་ལུ་ཨ་ནི་གི་དོན་ལུ་རྐྱངམ་ཅིག་མེན། སྤྱིར་བཏང་ང་བཅས་ལྟ་བཤལ་གྱི་ནང་ལུ་ཕྱི་ཁ་གི་མི་ལྟ་བཤལ་པ་སྦེ་འོང་པ་ཅིན་ཁོང་ག་ཏེ་འགྱོ་རུང་ཊུར་གའིཌ་དགོ་ལགས། ལགས། ཨ་ནི་སྦེ་ཡང་ཡོད། ལགས། ཏེ་ང་བཅས་ར་འབྲུག་པའི་གི་མི་སེར་ཨིན་པ་ཅིན་ཊེ་རནསི་བྷུ་ཊཱན་ཊེལ་ནང་འགྱོ་བ་ཅིན་ཏེ་ལམ་སྟོན་པ་འདི་དེ་སྦེ་འདི་མི་དགོ་ལགས། ལགས། ད་ལྟོ་ལྟ་བཤལ་གྱི་ལོ་རྒྱུས་ཐོན་འབདཝ་ད་རིགས་འདི་གུ་འབྲེལ་ཏེ་གིས་སྦེ་ར་ང་ལྟ་བཤལ་གུ་སྦེ་ཞུ་གེ་ལགས། ད་མི་སྡེ་དཔལ་འབྱོར་ཅིག་ཡང་གོང་འཕེལ་ཐལ་དགོ་པས་སྨོ་ལགས། དེ་ལས་བརྟེན་ད་རེས་ལྟ་བཤལ་འདི་ཚུ་ཡང་འོང་ནི་འགོ་བཙུགས་འབདཝ་ད་ལུ་ལྟ་བཤལ་ལུ་བརྟེན་པའི་གི་གོ་སྐབས་ཅིག་ག་དེ་སྦེ་ར་ཡོད་ག་ཟེར་ད་རེས་ཀྱི་ལས་འགུལ་འདི་ལས་བརྟེན་ལགས། ལགས། འདི་གནམ་མེད་ས་མེད་ད་ནཱ་གིས་དྲི་བ་ལེགས་ཤོམ་གསུངས་གནང་ཡི་ལགས། ག་ཅི་ཁག་ཆེ་བ་ལགས། ད་ཨ་ནི་ལྟ་བཤལ་དང་གཅིག་ཁར་གནམ་མེད་ས་མེད་འབྲེལ་བ་ཡོད་ལགས། ལགས། ཨ་ནི་འབད་ནི་གིས་ད་ང་ར་ད་ལྟོ་གི་ལྟ་བཤལ་ལས་ཁུངས་ཀྱི་ནང་ཕྱག་ཞུ་དོ་སྨོ་ལགས། ང་ཨ་ནི་ལས་འགུལ་ནང་ལུ་བཅའ་མར་གཏོགས་དགོ་མི་འདི་ཡང་ང་ར་མི་རང་རྐྱ་སྦེ་མེན་པར་ངེ་གི་འགན་ཁུར་ལས་འཁྲིལ་ཏེ་སྦེ་འདི་ནང་བཅའ་མར་གཏོགས་པས་ལགས། ད་རེས་ཀྱི་ཨ་ནི་གཞུང་རྒྱུན་འགྲུལ་མི་ལམ་གྱི་ཚོགས་པ་ཅིག་ཡོད་པ་ལགས། སི་ཊི་རིང་ཀོ་མི་ཊི། ཨ་ནི་གི་ཁྲི་འཛིན་འདི་ཡང་ང་ར་འབད་དོ་ལགས། ལགས། འབད་མི་འདི་རྩ་བ་ར་ང་ལྟ་བཤལ་གྱི་ཚོགས་སྡེ་གི་ལྟ་བཤལ་ལས་ཁུངས་ཀྱི་ནང་ལཱ་འབད་མི་འབད་ནི་གིས་ཨ་ནི་སྦེ་འབདཝ་ལགས། ལགས། ལྟ་བཤལ་ལུ་འབྲེལ་བ་ཨིན་ནི་གིས། ད་ལྟ་བཤལ་དང་གཅིག་ཁར་འབྲེལ་བ་ག་དེ་སྦེ་ཡོད་སྨོ་ཟེར་བ་ཅིན་གཅིག་འདི་ལྟ་བཤལ་པ་འདི་ཚུ་ཨ་ནི་ལམ་བདའ་སྟེ་འགྱོ་ནི་གི་སྤྲོ་བ་སྦོམ་ཡོད་ལགས་ད། ལགས། ཨ་ནི་འདི་ང་བཅས་ཧེ་མ་མིན་འདུག་པ། ད་ཊེ་རནསི་བྷུ་ཊཱན་ཊེལ་ཟེར་403ཀི་ལོ་མི་ཊར་ཟེར་དོ་ལུ་ལམ་བདའ་སྟེ་ད་ཅི་ཞུ་དོ་བཟུམ་སྦེ་ད་ཨ་ནི་གི་ལེ་ཤ་འདུག་པ་ལགས། འབདཝ་ད་ལུ་ཨ་ནི་འདི་ད་ལྟ་བཤལ་པ་གི་ནིའུ་པོ་རོ་ཌག་སྦེ་ཡར་འོང་ལགས། འབྲུག་རྒྱལ་ཁབ་ནང་ལུ་ད་སྔར་མེད་པའི་གི་ཧེ་མ་མེད་པའི་གི་ད་ང་བཅས་ཀྱི་ནང་ལས་གོ་སྐབས་གསརཔ་ཅིག་གསརཔ་ཅིག་ཕུལ་དོ་ཟེར། ད་ཨ་ནི་འབདཝ་ད་ད་ལྟ་བཤལ་པ་གསརཔ་འདི་ཚུ་ཨ་ནི་གི་དོན་ལུ་རྐྱངམ་ཅིག་འོང་ནི་གི་ལགས། གོ་སྐབས་ཡོད་ལགས། ལགས། ཏེ་གཉིས་པ་འདི་ད་ཨ་ནི་གི་ཁེ་ཕན་ང་བཅས་ཐོབ་ཚར་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་ད་ཅི་ང་བཅས་ཨ་ནི་ལོནཆ་འདི་འགོ་མ་བཙུགས་པའི་ཧེ་མ་ལས་ར་ལཱ་ལེ་ཤ་འབད་ཡི་པ་ལགས། ལགས། ཨ་ནི་ལས་འགུལ་གྱི་འབདཝ་ད་ལུ་འཛམ་གླིང་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ཨ་ནི་གི་ཐོག་ལས་སྦེ་མི་ལེ་ཤ་དར་ཁྱབ་ཡར་སོ་ཡི་ལགས། ཊེ་རནསི་བྷུ་ཊཱན་ཊེལ་གྱི་ང་བཅས་ར་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ད་མི་ཌི་ཡ་ཟེར་སླབ་མས་སྨོ་ལགས། ང་བཅས་ར་གི་པི་རིནཊ་མི་ཌི་ཡ་ཨིན་རུང་འདྲ་ བི་ཌི་ཡོ་ག་ཅི་ལོ་ཊི་བི་ཨིན་རུང་འདྲ་ལེ་ཤ་ནང་ཐོན་ཚར་ཡི་ལགས། དཔེ་འབད་བ་ཅིན་ཀོན་ཌེ་ནཱསི་ལོ་ཟེར་མི་ཅིག་ང་བཅས་ལྟ་བཤལ་ནང་འབྲེལ་བ་ཡོད་མི་གི་གནམ་མེད་ས་མེད་ཀི་དེབ་སྦོམ་ཨིན་ལགས། ཨ་ནི་འདི་ཚུ་གིས་རེ་ཀོག་ནའིཛ་འབད་ཚར་ཡི། ཨ་ནི་བཟུམ་སྦེ་ཊའིམ་མེ་ག་ཛིན་ནང་ཐོན་ཡི་ལགས། ལགས། ཊའིམ་མེ་ག་ཛིན་ནང་ལུ་ད་ང་བཅས་རའི་ནཱ་གིས་མཁྱེན་སྨོ་ཤིག་ལགས། ག་དེམ་ཅིག་འཛམ་གླིང་ནང་ལུ་འདི་གི་ཡོངས་གྲགས་ག་དེ་སྦེ་ཡོདཔ་ཨིན་ན། ཊའིམ་མེ་ག་ཛིན་ནང་ལུ་ཊེན་སི་བྷུ་ཊཱན་ཊེལ་ཟེར་མི་འདི་འདི་ནང་ཚུད་ཚར་ཡི་ལགས། ལགས། ཁོང་གི་མེ་ག་ཛིན་ནང་ལུ་ང་བཅས་འཛམ་གླིང་ནང་ལུ་ཡོངས་གྲགས་ཡོད་མི་གི་ཊེལ་ཅིག་འདི་ཊེན་སི་བྷུ་ཊཱན་ཊེལ་ཨིན་ཟེར། ཨ་ནི་བཟུམ་སྦེ་འདྲཝ་མ་འདྲཝ་ལེ་ཤ་ཐོན་ཚར་ལགས། ཨ་ནི་འབདཝ་ད་ལུ་ང་བཅས་ལྟ་བཤལ་ནང་ལུ་ཁེ་ཕན་ག་དེ་སྦེ་ཡོད་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་ཨ་ནི་ཊེན་སི་བྷུ་ཊཱན་ཊེལ་གྱི་བརྡ་བརྒྱུད་ཀྱི་ཐོག་ལས་སྦེ་གོང་འཕེལ་འདི་འགྱོ་བའི་སྒང་ལས་འབྲུག་རྒྱལ་ཁབ་ནང་ལུ་ང་བཅས་ལྟ་བཤལ་པ་འོང་ནི་གི་སྤྲོ་བ་སྐྱེ་མི་མངམ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་གཅིག་འདི་ལྟ་བཤལ་པ་འདི་ཚུ་འབྲུག་རྒྱལ་ཁབ་ནང་ལུ་ནཱ་འོང་བཅུག་ནི་གི་གནམ་མེད་ས་མེད་འདི་གིས་ཁེ་ཕན་སྦོམ་ཡོད་ཟེར། གཉིས་པ་འདི་ནཱ་འོང་ཞིནམ་ལས་ཁོང་ལུ་ཨ་ནི་ནང་ལས་སྦེ་ཁོང་ར་ལུ་འདི་ནང་བཅའ་མར་གཏོགས་ནི་གི་གོ་སྐབས་ཡོདཔ་ད་ལུ་ཏེ་ལྟ་བཤལ་འདི་ཏེ་གནམ་མེད་ས་མེད་འབྲེལ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ལྟ་བཤལ་ལུ་ཡང་གོ་སྐབས་འདུག། ང་བཅས་ནང་འཁོད་ཀྱི་མི་ལུ་ཡང་གོ་སྐབས་འདུག། ཨ་ནི་འབདཝ་ད་ཉེན་སྲུང་གི་ཐབས་ལམ་ཅིག་ག་དེ་སྦེ་ར་སྒྲིག་དོ་ག་ཟེར། ད་ཨ་ནི་མ་པ་གནམ་མེད་ས་མེད་དྲི་བ་ཁག་ཆེ་བས། ང་བཅས་ར་ཨ་ནི་གི་རྐྱངམ་ཅིག་མེན་པར་ལྟ་བཤལ་གྱི་སྤྱིར་བཏང་གི་དོན་ལུ་ཡང་ཁག་སྦོམ་སྦེ་ར་ཨིན་མས་ལགས་འདི། ད་འདི་ནང་ལུ་ཕྲང་ཞུ་བ་ཅིན་མ་པ་ང་བཅས་ཀྱི་ལམ་ལུགས་ཅིག་འདི་ཡོད། ད་ལྟ་བཤལ་གྱི་ཁ་ཐུག་ལས་སྦེ་ད་ཊེ་ཀིང་འགྱོ་རུང་འདྲ་ཝོཀ་འབད་རུང་འདྲ་ང་བཅས་ཀྱི་ལྟ་བཤལ་པ་འདི་ཚུ་འགྱོཝ་ད་ལུ་དེ་ནང་ལུ་ག་དེམ་ཅིག་སྦེ་སྟབས་བདེཝ་མ་བདེཝ་ཐོན་པ་ཅིན་འདི་གི་ལམ་ལུགས་ཅིག་འདི་ཡོད་ལགས། ལགས། ཁོང་གིས་དང་པ་ར་ག་ལུ་རྒྱུན་འགྲུལ་བཏང་དགོཔ་ཨིན་ན་ཨ་ནི་གི་སྦེ། དེ་འབདཝ་ད་ལུ་འདི་གནམ་མེད་ས་མེད་ཅིག་ལགས་ཕར་སྟབས་མ་བདེཝ་ཐོན་མི་སྒང་ལུ་འདི་ལག་ལེན་ལེགས་ཤོམ་སྦེ་ད་ལྟོ་འཐབ་མི་ཚུགས་པས་ལགས། ཨ་ནི་དཀའ་ངལ་ཅིག་ཡོད་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ད་ང་བཅས་རའི་གཞུང་གི་ཁ་ཐུག་ལས་ཨིན་རུང་འདྲ་ལྟ་བཤལ་གྱི་ལས་ཁུངས་ཀྱི་ཁ་ཐུག་ལས་ཨིན་རུང་འདྲ་དེ་ནང་ལུ་དུ་རུ་ལཱ་ཨ་ཙི་སྦོམ་སྦེ་ར་འབད་དགོཔ་ཡོད་ཞུ་ནི་ལགས། ད་ཨ་ནི་གི་ཐད་ཁར་དུ་ལུ་དམིགས་བསལ་སྦེ་ར་ཞུ་བ་ཅིན་ད་སོ་སོ་སྦེ་ང་བཅས་ཀྱིས་འདི་ནང་ལུ་ཐེབས་ག་ནི་ཡང་འབདཝ་མེད་ཞུ་ནི་ལགས། རྩ་བ་ར་ད་ང་བཅས་ཀྱིས་གནམ་བྱཱར་ལུ་ད་ཆུ་འདི་འདྲེས་འགྱོ་བ་ཅིན་ལམ་འདི་མི་འཐོན་ནི་མས་ཟེར་མནོ་བ་ཅིན་ཏེ་ཟམ་ཅིག་མེད་པ་ཅིན་ཨ་ནི་ཟམ་ཅིག་རྐྱབ་ཅི་ལགས། ང་བཅས་དཔེ་འབད་བ་ཅིན་ད་ལེ་ཤ་འདི་མ་རྐྱབ། ཟམ་བཞི་བཅུ་ཞེ་ལྔ་དེ་ཅིག་རྐྱབ་རྐྱབ་འོང་ལགས་བསྡོམས་ཀྱིས། ཨ་ནི་བཟུམ་སྦེ་ད་ཨ་ཙི་ཙི་དཔེ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་མར་ཀྲོང་གསར་གྱི་རྫོང་གི་མར་འོག་ལུ་ཡོད་མི་གི་བར་ཟམ་འདི་ད་འདི་ཉམས་བཅོས་མ་ཞུ་བ་ཅིན་ཊེན་སི་བྷུ་ཊཱན་ཊེལ་ནང་ལམ་ནང་ལས་འོང་དགོ་པས། འདི་མ་ཞུ་བ་ཅིན་ད་མར་ཟམ་འདི་ཉེན་ཁ་འདུག་སྨོ་ཤིག་ལགས། དང་ཕུ་ལས་ཉམས་བཅོས་ར་མ་འབད། ཨ་ནི་བཟུམ་སྦེ་ཉེན་ཁ་ཡོད་མི་འདི་ཚུ་ང་བཅས་ཀྱིས་རྐྱབ་ཚུགས་མི་འདི་ཚུ་ཨ་ཙི་རེ་ཅོག་ཁར་རྐྱབ་སྦེ་ཨ་ནི་སྦེ་ཉམས་བཅོས་ཞུ་ཡི་ཞུ་ནི་ལགས། དེ་འབདཝ་ད་དམིགས་བསལ་གྱིས་སྦེ་སོ་སོ་སྦེ་ད་403ཀི་ལོ་མི་ཊར་ནང་ལུ་སྟབས་བདེཝ་མ་ཐོན་གཞན་འདི་ཚུ་འདི་ཚུ་སྐོར་ལས་ང་བཅས་ཀྱིས་ཐེབས་སྦེ་ད་ལྟོ་ག་ནི་ཡང་མཛད་མ་ཚུགས། དེ་འབདཝ་ད་ལུ་ནཱ་གིས་གསུང་གནང་མི་ལུ་བཀའ་དྲིན་ཆེ། ང་བཅས་ཁ་ཐུག་ལས་འདི་ཐོ་བཞག་ཞིནམ་ལས་སྦེ་འདི་ལཱ་འབད་དགོཔ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། འབྲུག་རྒྱུན་འགྲུལ་མི་ལམ་འདི་ཨིན་པ་ཅིན་གཞིས་ཀ་གཅིག་གུ་བཟུང་སྟེ་གིས་སྦེ་བརྟག་ཞིབ་ཅིག་འབད་ད་རེས་གཞུང་ལམ་བདའ་སྟེ་གིས་སྦེ་ར་ཡོད་ག། ཡང་ཅིན་ལ་ལུ་ཅིག་གསེབ་ལམ་བདའ་སྟེ་གིས་སྦེ་ཟུར་ལམ་བདའ་སྟེ་གིས་སྦེ་དེ་གི་ག་དེ་སྦེ་ཡོད་ལགས། ལམ་གྱི་གནས་སྟངས་ཅིག། ད་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ཨ་ནི་ཀི་ལོ་མི་ཊར་413འདི་སྨོ་ལགས། ལགས། ཨ་ནི་འདི་ཧེ་མ་གི་གཞུང་ལམ་བདའ་སྟེ་ཨིན་ཟེར་ཨིན་ལགས། ཧེ་མ་གི་གཞུང་ལམ་དང་ཕུ། ལགས། ལོ་60གི་ཧེ་མ་ལུ་ང་བཅས་གཞུང་ལམ་འདི་ལག་ལེན་འཐབ་པའི་སྒང་ཨ་ནི་གི་ལམ་བདའ་སྟེ་ཨ་ནི་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་ཧེ་མ་གི་ཨ་ནི་འགྱོཝ་ད་ལུ་ཏེ་ཕྱེད་འདི་ལམ་བསུབ་ར་བསུབ་སོ་ནུག་པ་ལགས། ཨ་ནི་ལོག་སྟེ་ང་བཅས་ཀྱིས་བསལ་ཡི་ལགས། ད་རེས་ཀྱི་2019ལས་དང་ཅིག་ཚུན་ཚོད་ལཱ་འབད་མི་འདི་རྩ་བ་ར་ཧེ་མ་གི་གཞུང་ལམ་བདའ་སྟེ་ར་ང་བཅས་ཀྱིས་འདི་བསལ་ནི་སྦེ་ཏེ་བསུབ་འགྱོ་མི་ཚུ་ང་བཅས་ཅིག་བསལ་ཡི་པ་ལགས། ལགས། ཏེ་ད་ལྟོ་གི་གནས་སྟངས་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཕྱེད་འདི་ཨ་ནི་གི་ཧེ་མ་གི་དང་ཕུ་གི་ད་ལྟོ་འབད་བ་ཅིན་གསེབ་ལམ་བཟུམ་ཅིག་མས་པ། ཨ་ནི་བདའ་སྟེ་སྦེ་ཡོད། དེ་འབདཝ་ད་ཧེ་མ་གི་འབད་བ་ཅིན་གཞུང་ལམ་ད་ལྟོ་གསེབ་ལམ་སྦེ་ཡར་སོ་ནུག། ཏེ་ཕྱེད་འདི་ད་403ཀི་ལོ་མི་ཊར་ནང་ལས་ཡོདཔ་ཅིག་ཀི་ལོ་མི་ཊར་ཡོདཔ་ཅིག་100ལྷགཔ་ཅིག་འདི་100འདི་མེད་རུང་ར་ཡོདཔ་ཅིག་50དེ་ཅིག་འདི་ང་བཅས་ཀྱི་ད་ལྟོ་གི་གཞུང་ལམ་བདའ་སྟེ་ག་རི་ལམ་བདའ་སྟེ་དེ་སྦེ་ཕོག་པས་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ཕྱེད་ད་མ་པ་ལས་ར་འདི་སོ་སོ་སྦེ་འགྱོ་དགོ་པ་ཅིན་མ་པ་ལས་སྟབས་མ་བདེཝ་སྦོམ་སྦེ་ཡར་སོ་ནུག་པ། ག་ཅི་སྨོ་ཟེར་བ་ཅིན་ཧེ་མ་གི་གཞུང་ལམ་བདའ་སྟེ་ཕྱེད་ག་རི་ལམ་ཐོན་ཡར་སོ་ནུག་པ་ལགས། ལགས། ཨ་ནི་འབདཝ་ད་ལུ་ཕྱེད་འདི་ང་བཅས་ཀྱི་ག་རི་ལམ་ད་ལྟོ་གི་ནང་ལུ་ཨ་ནི་403ཀི་ལོ་མི་ཊར་ཚུ་ད་ག་ར་ང་བཅས་ཀྱི་ཨ་ནི་ཊེལ་སྦེ་མེན་པར་ཕྱེད་འདི་ག་རི་ལམ་བདའ་སྟེ་ཡོད་ཞུ་ནི་ལགས། ལགས་ལགས། ཏེ་མ་པ་གཞི་འདི་དང་ཕུ་གི་གཞུང་ལམ་གུ་ར་ཨིན་ལགས། ལགས་ལགས། ད་དང་ཕུ་གི་གཞི་འདི་དང་ཕུ་གི་གཞུང་ལམ་གུ་ར་བཞག་འབདཝ་ད་ད་ནཱ་ལས་ཕར་ད་རུང་མི་ལམ་ཐེབས་བརྟག་ཞིབ་འབད་འབད་འབད་གཞན་མི་ཉམས་སྲུང་འབད་ནི་གི་འཆར་གཞི་དང་ཨ་ནེམ་ཅིག་ག་དེ་སྦེ་ཡོད་ག་ཟེར་ལགས། དེ་ཡོད་ཞུ་ནི་ལགས། ལགས། ད་དཔེ་འབད་བ་ཅིན་ད་རེས་ཀྱི་ནང་ལུ་ཨ་ནི་ནང་ལུ་ང་བཅས་ར་མར་ཧེ་མ་འབད་བ་ཅིན་སྤུ་ན་ཁ་ལས་སྦེ་ཡར་མགར་ས་འགྱོ་ས་གི་ལམ་སྨོ་ལགས། འདི་ལམ་གནམ་མེད་ས་མེད་དགའ་ཏོག་ཏོ་ཨིན་མས་པ་ལགས། ད་ག་རི་ལམ་ཐོན་ཞིནམ་ལས་ད་ལམ་འགྱོ་དགོཔ་ར་མིན་འདུག། ད་འདི་ཡང་ལམ་ཡོདཔ་ཅིག་ཡོད་ས་ཅིག་སྦེ་འགྱོ་ད་པ་ལགས། དཔེ་འབད་བ་ཅིན་འདི་ཡང་ང་བཅས་ཀྱི་ཡར་ལས་གསེར་ཁྲི་ལས་བཀའ་སློབ་ཡོད་པས་ལགས། ད་ཨ་ནི་ཅིག་ང་བཅས་ཀྱིས་ད་ལྟོ་སེམས་ཁར་འདི་དེ་སྦེ་ར་ཡོད། འཆར་གཞི་ནང་འཆར་གཞི་ངོ་མ་སྦེ་འདི་བརྩམ་མ་ཚུགས། དེ་འབདཝ་ད་མར་ང་བཅས་དཔེ་འབད་བ་ཅིན་མར་སྟག་ཤི་ཐང་ལས་སྦེ་ད་ཡར་མགར་ས་ཚུན་ཚོད་ང་བཅས་ཀྱིས་ཧེ་མ་གི་དང་ཕུ་གི་ལམ་བདའ་སྟེ་སྦེ་འབད་ནི་གི་ཏེ་ཨ་ནི་འདི་ཚུ་ལོག་སེལ་ནི། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་རྫོང་ཁག་དགུ་ལས་ཀྱི་འདི་ནང་མ་ཚུད་པར་རྫོང་ཁག་11གི་ནང་ལུ་ད་རུང་ལམ་ཡར་དང་མར་ལེ་ཤ་ཡོད་པ་ལགས། ད་འདི་ཚུ་མ་པ་ང་བཅས་ཀྱིས་དཔེ་འབད་བ་ཅིན་ཕུན་ཚོགས་གླིང་དང་ང་བཅས་ཐིམ་ཕུག་གི་ལམ་སྨོ་ཤིག་ལགས། ད་ལྟོ་ང་བཅས་ག་ར་ག་རི་ལམ་གྱིས་སྦེ་ཡར་སོ་དོ་པ་ལགས། ཨ་ནི་ཡང་ང་བཅས་འབད་བ་ཅིན་གནམ་མེད་ས་མེད་གོ་སྐབས་བཟངམ་ཅིག་ཐོབ་མས་པ་ལགས། ང་བཅས་ར་མར་ཕུན་ཚོགས་གླིང་ལས་སྦེ་ དང་ཕུ་གི་ལམ་ང་བཅས་ག་རི་ལམ་མ་ཐོན་མི་ཧེ་མ་གི་ནཱ་ལས་སྦེ་མར་ལས་སྦེ་ནཱ་ཐིམ་ཕུག་ཚུན་ཚོད་ཀྱི་ལམ་འདི་ང་བཅས་ཀྱི་ད་ཕྱེད་འདི་ག་རི་ལམ་ད་ཏེ་ཡར་སོ་དོ་པ། ཏེ་དེ་འབདཝ་ད་ཕྱེད་འདི་ད་ལྟོ་ག་རི་ལམ་མེད་པ་ལགས། ད་ཨ་ནི་འདི་ཚུ་ང་བཅས་ཀྱི་འཆར་གཞི་ནང་ངོ་མ་སྦེ་ཏེ་མ་ཚུད། དེ་འབདཝ་ད་ལུ་ལོ་རྒྱུས་འདི་ཚུ་འདི་སླབ་པའི་སྒང་ཡོད་ཞུ་ནི་ལགས། ལགས་ལགས། ད་ལས་འགུལ་འདི་དུས་མཚམས་ཅན་གྱི་ལས་འགུལ་ཅིག་སྦེ་དུས་ཚོད་བཀག་པའི་གི་ལས་འགུལ་ཅིག་ཨིན་པས། ལས་འགུལ་གྱི་དུས་ཚོད་འདི་ཚང་སྦེ་ཏེ་ནཱ་ལས་ཕར་ཡུན་བརྟན་སྦེ་བཞག་དགོ། དེ་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་ཏེ་ར་སྡོད་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་རྒྱུན་སྐྱོང་འཐབ་མི་ཅིག་དང་འཛིན་སྐྱོང་འཐབ་མི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལས་འགུལ་གྱི་དུས་ཚོད་འདི་མཇུག་བསྡུཝ་ད་ལུ་འཛིན་སྐྱོང་ཅིག་ག་གིས་སྦེ་འཐབ་ནི་ཨིན་ན་ཟེར་ལགས། ལགས། ཨ་ནི་ད་ལྟོ་ང་བཅས་ཀྱིས་བསྟུན་གྲོས་རྐྱབ་པའི་སྒང་ཡོད་པས་ལགས། ལགས། ད་ཨ་ནི་གནམ་མེད་ས་མེད་ཁག་ཆེ། མ་པ་མར་ས་གོ་ནང་ལུ་འདི་ད་ཅི་ཞུ་དོ་བཟུམ་སྦེ་ད་ལྟོ་རྒེད་འོག་27་འདུག་པ་ལགས། ཨ་ནི་ལུ་མི་འདི་ཡོད། ངོ་མ་འདི་ཁོང་ར་གི་ས་གོ་ནང་ལུ་འདི་ཁོང་ར་གིས་སྦེ་ར་རྩིས་སྤྲོད་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལས་འོང་འབབ་འདི་ཁོང་ར་ལུ་ཐོབ་ལགས། ཁེ་ཕན་སྦེ་སྦེ་གཅིག་འདི་ཨ་ནི་ལགས། ཏེ་གཉིས་པ་འདི་ད་ཁོང་ལུ་རྐྱངམ་ཅིག་བཞག་པ་མི་བཏུབ་པས། ང་བཅས་གཞུང་གི་ཁ་ཐུག་ལས་ཨིན་རུང་འདྲ་ཡང་ཅིན་ཚོགས་པ་ཅིག་བཟོ་སྟེ་ཨིན་རུང་འདྲ། དཔེ་འབད་བ་ཅིན་ང་བཅས་ར་གི་ད་བདེ་སྲུང་ལྟ་བཤལ་ཟེར་ཡོད་ལགས། དཔེ་འབད་བ་ཅིན་ད་ཁོང་གིས་སྦེ་འཛིན་སྐྱོང་འཐབ་རུང་འདྲ། ཡང་ཅིན་འབད་བ་ཅིན་འབྲུག་ལྟ་བཤལ་ལས་ཁུངས་ཀྱིས་ཨིན་རུང་འདྲ། ཡང་ཅིན་འབད་བ་ཅིན་ཨ་ནི་བཟུམ་ད་ལྟོ་ང་བཅས་ཀྱིས་ཐག་འདི་ག་ནི་ཡང་མ་བཅད། དེ་འབདཝ་ད་གཅིག་འདི་ངོས་འཛིན་འབད་ཞིནམ་ལས་སྦེ་འགན་ཁུར་འདི་ཧྲིལ་བུམ་སྦེ་ར་ཨ་ནི་ལུ་ཕུལ་ནི་སྦེ་ཨིན་ལགས། ག་ཨིན་རུང་ར་ཕུལ་ཞིནམ་ལས་སྦེ་དེ་ལས་ཁོང་གིས་སྦེ་འགོ་འདྲེན་འཐབ་ཞིནམ་ལས་སྦེ་ག་ཅི་སྨོ་ཟེར་བ་ཅིན་ད་413་གྱི་ཀི་ལོ་མི་ཊར་འདི་ང་བཅས་ཀྱི་མི་འདི་ཚུ་འདི་ནང་ལག་ལེན་འཐབ་འབད་བ་དཔེ་འབད་བ་ཅིན་ཁྲེ་ཁྲེ་ཟམ་མེདཔ་ཐོན་དགོ་མི་ཤེས། ལགས། ལོག་ཟམ་ཉམས་བཅོས་ཞུ་དགོ་པས། ཨ་ནི་བཟུམ་སྦེ་ལམ་འདི་ཚུ་ང་བཅས་ར་ཆུ་རུད་དང་དེ་ལས་ས་འདི་ཚུ་ཆད་སྦེ་ལམ་འདི་ཚུ་མེདཔ་ཐོན་དགོ་མི་ཤེས། ཨ་ནི་ཚུ་ག་ར་ཉམས་བཅོས་ཞུ་དགོ་པས་ལགས། ཨ་ནི་གི་འབད་ནི་གི་དོན་ལུ་ང་བཅས་ཁ་ཐུག་ལས་འདི་ད་འཛིན་སྐྱོང་འཐབ་མི་གི་ཚོགས་པ་འབད་རུང་ལས་སྡེ་འབད་རུང་དཔེ་འབད་བ་ཅིན་ད་བདེ་སྲུང་ལྟ་བཤལ་གྱི་ཚོགས་པ་འབད་རུང་ཨ་ནི་འདི་ཚུ་ལུ་ང་བཅས་ཀྱིས་རྩིས་སྤྲོད་ཞིནམ་ལས་སྦེ་འབད་ནི། ད་ལྟོ་ང་བཅས་ཀྱིས་ཐག་འདི་མ་བཅད། ད་ལྟོ་ང་བཅས་ཀྱིས་གྲོས་བསྡུར་འབད་བའི་སྒང་ཡོད་ཞུ་ནི་ལགས། ལགས་ལགས། ད་ཨ་ནི་མི་ལམ་འདི་ད་འདི་ང་བཅས་ར་ལྟ་བཤལ་ཟེར་འབད་ནི་མིན་འདུག་སྨོ་ལགས། ནང་འཁོད་ཀྱི་མི་སེར་འབད་ནི་མིན་འདུག། ག་དེམ་ཅིག་སྦེ་རྒྱུན་འགྲུལ་འཐབ་དགོ་པ་ཅིན་ཁོང་ལུ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་ག་ལགས། ག་དེ་སྦེ། འདི་ད་ལྟོ་ང་བཅས་ལོ་རྒྱུས་ཅིག་འདི་སླབ་ཅི་ལགས། དེ་འབདཝ་ད་འདི་ང་བཅས་ཀྱིས་འདི་འགོ་འདི་མ་བཙུགས་ཟེར་ཞུ་ནི་ལགས། ལགས། ཏེ་ངོ་མ་ར་ང་བཅས་ཀྱིས་ད་འཐུས་འདི་ཚུ་བཙུགས་དགོ་པ་ཅིན་ང་བཅས་ཨ་ནི་ཀེམཔ་སའིཊ་བཟོ་འོང་པ་ལགས། ལགས། ཁོང་ར་རྒེད་འོག་27་གྱི་ནང་ཁོང་ར་ས་གོ་ནང་ལུ་ཀེམཔ་སའིཊ་འདི་བཟོ་བའི་སྒང་ལས་འདི་ནང་ལུ་ང་བཅས་ཆུ་གི་ཐོན་སྐྱེད་བཀལ་དགོ་པས་སྨོ་ཤིག་ལགས། ཆབ་གསང་བཟོ་དགོ་པས། ད་ཨ་ནི་འདི་ཚུ་ནང་ལུ་འབད་བ་ཅིན་ང་བཅས་ཨ་ནི་འདི་ལོག་སྟེ་འགོ་བཙུགས་པའི་སྒང་ལས་འབད་བ་ཅིན་ཨ་ནི་ནང་ལུ་འབད་བ་ཅིན་འཐུས་ཅིག་བཀལ་ཞིནམ་ལས་སྦེ་ཏེ་འཐུས་འདི་རུང་ཁོང་ར་ཨ་ནི་གི་མི་སྡེ་ནང་ལུ་སྤྲོད། ང་བཅས་རྐྱབ་ནི་འདི་ད་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ཚུགས་པ་ཅིན་གཞུང་གི་ཁ་ཐུག་ལས་སྦེ་ཆུ་འདི་ཚུ་བཀལ་བྱིན། དེ་ལས་ཆབ་གསང་འདི་ཚུ་རྐྱབ་བྱིན། ཨ་ནི་འཛིན་སྐྱོང་འདི་ཁོང་ར་ཕར་གྱི་འབྲེལ་བ་ཡོད་མི་གི་ས་གོ་ནང་གི་མི་སྡེ་གིས་འགོ་འདྲེན་འཐབ། ཁོང་ར་འབད་ཞིནམ་ལས་སྦེ་འཐུས་ཡང་ལེན། འཐུས་ཡང་ཁོང་ར་བཞག། དེ་ལས་ཨ་ནཱ་ལས་ཉམས་བཅོས་འདི་ཚུ་ཁོང་ར་གིས་འབད་ནི་སྦེ་ད་ལྟོ་གི་སྲིད་བྱུས་འདི་ཨ་ནི་སྦེ་ཨིན་ལགས། འཆར་གཞི་འདི། ལགས་ལགས། དེ་ནང་ལས་ཕར་རྒྱུན་འགྲུལ་འཐབ་མི་མི་ཚུ་གིས་དེ་ནང་ལུ་ཕྱགས་སྙིགས་རེ་བཀག་ནོ་གོ་སྨོ་ལགས། ཏེ་ཁོང་ར་ལུ་ཉེན་ཁ་ཅིག་ག་ཅི་ཡོདཔ་སྦེ་མཐོངམ་མས་ཟེར་བ་ཅིན་དེ་ནང་ལམ་རེ་འཚོལ་མ་ཐོབ་སྦེ་འབདཝ་ད་ཅིག་དེ་གི་ཉེན་སྲུང་ཅིག་ཏེ་ཅིག་ཧིང་སངས་ས་སྦེ་ང་ར་གིས་ཧ་གོ་མ་ཚུགས་ལགས། ཨ་ནི་ཅིག་ཨིན་པས་ལགས། ད་ཨ་ནི་ལམ་གྱི་དོན་ལུ་འདི་ང་བཅས་ཀྱིས་ཡོད་ལགས། ཐོན་གྱི་ཡོད། ང་བཅས་ཀྱིས་ཨ་ནི་བསྡོམས་ཀྱིས་ཡོདཔ་ཅིག་ད་ང་ར་ནཱ་ཐོ་རེ་ཡོད་པས་ལགས། བསྡོམས་ཀྱིས་170 170 ཀིའུ་ཨར་ཀོཌ་ཟེར་ནཱ་གི་མཁྱེནམ་དེ་སྨོ་ལགས། ལགས། ཨ་ནི་ཀཝ་བཙོག་པོ་སྦེ་ར་ཡོད་ལགས། བསྡོམས་ཀྱིས་ང་བཅས་ནཱ་ལས་ཧཱ་ལས་འགོ་བཙུགས་ཏེ་བཀྲ་ཤིས་སྒང་ཨིན་པ་ཅིན་བསྡོམས་ཀྱིས་170 ཀཝ་སྦེ་བཙོག་པོ་སྦེ་བརྡབ་ཞིནམ་ལས་ཨ་ནི་ནང་ལུ་ང་བཅས་ཀིའུ་ཨར་ཀོཌ་ཡོད་ལགས། ད་ཨ་ནི་ཀིའུ་ཨར་འདི་ཀོཌ་བལྟ་བའི་སྒང་ལས་ས་གོ་ག་ཏེ་སྦེ་ཨིན་ན་ག་ཏེ་ལྷོདཔ་ཨིན་ན་ག་ར་ཅིག་འདི་ཨ་ནི་ཡོད་ལགས། ཏེ་གཉིས་པ་འདི་ང་བཅས་ཀྱིས་ཨ་ནི་ལམ་བདའ་སྟེ་ང་བཅས་ཀྱིས་ད་ཨ་ནི་ངོ་རྟགས་སྟོན་ཏེ་ཡོད་ལགས། ལམ་འདི་ཨ་ནི་སྦེ་ཨིན་ཟེར། ད་དེ་སྦེ་ཨིན་རུང་ར་མ་པ་ཕྱེད་འདི་ལམ་བྱང་དགོ་ཡང་མི་ཤེས། ད་ཨ་ནི་ཧེ་མ་ལས་འདི་ནང་ལུ་ཉམས་མྱོང་མེད་པ་ཅིན། དེ་འབདཝ་ད་ལུ་ཨ་ནི་ལེགས་ཤོམ་སྦེ་བལྟ་འགྱོ་བ་ཅིན་ཀིའུ་ཨར་ཀོཌ་འདི་ལག་ལེན་འཐབ། དེ་ལས་ཌའི་རེག་ཤཱན་འདི་ཚུ་སྟོན་ཏེ་ཡོད་པ་ལགས། ལམ་འདི་ཨ་ནཱ་ལས་ཨིན་ཟེར་ང་བཅས་ངོ་རྟགས་འདི་ཚུ་བཀལ་ཏེ་ཡོད་པས་ལགས། ཏེ་ཨ་ནི་སྦེ་འབད་བ་ཅིན་གནམ་མེད་ས་མེད་ཅིག་བྱང་ནི་གི་ཉེན་ཁ་འདི་མེད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡོད་ཟེར་ཞུ་ནི་ལགས། ལགས། རང་བཞིན་གྱི་འགན་ཁུར་ཅིག་འབག་དགོ་པས། ཕྱགས་སྙིགས་ཀྱི། ཕྱགས་སྙིགས་ཀྱི་ཨིན་ལགས། ལགས། ད་ཨ་ནི་ཕྱགས་སྙིགས་ཀྱི་འདི་འབད་བ་ཅིན་ད་རྩ་བ་ར་ང་བཅས་ཀྱི་མི་སྡེ་གི་ནང་ད་ཁོང་ར་གིས་འཛིན་སྐྱོང་འབད་ནི་འདི་ང་བཅས་ཀྱིས་འགན་ཁུར་འདི་ཁོང་ལུ་སྤྲོད་ད་པ་སྨོ་ལགས། ལགས། གཅིག་འདི་ད་ཁོང་གི་མི་སྡེ་འདི་ཚུ་ལུ་ཀོ་མིའུ་ནི་ཊི་ལུ་གཅིག་འདི་ཁོང་ལུ་ཕོག་ལགས། ལགས། ཁོང་གིས་འབད་ནི་གི་གཅིག་འདི་ད་ཕྱགས་སྙིགས་བཀང་མི་ཡོད་པ་ཅིན་ཁོང་གིས་སྦེ་འདི་ནང་ལུ་ལག་ལེན་འཐབ་ཞིནམ་ལས་ཁོང་གིས་སླབ་དགོ་པས། ཏེ་སོ་སོ་འདི་སྤྱིར་བཏང་གི་ད་ཊེན་སི་བྷུ་ཊཱན་ཊེལ་རྐྱངམ་ཅིག་མེན་ང་བཅས་ར་རྒྱལ་ཡོངས་ནང་ར་མེན་པ་ལགས། ཏེ་ཨ་ནི་འདི་ང་བཅས་ར་འབྲུག་པའི་གི་མི་སེར་གྱིས་ང་བཅས་ར་གིས་ར་འགན་ཁུར་འབག་དགོ་པས་ལགས། ང་བཅས་མི་རང་རྐྱང་གིས་སྨོ། ཕྱགས་སྙིགས་འདི་ད་ཊེན་སི་བྷུ་ཊཱན་ཊེལ་ནང་རྐྱངམ་ཅིག་མེན་པར་ག་ཏེ་འགྱོ་རུང་ར་ང་བཅས་ར་ཕྱགས་སྙིགས་ང་བཅས་ར་བདག་འཛིན་འབད་དགོ་པས། གཅིག་འདི་ཨ་ནི་སྨོ་ཤིག་ལགས། ད་ལྟ་བཤལ་པ་ཨིན་པ་ཅིན་ཁྱད་མེད་ལགས། ལྟ་བཤལ་པ་ཨིན་པ་ཅིན་རུང་ད་ཅི་ང་ཞུ་དོ་བཟུམ་སྦེ་ལམ་སྟོན་པ་ཡོད་པ་ལགས། ལགས། ལམ་སྟོན་པ་གིས་ཁོང་འགན་ཁུར་ཕོག་པས་ལགས། ལྟ་བཤལ་པ་དང་གཅིག་ཁར་འགྱོ་བ་ཅིན་ཕྱགས་སྙིགས་བཀང་ད་པ་ཅིན་ང་བཅས་ལམ་སྟོན་པ་གིས་ར་འགན་ཁུར་འགན་འཁྲི་བཀལ་ད། ཏེ་ང་བཅས་ར་འབྲུག་པའི་གི་མི་སེར་ཨིན་པ་ཅིན་ཨ་ནི་ནང་འགྱོ་བའི་སྒང་ལས་ད་ཅི་ང་ཞུ་དོ་བཟུམ་སྦེ་ལམ་སྟོན་པ་ཟེར་དགོཔ་ཅིག་མེད། ག་ལུ་སྙན་ཞུ་ག་ཅི་ལོ་གནང་བ་ཡང་ག་ཏེ་ལས་ཞུ་དགོཔ་མེད། འབདཝ་ད་རང་རྐྱང་འགྱོ་དགོ། ཏེ་རྩ་བ་ར་རང་གིས་རང་འགན་ཁུར་འདི་རང་གིས་ར་འབག་ཞིནམ་ལས་སྦེ་མཛད་དགོ་པས། དེ་འབདཝ་ད་ལུ་ག་དེམ་ཅིག་འབད་རུང་མར་མི་སྡེ་གི་འགོ་ཁྲིདཔ་འདི་ཚུ་གིས་མར་ས་གོ་ནང་གི་མི་འདི་ཚུ་གིས་མཐོང་ཅི་ང་དཔེ་འབད་ང་བཟུམ་ཅིག་སྦེ་ཕྱགས་སྙིགས་ག་ཐོབ་ཚུ་ཁོ་ང་འདི་ནང་ཀེམཔ་རྐྱབ་སྟེ་ཕྱགས་སྙིགས་བཞག་པ་ཅིན་ཏེ་རུང་ཁོང་གིས་ང་ལུ་སླབ་འོང་ལགས། ཁོང་གིས་སླབ་དགོ་ལགས། ཁྱོད་ཀྱིས་ཕྱགས་སྙིགས་ནང་བཀང་བཞག་ནི་འདི་ཁྱོད་ར་འབག་དགོ་ཟེར། ད་ལགས། ངོ་མ་འདི་ང་བཅས་ར་འབྲུག་པའི་མི་སེར་ག་ར་ང་བཅས་ར་གིས་འདི་འགན་ཁུར་འདི་ང་བཅས་ར་འབག་དགོ་པས་ཞུ་ནི་ལགས། ལགས་ལགས། ནཱ་ལས་ཕར་གྱི་ལས་འགུལ་གྱི་འཆར་གཞི་སྦོམ་ཅིག་ག་ཅི་ཡོད་ལགས། ལས་འགུལ་དེམ་ཅིག་སྦེ་བཞག་པ་ཡང་མི་བཏུབ་སྨོ་ལགས། ནཱ་ལས་ཕར་དུས་དང་དུས་སུ་རྒྱ་སྐྱེད་འབད་དགོཔ་དང་དེ་གོང་འཕེལ་འབད་དགོཔ་དེ་ལས་དགོན་པ་མདུན་དུ་སྤོ་དགོ་པའི་གི་གནས་སྟངས་རེ་ནི་ལེ་ཤ་ཐོན་ནི་མས་ཟེར། ཨ་ནི་འབདཝ་ད་ལས་འགུལ་གྱི་ནཱ་ལས་ཕར་གྱི་འཆར་གཞི་ཅིག་བཅུད་བསྡུས་སུ་ཅིག་སྦེ་གསུང་གནང་ཟེར་ལགས། མ་པ་དམིགས་ཡུལ་འདི་མ་པ་ད་ལྟོ་28 སེབ་ཊེམ་བར་ལུ་ང་བཅས་སྒོ་འབྱེད་རྟེན་འབྲེལ་མཛད་ཡི་ལགས། ང་བཅས་ར་གི་སྲས་དྲག་ཤོས་འཇིགས་བྲལ་ཨོ་རྒྱན་དབང་ཕྱུག་གིས་སྦེ་ང་བཅས་ལུ་འདི་གོ་སྐབས་གནང་ཞིནམ་ལས་སྦེ་འདི་སྒོ་འབྱེད་རྟེན་འབྲེལ་དེ་སྦེ་མཛད་ཡི་ལགས། མཛདཔ་ད་ལུ་ད་ལྟོ་གི་གནས་སྟངས་འབད་བ་ཅིན་ད་ང་བཅས་ར་གི་མི་ལྟ་བཤལ་པ་ཨིན་རུང་འབྲུག་པའི་མི་སེར་ཨིན་རུང་ལམ་འགྱོ་བཏུབ་ཅིག་སྦེ་ང་བཅས་བཟོ་ཡི་ལགས། དེ་འབདཝ་ད་དམིགས་ཡུལ་འདི་ནཱ་ལས་ཕར་འགྱོཝ་ད་ལུ་འདི་འདི་གི་ཡོངས་གྲགས་ཡང་ང་བཅས་ཀྱི་འཛམ་གླིང་ནང་ལུ་ད་ལྟོ་ཡོངས་གྲགས་ཐོན་ཏེ་སྨོ་ཤིག་ལགས། དར་ཁྱབ་འགྱོ་སྟེ། དེ་འབདཝ་ད་ལུ་ང་བཅས་ར་ག་ར་གིས་མཁྱེན། ད་ཅི་ང་ཞུ་དོ་བཟུམ་སྦེ་ད་ལྟོ་འདི་ནང་ལུ་མཐུན་རྐྱེན་འདི་ཚུ་ག་ར་མེད་ལགས། ལམ་འདི་རྐྱངམ་ཅིག་ཟམ་འདི་ཚུ་རྐྱབ་ལམ་འདི་ཚུ་བསལ་སྦེ་འབད་ནི། དེ་འབདཝ་ད་ལམ་བདའ་སྟེ་ཀེམཔ་སའིཊ་ལོ་དེ་ལས་གཞན་མཐུན་རྐྱེན་འདི་ཚུ་ག་ནི་ཡང་ད་ལྟོ་ང་བཅས་འབད་མ་ཚུགས་པས་ལགས། གཅིག་འདི་ང་བཅས་ཀྱིས་ཨ་ནི་རྩ་འགེངས་དགོ་ལགས། འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་འཛམ་གླིང་ནང་ལུ་འདི་ད་ལྟོ་ལྷག་པའི་ཡོངས་གྲགས་ཅན་འདི་ར་བཟོ་དགོ་ལགས། ཊེན་སི་བྷུ་ཊཱན་ཊེལ་ཟེར་མི་ད་ཀི་ལོ་མི་ཊར་གྱི་ཐོག་ལས་འབད་བ་ཅིན་གནམ་མེད་ས་མེད་རིངམོ་ཨིན་མས་ལགས། ཨ་ནི་བཟུམ་སྦེ་རྒྱལ་ཁབ་སོ་སོ་ནང་ལུ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། འདི་ཕུལ་ཊེལ་འབདཝ་ད་ལུ། ད་ཨ་ནི་ང་བཅས་གོ་སྐབས་ལེན་ཞིནམ་ལས་སྦེ་འཛམ་གླིང་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཀྱི་ནང་ལུ་ཊེན་སི་བྷུ་ཊཱན་ཊེལ་ཟེར་མི་འདི་ད་ལྟོ་ང་བཅས་ཀྱིས་དར་ཁྱབ་འགྱོ་དོ་བཟུམ་སྦེ་ནཱ་ས་གོ་ནང་འོངམ་ད་ལུ་ཡང་ག་ཅི་གི་ཐོག་ལས་འབད་རུང་ར་མ་བཏུབ་བཏུབ་སྦེ་ར་བཟོ་ནི་གི་གོ་སྐབས་གནམ་མེད་ས་མེད་དམིགས་ཡུལ་འབད་རུང་གོ་སྐབས་འབད་རུང་ད་ཟམ་འབད་རུང་ལཱ་འབད་མཛད་དགོཔ་ད་ལྟོ་འདི་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ཏེ་འདི་གིས་སྦེ་ང་བཅས་ཀྱི་རྒྱལ་ཁབ་ཀྱི་ང་བཅས་ར་གི་ད་ཅི་ནཱ་གིས་གསུང་དོ་བཟུམ་སྦེ་རང་གི་རྒྱལ་རབས་དང་རང་གི་སྔར་སྲོལ་གྱི་ལམ་ལུགས་འདི་ཚུ་ཨིན་རུང་ར་ག་ར་ང་བཅས་ཀྱིས་འདི་འཛིན་སྐྱོང་ལག་ལེན་འཐབ་ནི་རྐྱངམ་ཅིག་མེན། ང་བཅས་ར་གི་འབྲུག་པའི་གི་ན་གཞོན་འདི་ཚུ་ལུ་འདི་ཁེ་ཕན་སྦོམ་ཨིན་མས་པ་ལགས། ང་བཅས་ལྟ་བཤལ་པ་ཚུ་རྐྱངམ་ཅིག་མེན་པར། ཨ་ནི་འབདཝ་ད་ལུ་གནམ་མེད་ས་མེད་འདི་གི་ཁེ་ཕན་དང་དམིགས་ཡུལ་འདི་ཚུ་སྦོམ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་འདི་གི་འཛིན་སྐྱོང་ཨིན་རུང་འདྲ་འདི་ནང་ལུ་མཐུན་རྐྱེན་གསརཔ་བཙུགས་ནི་ཨིན་རུང་འདྲ་ག་ཅི་ར་འབད་རུང་ད་ལྟོ་འདི་ལཱ་འབད་དགོཔ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ། ད་རེས་ལས་འགུལ་འདི་གི་དམིགས་གཏད་ག་ཅི་ཨིན་ན། ནཱ་ལས་ཕར་ལས་འགུལ་འདི་འཕྲོ་མཐུད་དེ་འབད་དགོ་པ་ཅིན་མཐུན་རྐྱེན་དང་ཞབས་ཏོག་འདི་ཚུ་རྒྱ་སྐྱེད་ག་དེ་སྦེ་ར་བཏང་ནི་ཨིན་ན། རྒྱལ་ཁབ་དང་མི་སེར་ལུ་འདི་གིས་ཕན་ཐོགས་ཅིག་ག་དེ་སྦེ་འབྱུང་ག། དེ་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལཔ་འདི་ཚུ་ལུ་གོ་སྐབས་ག་དེ་སྦེ་ཡོད་ག། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་དཔལ་འབྱོར་ལུ་ཁེ་ཕན་འདི་ཚུ་ག་དེ་སྦེ་ར་ཡོད་ག་ན། ཏེ་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཁྲོམ་ནང་གི་སའི་ཇོ་བདག་ཚུ་གིས་རང་སོའི་ལོ་ཐོག་ས་ཁྲལ་དང་གུང་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། འདི་དང་གཅིག་ཁར་GT་Pay ཨེཔ་ཟེར་མི་རིམ་ལུགས་ཅིག་གསར་བཏོན་འབད་ཡོདཔ་ལས་སའི་ཇོ་བདག་ཚུ་གིས་ས་ཁྲལ་དང་གུང་ཁྲལ་ཚུ་རིམ་ལུགས་འདི་ནང་ལས་བཏབ་ཚུགས་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། མི་ཁུངས་ངོ་སྤྲོད་ལག་ཁྱེར་ཨང་112020200689ཅན་མ་ཆགས་མི་ངོམ་ཁྱི་ནག་མ་ཡ་ག་ལས་འདི་མཆིན་པ་མེདཔ་ཐལ་ཏེ་ཡོདཔ་ལས་མཆིནམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་དེའི་དོན་ལུ་བྱང་སེམས་ཆེ་བའི་འབྲུག་མི་ཡོངས་ཀྱིས་མ་དངུལ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མ་དངུལ་ཞལ་འདེབས་བསྡུ་ལེན་འབད་ཆོག་པའི་བཀའ་ཡི་གནང་བ་ཡང་ནང་སྲིད་དང་སྲོལ་འཛིན་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ལས་གནང་ཡོདཔ་ལས་ཞལ་འདེབས་གནང་འདོད་ཡོད་མི་འབྲུག་མི་ཡོངས་ཀྱིས་འབྲུག་གི་དངུལ་ཁང་གི་རྩིས་ཁྲ་ཨང་208635957ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་17978016ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་ལོ་བི་ས་ལས་བ་འཇོ་ཁྲོམ་ཚུན་གྱི་གློག་ཐག་འདི་ལོ་ལྟར་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ན་ཧིང་རྒེད་འོག་དང་ཐེ་ཚོ་རྒེད་འོག་བ་འཇོ་ཁྲོམ་དགའ་སེ་མཚོ་སྒོམ་དགའ་སེ་མཚོ་ཧོམ་དེ་ལས་རུ་བི་སའི་ས་གནས་ཁག་དག་པ་ཅིག་ནང་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕག་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་གནས་སྤྲོད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་www.yhss.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000 དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། BDG ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་གྲངས་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོ་ལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1776-1135དང་776-1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་གུ་ཏེ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་དོ་མས། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐལ། ཨིན་ན་ཏེ་སྤྲོ་ཐལ། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡོདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་བརྗོད་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གིས་འབྲུག་གི་ཞི་བའི་ཉལ་ཁྲི་གི་དཔྱད་ཡིག་འདི་ཚོགས་ཁག་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་འབདཝ་ད་སྤྱི་ཚོགས་ལྷན་བཞུགས་ཀྱི་བཀའ་གྲོས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་འགོ་བཙུགས་ཏེ་སྒོ་ཁྱི་ཐོ་བཀོད་མ་འབད་མི་དང་སྤྱང་ཁྱི་ཚུ་ལུ་ལྟོ་བྱིན་མི་ཚུ་ཉེས་བྱ་བཀལ་ནི་འགོ་བཙུགས་ནི་ཨིན་མས། དགེ་ལེགས་ཕུག་ལུ་ཚལ་ལུ་ཕྱིར་ཚོང་འཐབ་མི་ཚུ་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དང་བསྟུན་ཁོང་རའི་ཚོང་ལཱ་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལངས་ཏེ་འདུག། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་གི་དོན་ཚན་ཁག་170འཕྲི་སྣོན་འབད་དེ་ཚོགས་སྡེ་ལུ་བཏང་ཡོདཔ་ཨིན་རུང་ཏེ་ཚོགས་ཁག་འདི་གིས་འཕྲི་སྣོན་69རྐྱངམ་ཅིག་ངོས་ལེན་འབད་དེ་འདུག། ཏེ་དེ་གིས་སྦེ་དཔྱད་ཡིག་འདི་ཚོགས་ཁག་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་འབདཝ་ལས་སྤྱི་ཚོགས་ལྷན་བཞུགས་ཀྱི་བཀའ་ཡིག་གནང་བ་གི་དོན་ལས་ཚོགས་སྡེ་གིས་དཔྱད་ཡིག་འདི་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་གནད་དོན་མང་ཤོས་ཅིག་ར་དཔྱད་ཡིག་གི་ལེའུ་དགུ་པ་བརྩིས་ཏེ་ཁྲིམས་ཀྱི་ཐ་སྙད་དང་ཉེས་ཚིག་ཚུ་ཨིན་མས། ཏེ་ལེའུ་དགུ་པ་འདི་མི་ངོམ་གཅིག་གིས་བག་ཡངས་དང་འཛོལ་བ་ལུ་བརྟེན་གཞན་མི་གཅིག་ལུ་ཤི་རྐྱེན་དང་ཡང་ན་རྨ་རྐྱེན་རེ་བྱུང་པ་ཅིན་ཉམས་རྒུདཔ་འདི་ལུ་རྒུད་འཐུས་སྤྲོད་དགོ་པའི་སྐོར་ལས་འཁོད་དེ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་རྒུད་འཐུས་སྤྲོད་དགོ་པའི་ལེའུ་འདི་ཕྱིར་བཏོན་འབད་དེ་ཡོད་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་ལེའུ་འདི་བཞག་དགོཔ་སྦེ་ར་ཨིན་མས། ཏེ་རྒྱལ་ཡོངས་ཚོགས་སྡེ་དང་འཁྲིལཝ་ད་དཔྱད་ཡིག་གི་བཅུད་ངོ་མ་ར་རྒུད་འཐུས་སྤྲོད་དགོ་པའི་ལེའུ་འདི་ཨིན་ཟེར་བཤདཔ་ཨིན་མས། ད་ཞི་བའི་ཉལ་ཁྲི་དཔྱད་ཡིག་འདི་དམིགས་དོན་གཙོ་བོ་ར་ང་བཅས་བག་ཡངས་དང་སྣང་མེད་ཀྱི་བྱ་བ་ཚུ་བཀག་ཐབས་འབད་ནི་དང་གལ་སྲིད་བག་ཡངས་དང་སྣང་མེད་ཀྱི་བྱ་བ་ལས་བརྟེན་པའི་གི་ཏེ་མི་དང་རྒྱུ་དངོས་གང་རུང་ལུ་གནོད་སྐྱོན་བྱུང་པ་ཅིན་འཛོལ་བ་པོ་འདི་ལུ་ཉེས་པ་འཁྲི་བའི་འགན་འཁྲི་བཀལ་ཏེ་ཉམས་རྒུད་པ་ཚུ་ལུ་འོས་ལྡན་གྱི་རྫོང་འཐུས་དང་རྒུད་འཐུས་སྤྲོད་ནིའི་ལམ་ལུགས་གུ་གཞི་བཟུང་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་རྫོང་འཐུས་དང་རྒུད་འཐུས་སྤྲོད་ལེན་གྱི་དོན་ཚན་འདི་དཔྱད་ཡིག་འདི་ཡན་ལག་ངོ་མ་ཅིག་སྦེ་མེད་ཐབས་མེདཔ་ཅིག་སྦེ་ང་བཅས་ཀྱིས་ཏེ་འདི་ཨིན་པའི་རྩིས་རྩིསཔ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་ཨིན་ཅི་མིན་ཅི་འཁྱོལ་དགོ་པའི་གི་གྲོས་འབུལ་འབད་ཨིན་ཟེར་ཞུ་ནི་ཨིན་ལགས། འབྲུག་གི་རྩ་ཁྲིམས་ཆེན་མོའི་ནང་དཔྱད་ཡིག་གོ་ཐོབ་བྱུང་སའི་ཚོགས་ཁང་གིས་ཚོགས་ཁང་གཞན་མི་ལས་འབྱོར་བའི་འཕྲི་སྣོན་དང་ཡང་ཅིན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གི་དཔྱད་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་དཔྱད་ཡིག་དེ་གི་སྐོར་ལས་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི་ཟེར་འཁོད་དེ་འདུག། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་ཧེ་མའི་ཚོགས་ཐེངས་ནང་ཆ་འཇོག་གནང་ཡོདཔ་ད་དཔྱད་ཡིག་དེ་ཡང་སྒེར་གྱི་དཔྱད་ཡིག་ཅིག་སྦེ་བཙུགས་ཡོདཔ་ཨིན་མས། ཏེ་སྒེར་གྱི་དཔྱད་ཡིག་ཟེར་མི་དེ་ཡང་བློན་པོ་མེན་པར་སྤྱི་ཚོགས་ཀྱི་འཐུས་མི་ག་གིས་ཨིན་རུང་སྤྱི་ཚོགས་ནང་བཙུགས་མི་ཁྲིམས་མཐུན་གྱི་དཔྱད་ཡིག་ལུ་གོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་དོ་རུང་སྤྱི་ཚོགས་ཀྱི་འཐུས་མི་དང་རྩ་ཁྲིམས་ཅན་གྱི་གཙུག་སྡེ་ཡིག་ཚང་གི་འགོ་འཛིན་དེ་ལས་གཞན་མི་འགོ་འཛིན་དང་ཞི་གཡོགཔ་ཚུ་གི་དོན་ལུ་རྒྱུགས་སྤྲོད་ཀྱི་འཐུས་འདི་མ་ཐོབ་པར་སོང་ནུག། ཏེ་རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཚོགས་འདུ་ལུ་རྒྱུགས་སྤྲོད་ཀྱི་འཐུས་འདི་བྱིན་དགོ་པའི་དོན་ཚན་འདི་ལོག་བཙུགས་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་སྒྲིག་གཞི་གཞི་བསྒྱུར་གྱི་དཔྱད་ཡིག་འདི་ད་རེས་ཆ་འཇོག་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་རྒྱལ་ཡོངས་ཚོགས་སྡེའི་གྲོས་འདེབས་ལུ་རྒྱབ་སྐྱོར་ཕུལ་མ་ཚུགས་ཟེར་ཨིན་མས། དེ་ནང་ལུ་ཕུལ་མ་ཚུགས་མི་གི་དོན་དག་འདི་ཡང་ཏེ་ང་བཅས་ཀྱིས་རྩིས་ཅིག་འཐབ་སྦེ་འབདཝ་ད་ལུ་ས་ཡ་37དེ་ཅིག་ཐོན་དེས་ཟེར་ལགས། དེ་ནང་ལུ་ཨ་ནི་ཀོ་མིའུ་ནི་ཀེ་ཤཱན་ཨ་ལ་ཝན་སི་འདི། དེ་ལས་མར་ས་གནས་གཞུང་ལུ་བལྟ་བ་ཅིན་ཏེ་འབུམ་གསུམ་དང་སྟོང་ཕྲག་54ར་ཨིན་པས་ཟེར། ཨ་ནི་སྦེ་འབདཝ་ད་ལུ་ཙམ་ཅིག་ཡང་སྒྲུབ་ཚུགས་པའི་གི་འོས་འབབ་དང་ཏེ་ང་བཅས་ར་མ་དངུལ་མེད་པར་སྡོད་པའི་གི་དཀའ་ངལ་ནང་ལུ་ཏེ་འདི་ང་བཅས་ར་གི་ཏེ་ད་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་ཞུ་དོ་བཟུམ་སྦེ་ཏེ་རང་གི་ནང་ལས་བཏང་བ་ཨ་ཙི་རེ་བཏང་བ་ཁྱད་མིན་ནུག་ཟེར། ཏེ་ཨ་ནི་ནང་ལས་ཏེ་ང་བཅས་དེ་སྦེ་ར་མར་ལས་ཀྱི་ངོས་ལེན་ཕུལ་མ་ཚུགས་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་འདུ་གིས་ཚོགས་ཆུང་གི་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ནུག། ཧེ་མ་དཔྱད་ཡིག་དེ་ནང་ལུ་བརྒྱུད་འབྲེལ་གྱི་འཐུས་བྱིན་དགོཔ་སྦེ་བསྡུས་ཡོདཔ་ཨིན་རུང་རྒྱལ་ཡོངས་ཚོགས་འདུ་གིས་ལྷག་ཐེངས་གསུམ་པའི་སྐབས་ཡོངས་འབྲེལ་གྱི་འཐུས་ཌེ་ཊ་དང་གཅིག་ཁར་འཐུས་དེ་མེདཔ་སྦེ་བཟོ་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་བརྒྱུད་འབྲེལ་གྱི་འཐུས་དེ་བྱིན་དགོཔ་སྦེ་ཨིན་རུང་ཡོངས་འབྲེལ་གྱི་འཐུས་དེ་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ནུག། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་སྣུམ་འཁོར་བྱིན་དགོ་པའི་དོན་ཚན་གསརཔ་བཙུགས་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཡོདཔ་ཨིན་མས། ཏེ་དོན་ཚན་གསརཔ་དང་འཁྲིལཝ་ད་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་སྣུམ་འཁོར་སྤྲོད་ནི་དང་ཡང་ན་ས་སྣུམ་དང་དེད་གཡོགཔ་དེ་ལས་ཉམས་བཅོས་ཀྱི་འཐུས་དང་གཅིག་ཁར་སྟབས་གཅིག་ཁར་སྣུམ་འཁོར་ཉོ་ནི་གི་མ་དངུལ་བྱིན་དགོཔ་ཨིན་མས། དེ་འབདཝ་ལས་གཞུང་ལུ་ལཱ་འགན་སྣུམ་འཁོར་སྤྲོད་ནི་ཨིན་ན་དང་ཡང་ཅིན་འཐུས་ཚུ་ག་ར་བསྡོམས་ཏེ་སྟབས་གཅིག་ཁར་མ་དངུལ་དེ་བྱིན་ནི་ཨིན་ན་གི་ཐད་ཁར་གདམ་ཁ་ཡོདཔ་ཨིན་མས། ད་རུང་དཔྱད་ཡིག་གི་དོན་ཚན་63པ་དང་འཁྲིལཝ་ད་གཞུང་གིས་བསྐྱར་ཞིབ་མ་འབདཝ་ཚུན་ཚོད་གནས་རིམ་EX3ལས་ཡན་ཆད་འབད་མི་ཞི་གཡོགཔ་ཚུ་ལུ་ཡང་ལཱ་འགན་སྣུམ་འཁོར་ཚུ་སྤྲོད་དགོཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་གུ་ལུ་གྲོས་འདེབས་ཁག་12ཕུལ་ས་ལས་རྒྱལ་ཡོངས་ཚོགས་འདུ་གིས་བརྒྱུད་འབྲེལ་གྱི་འཐུས་བྱིན་དགོ་པའི་གྲོས་འདེབས་རྐྱངམ་ཅིག་མ་གཏོགས་གཞན་མི་གྲོས་འདེབས་ཆ་མཉམ་ར་ཆ་འཇོག་འབད་ཡི། དེ་ཡང་ཚོགས་ཁང་གི་འཐུས་མི་42ཡོད་མི་ག་ར་གིས་དཔྱད་ཡིག་དེ་ལུ་རྒྱབ་སྐྱོར་གྱིས་ཚོགས་རྒྱན་10ཡོདཔ་ད་ད་ལས་ཕར་དཔྱད་ཡིག་དེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་འགོ་བཙུགས་ཏེ་སྒོ་ཁྱི་ཐོ་བཀོད་མ་འབད་མི་དང་སྤྱང་ཁྱི་ཚུ་ལུ་ལྟོ་བྱིན་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནི་ཨིན་མས། ཏེ་ལས་ཁུངས་དེ་གིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་དེ་ཡང་རྒྱལ་ཁབ་ནང་རོ་ཁྱི་གཤག་བཅོས་དེ་100%སྦེ་ར་འབད་ནི་དང་རོ་ཁྱིའི་གྱངས་ཁ་ཚུ་ཡུན་བརྟན་སྦེ་བཞག་ནི་གི་དམིགས་གཏད་དེ་སྒྲུབ་ཚུགསཔ་སྦེ་འབད་ནིའི་དོན་ལུ་ཨིན་ཟེར་བཤད་ཅི། ཏེ་དེ་མ་ཚད་མི་སྡེ་དེ་ཉེན་སྲུང་དང་ལྡན་པའི་ཁར་ལུ་ཏེ་གཙང་སྦྲ་དང་ལྡནམ་སྦེ་ཡང་བཞག་ནིའི་དོན་ལུ་ཨིན་ཟེར་ཨིན་མས། ཐབས་ལམ་འདི་དང་འཁྲིལ་བ་ཅིན་ག་དེམ་ཅིག་སྦེ་སྒོ་ཁྱིའི་ཇོ་བདག་འདི་གིས་ཐོ་བཀོད་འབད་དེ་མེད་པ་ཅིན་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། ཏེ་དེ་བཟུམ་སྦེ་ཇོ་བདག་ཚུ་གིས་སྒོ་ཁྱི་ཚུ་ཁོང་རའི་སྒེར་གྱི་ས་གོ་ནང་ལུ་བཏགས་མ་བཞག་མི་དང་མི་མང་གི་ས་གོ་ནང་ལུ་འཁྱིད་པའི་སྐབས་ཐགཔ་མ་བཏགས་རུང་ཡང་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། ཏེ་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་མཆོད་གནས་བཀག་ཐབས་ཀྱི་ལས་རིམ་དང་འཁྲིལ་བ་ཅིན་རོ་ཁྱི་ཚུ་ས་གོ་གཅིག་གི་ནང་ལས་གཞན་མི་ས་གོ་གཅིག་ནང་ལུ་བསྐྱལ་མི་དང་སྒོ་ཁྱི་ཚུ་སྣང་མེད་སྦེ་བཞག་མི་དེ་ལས་སེམས་ཅན་ཕན་བདེའི་གནས་ཚད་དང་མི་མང་གི་ས་གོ་དང་སྣུམ་འཁོར་ལམ་བདའ་སྟེ་སྤྱང་ཁྱི་ཚུ་ལུ་ལྟོ་རེ་བྱིན་པ་ཅིན་ཉེས་བྱ་དངུལ་ཀྲམ་སྟོང་ཕྲག་ལྔ་རེ་བཀལ་འོང་ཟེར་ཨིན་མས། ཁྲིམས་ལུགས་འདི་མེད་པ་ཅིན་མི་གིས་གནས་མི་བཏུབ་པས་ལགས། ཨ་ནི་འབད་ནི་འདི་ཏེ་ཁྲིམས་འདི་ཁག་ཆེ་མི་འདི་ཨ་ནི་ཨིན་ལགས། ཧེ་མ་ལས་ཞིབ་འཚོལ་ཅིག་ཆུང་ཀུ་ཅིག་འབད་བལྟཝ་ད་ཏེ་སྤྱང་ཁྱི་གི་གྱངས་ཁ་ཡར་འགྱོ་མི་འདི་གཅིག་ང་བཅས་རའི་གི་སྤྱི་པའི་རོ་ཁྱི་ལས་མས་ལགས། ཏེ་མི་ཚུ་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ཐབས་ལམ་དེ་སྦེ་སྟོན་མི་འདི་ལུ་རྒྱབ་སྐྱོར་ཡོདཔ་ཨིན་མས། ང་བཅས་ཉེས་བྱ་བཀལ་ད་པ་ཅིན་དེ་ལས་ང་བཅས་ཀྱི་མི་སེར་སྤྱིར་བཏང་ལུ་ཕན་པ་འོང་ནི་མས་ལགས། ད་དམ་ད་རོ་ཁྱི་ཇོ་བདག་གིས་ཁོ་ར་གི་རོ་ཁྱི་ཐོ་བཀོད་འབད་ནི་གི་ཐུགས་ལུ་ཚ་གྱང་ཅིག་འབག་སྦེ་ཨ་ནི་ཐུགས་ཀྱི་ཚ་གྱང་བཞེས་སྦེ་དེ་ལས་དེ་རོ་ཁྱི་བདག་འཛིན་འཐབ་ནི། དེ་ལས་རོ་ཁྱི་བདག་འཛིན་འཐབ་ད་ར་དེ་ང་བཅས་མི་སེར་ལུ་སྤྱིར་བཏང་ལུ་ཕན་པ་འོང་ནི་མས་ལགས། རྒྱལ་ཁབ་ལུ་ཏེ་རོ་ཁྱི་བདག་འཛིན་འཐབ་ནི་དང་སྦྱིན་བཙོང་འབད་ནི་གི་ཏེ་ཉེན་སྲུང་ཨ་ནི་ང་བཅས་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར། རོ་ཁྱི་འདི་ཨ་ནི་སྦེ་བདག་མེད་སྦེ་བཞག་ཨ་ནི་སྦེ་འབད་བ་ཅིན་ང་བཅས་མི་ཚུ་ཡང་ཉེན་ཁ་འདུག་པ་ལགས། ག་ཏེ་གུ་ཏེ་འགྱོ་ད་ལན་ཏེ་ཨ་ནཱ་ལུ་འདི་ཁྲ་ལས་ར་སོ་བཏབ་ཨ་ནི་སྦེ་ད་ལའིཀ་ཨ་ནི་སྦེ་ཕའིན་དང་ཨ་ནི་ཚུ་བཀལ་ནི་སྦེ་འབད་བ་ཅིན་ཏེ་ཁོང་གིས་ལྟོ་ག་ཐོབ་གུ་ཐོབ་སྦེ་མི་ལུས་ནི་མས་པ་ལགས། ཏེ་དེ་ལས་མི་འདི་ཚུ་ལུ་ཉེན་ཁ་ཨ་ཙི་ནུག་ནི་མས་ཟེར་ཞུ་ནི་མས། སྒོ་ནོར་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཐབས་ལམ་དེ་ལུ་གནས་ནི་ཡོདཔ་འདི་ངེས་བདེན་བཟོ་ནི་གི་དོན་ལས་ཁོང་གི་ཁ་ཐུག་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ད་རྫོང་ཁག་ཨ་ནི་ཁྲོམ་སྦོམ་མེད་ས་རུ་རྫོང་ཁག་བདག་སྐྱོང་གིས་སྦེ་བདག་འཛིན་འབད་དེ་ཁྲོམ་ཁག་ཡོད་པ་ཅིན་ཁྲོམ་སྡེ་ནང་ལས་བཙུགས་ཏེ་ང་བཅས་རའི་བ་ཕར་ནང་ལས་བཙུགས་ཏེ་ང་བཅས་རའི་སྒོ་ནོར་ལས་ཁུངས་ནང་ལས་བཙུགས་སྦེ་ཏེ་སྡེ་ཚན་སྦེ་བཞུགས་ཞིནམ་ལས་ཏེ་ང་བཅས་ཀྱིས་ལྟ་རྟོག་འབད་ནི་ལགས། ད་ས་གོ་ས་གོ་ནང་ཕར་རྒྱུག། ད་རུང་ཁོང་གིས་བཀོད་མི་ནང་ད་རེས་རྒྱལ་ཁབ་ནང་ལུ་རོ་ཁྱི་འབུམ་གཅིག་དེ་ཅིག་ཡོད་ས་ལས་ཐོ་བཀོད་འབད་མི་སྒོ་ཁྱི་སྟོང་ཕྲག་ཁལ་གཅིག་ལྷགཔ་ཅིག་བརྩིས་ཏེ་རོ་ཁྱི་སྟོང་ཕྲག་56དེ་ཅིག་གཤག་བཅོས་འབད་ཚར་ཡི་ཟེར་བཤད་ཅི། ཏེ་ན་ཧིང་ལས་འགོ་བཙུགས་ཏེ་ཡོད་མི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཁྱུ་ནད་བཀག་ཐབས་ཀྱི་ལས་རིམ་འདི་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ཚོད་བསྲེ་བུང་ཚོང་རྐྱབ་མི་ཚུ་ཚོང་ལཱ་འབད་ནི་གི་ས་གོ་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ས་གོ་མ་ཐོབ་པའི་དཀའ་ངལ་འདི་ཡང་རྒྱ་ཁོག་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་ནི་འགོ་བཙུགས་པའི་ཤུལ་ལུ་ཐོན་ཡི་ཟེར་བཤད་ཅི། ཏེ་ཨིན་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་འབད་བ་ཅིན་ལོ་རྒྱུས་འདི་སོ་སོ་སྦེ་བཤདཔ་ཨིན་མས། ཨ་ནི་འདི་གཟའ་པ་སངས་ཀྱི་དྲོ་པ་ཀ་རྒྱ་ཁྲོམ་གྱི་ཉེ་འདབས་ལུ་སྣུམ་འཁོར་བཞག་སའི་ས་གོ་ནང་ཚོད་བསྲེ་བུང་ཚོང་རྐྱབ་མི་སྡེ་ཚན་ཅིག་བཟོ་མི་སྦེ་མཐོང་སྣང་ཅིག་ཨིན། ཨིན་རུང་ཁོང་ཆ་ཁྱབ་ས་གོ་འདི་ནང་ལྷོད་དེ་སྐར་མ་དག་པ་ཅིག་གི་རྒྱབ་ལས་ར་རྒྱ་ཁོག་སོ་ནམ་ཚོང་ཁྲོམ་དང་ཁྲོམ་སྡེ་དབང་འཛིན་ཁྲིམས་སྲུང་འགག་སྡེ་བརྩིས་ཏེ་ས་གོ་འདི་ནང་ལས་བདའ་བཏང་དོ་ཡོདཔ་ད་དེ་བཟུམ་གྱི་གནས་སྟངས་འདི་ཉིནམ་ཨ་རྟག་ར་ཐོན་དོ་ཡོདཔ་ཨིན་པས། ཏེ་ཚོད་བསྲེ་བུང་ཚོང་རྐྱབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལུ་ས་གོ་མ་ཐོབ་པའི་དཀའ་ངལ་འདི་ཡང་དུས་ཅི་སྤྱི་ཟླ་བདུན་པའི་ནང་ལས་རྒྱ་ཁོག་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་ནི་འགོ་བཙུགས་པའི་ཤུལ་མ་ཐོན་ཡི་ཟེར་བཤད་ཅི། ཧེ་མ་འབད་བ་ཅིན་བུང་ཚོང་རྐྱབ་མི་ཚུ་གིས་ཁོང་རའི་ཚོད་བསྲེ་ཚུ་རྒྱ་ཁོག་སོ་ནམ་ཚོང་ཁྲོམ་གྱི་ཟུར་ཁར་ཡོད་པའི་སྣུམ་འཁོར་བཞག་སའི་ས་གོ་ནང་འབག་འོང་སྟེ་བཙོངམ་ཨིན་པས། སོ་ནམ་ཚོང་འབྲེལ་དང་མཉམ་ལས་ལས་ཁུངས་ཀྱིས་བུང་ཚོང་རྐྱབ་མི་ཚུ་ལུ་དུས་ཅི་སྤྱི་ཟླ་10པའི་ནང་བ་བི་ས་ལུ་གནས་སྐབས་ཀྱི་ས་གོ་ཅིག་བྱིན་ནུག། ཨིན་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་གོ་དེ་སྦེ་བྱིན་མི་འདི་གིས་ཁོང་ལུ་སྟབས་མི་བདེ་ཟེར་བཤད་ཅི། ཚོད་བསྲེ་ཁྲོམ་འདི་ཐོག་ཁར་ཡོད་དེ་ཉམས་བཅོས་འབད་ཡི་ཟེར་ང་ལས་ཏེ་ད་ང་བཅས་འོག་ཐོག་ལུ་ཨ་ནི་མར་པར་ཀིང་འདི་མེད་པས་ང་ལས། ཏེ་ད་ང་བཅས་པར་ཀིང་འདི་ག་ཏེ་མེད་ལགས། ཏེ་ཡར་ལས་ནཱ་བ་བི་ས་ཟེར་བཏངམ་མས་ལགས། བ་བི་ས་འདི་པར་ཀིང་ཨ་ནི་བཟུམ་སྦེ་མས་ལགས། ཏེ་ད་ཨ་ནི་སྦེ་ང་ལས་ནཱ་ལུ་ཉོ་མི་འདི་ག་ཡང་མིན་ནུག་ལགས། ང་བཅས་ར་ཨ་ནི་སྦེ་ཏེ་སབ་ཇི་འདི་ཨ་ནི་སྦེ་ཉིམ་དུབ་བཞག། ང་བཅས་ར་ཉིམ་སོ་སྦེ་སྦེ་ཏེ་སབ་ཇི་འདི་མེདཔ་ཐལ་སྦེ་སྦེ་ད་བཀོ་ནི་གི་དུང་ཁ་གུ་ཟེར་ཞུ་དོ་ལགས། ཡར་གྱི་ཚོད་བསྲེ་ཁྲོམ་གྱི་ཀ་རྒྱ་ཁྲོམ་གྱི་སྦོ་ལོགས་ཁར་འབདཝ་ད་ལུ་ཏེ་ཨ་ཙི་ཅིག་སྟབས་བདེ་ལགས། མར་ལས་སྤོ་ཡར་བཏང་འབདཝ་ད་ལུ་ཏེ་ཡར་དང་མར་ཁྱད་པར་ག་ནི་མ་ཚོར་ལགས། ཏེ་ཤུལ་མ་ཡར་ལས་ད་རུང་ནཱ་བཏང་མི་ག་ལས་འདི་ཏེ་ང་བཅས་ལུ་སྟབས་མ་བདེ་སྦོམ་ཤོས་ཅིག་ཏེ་ཨ་ནི་མས་ལགས། ག་ཅི་སྦེ་ཟེར་ན་ཨ་ནི་སྦེ་ང་བཅས་ཚོད་བསྲེ་ཉིམ་དུབ་བཞག་པའི་སྒང་ལས་ཏེ་ནཱ་ལས་འབག་འགྱོ་དགོ་སྨོ་ལགས། ཉིནམ་གཉིས་གསུམ་དེ་ཅིག་ནཱ་སྡོད་དེ་འབད་རུང་ཏེ་ཚོད་བསྲེ་འདི་རུལ་དགོ་པས་ལགས། ག་ར་རུལ་མི་ཚོད་བསྲེ་རུལ་མི་རུལ་ནམ་འབད་སྒང་ལས། ཧོལ་སེལ་བཙོང་ས་ནང་འབད་བ་ཅིན་སབ་ཇི་བ་ཛར་ནང་སྦེ་ར་འབད་དགོ་པས་ཏེ་སྨོ་ཤིག་ལགས། ཏེ་སབ་ཇི་བ་ཛར་འདི་ཡར་སྦེ་ཚོང་བཙོང་ས་ནང་སྦེ་སྟབས་ར་མི་བདེ། ད་ཁ་ཡར་ར་ནཱ་སོང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། འདི་དང་གཅིག་ཁར་རྒྱ་ཁོག་སོ་ནམ་ཚོང་ཁྲོམ་གྱི་འཛིན་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་བུང་ཚོང་རྐྱབ་མི་ཚུ་ལུ་ཚོང་བཙོང་ནི་གི་ས་གོ་འདི་སོ་ནམ་ཚོང་ཁྲོམ་གྱི་འོག་ཐོག་ལུ་རིན་མེད་སྟོང་སྦེ་བྱིན་ཡི་ཟེར་བཤད་ཅི། ཨིན་རུང་ཁོང་ཆ་ཁྱབ་ཀྱིས་བ་བི་ས་གི་ས་གོ་ནང་ཚོང་ཉོ་མི་མི་འོང་པས་ཟེར་སླབ་སྟེ་ཚོང་ལཱ་ཚུ་ཀ་རྒྱ་ཁྲོམ་གྱི་སྦོ་ལོགས་ཁར་ཡོད་པའི་སྣུམ་འཁོར་བཞག་སའི་ས་གོ་ནང་འབད་ནི་འགོ་བཙུགས་ཅི་ཟེར་ཨིན་པས། ད་རུང་འཛིན་སྐྱོང་གིས་སླབ་མི་ནང་ཧེ་མ་ཚོང་ལཱ་ཚུ་སྣུམ་འཁོར་བཞག་སའི་ས་གོ་ནང་ལས་འབད་བཅུག་པའི་སྐབས་སྣུམ་འཁོར་མ་ཤོང་པའི་དཀའ་ངལ་ཐོན་ཡོདཔ་མ་ཚད་གཞན་མི་ཚོད་བསྲེ་བཙོང་མི་ཚུ་གིས་ཁོང་རའི་ཚོང་ནང་ལུ་ཐོ་ཕོག་མས་ཟེར་བའི་ཉོགས་བཤད་ཚུ་ཡང་བཀོད་ནི་འགོ་བཙུགས་ཅི་ཟེར་ཨིན་པས། དེ་ཡང་མི་ལ་ལུ་ཅིག་གིས་བུང་ཚོང་རྐྱབ་མི་ཚུ་ལས་ཚོད་བསྲེ་ཉོ་བའི་ཤུལ་མ་ས་གོ་དེ་ནང་ལས་ར་བཙོང་ནི་འགོ་བཙུགས་མི་ལུ་བརྟེན་ཏེ་ཨིན་པས། ནཱ་ཀའུན་ཊར་ལས་ལེ་ཤ་ར་སྟོངམ་ཨིན་ལགས་ནཱ། ཏེ་ཁྲལ་མི་ཕོག་ལགས། ཏེ་ང་བཅས་ཀྱིས་ད་པར་ཀིང་ནང་ག་དེམ་ཅིག་སྦེ་ཨི་ཁ་ཨིན་མི་འདི་ཚུ་བཙོང་ཐོན་ཏེ་འབད་རུང་ཏེ་ང་བཅས་ནཱ་སྲུང་སྐྱོབ་པ་འདི་ཚུ་གིས་འཁྱིད་འབག་ནཱ་ས་གོ་བྱིན། ས་གོ་བྱིན། ཏེ་ས་གོ་ནང་ཨ་ནི་སྦེ་བཙོང་བཅུག་དོ་ལགས། ཏེ་ཁྲལ་ཕོག་ནི་མེད་ལགས། ཏེ་ཨིན་དེ་འབད་རུང་ཏེ་མི་ཨི་ཁ་གི་མི་འདི་ཚུ་གིས་མ་པ་ལས་འདི་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་འདི་འབད་རུང་ག་ནང་གཅིག་གཉིས་ཅིག་གི་རྒྱབ་ཁ་ལས་དོ་རུང་ལོག་སྟེ་ར་པར་ཀིང་ནང་བཙོང་སྡོད་མས་ཟེར་ཞུ་ནི་ལགས། དེ་དང་གཅིག་ཁར་སོ་ནམ་ལས་ཁུངས་ཀྱིས་བཀོད་མི་ནང་བུང་ཚོང་རྐྱབ་མི་ཚུ་གིས་ཁོང་རའི་ཚོང་ལཱ་འདི་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་རྐྱངམ་ཅིག་འབད་ཆོག་ཟེར་ཨིན་པས། ཏེ་ཚོད་བསྲེ་བུང་ཚོང་རྐྱབ་མི་ཚུ་གིས་འབད་བ་ཅིན་ཁོང་རའི་ཐོན་སྐྱེད་ཚུ་སྣུམ་འཁོར་བཞག་སའི་ས་གོ་ནང་ལས་བཙོང་ཆོག་པའི་གནང་བ་བྱིན་དགོ་པའི་སྐོར་ལས་སོ་ནམ་ཚོང་འབྲེལ་དང་མཉམ་ལས་ལས་ཁུངས་ལུ་ཞུ་ཡིག་ཅིག་ཕུལ་ནི་སྦེ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་ལུ་ཚལ་ལུ་ཕྱིར་ཚོང་འཐབ་ནི་འགོ་བཙུགས་ཏེ་འདུག། ཏེ་ཨིན་རུང་ད་རེས་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དང་བསྟུན་ཕྱིར་ཚོང་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ལས་ཚ་གྱང་ལང་སྟེ་ཡོདཔ་ཨིན་མས། དགེ་ལེགས་ཕུག་ལས་ཚལ་ལུ་ཕྱིར་ཚོང་འཐབ་ནི་འདི་ཡང་གཟའ་མིག་དམར་ལས་འགོ་བཙུགས་མི་དང་བསྟུན་ཚལ་ལུ་ཕྱིར་ཚོང་འཐབ་སའི་ས་གོ་ནང་མི་ཚུ་གིས་ཚལ་ལུ་སྒམ་རྐྱབ་ནི་གི་ལཱ་ཚུ་འུ་ཇེ་ལང་པའི་སྒང་ར་འདུག། ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་དུས་ཅི་ཚལ་ལུ་གི་ཐོན་ཤུགས་འདི་ལེགས་ཤོམ་འདུག་ཟེར་ཨིན་རུང་ད་རེས་བང་ལ་དེཤ་ལུ་ཌོ་ལར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཕྱིའི་དངུལ་ཌོ་ལར་ཚུ་ག་དེ་སྦེ་ཐོབ་ཚུགས་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། ཏེ་ཡོདཔ་ཅིག་ཕྱིར་ཚོང་འཐབ་མི་ག་ར་གིས་ཚལ་ལུ་ནང་འདྲེན་འཐབ་མི་ཚུ་ལས་ཕྱིའི་དངུལ་ཚུ་བྱིན་ཚུགས་ཟེར་བའི་འགན་ནི་གི་ཡིག་ཆ་ཚུ་ཐོབ་སྟེ་ཡོདཔ་ཨིན་པས། ཨིན་རུང་རྒྱལ་ཁབ་འདི་ནང་ཌོ་ལར་མ་ལང་པའི་དཀའ་ངལ་འདི་ཡུན་རིངམོ་སྦེ་ར་ཐོན་པ་ཅིན་ཚལ་ལུ་ཕྱིར་ཚོང་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ལང་སྟེ་འདུག། དེ་འབདཝ་ལས་ཁོང་ཆ་ཁྱབ་ཀྱིས་བཤད་མི་ནང་ག་དེམ་ཅིག་སྦེ་གཞུང་གིས་ཚལ་ལུ་ཕྱིར་ཚོང་འཐབ་པའི་སྐབས་རྒྱ་གར་གྱི་རུ་པི་དང་ཡང་ཅིན་བང་ལ་དེཤ་གི་ཊ་ཀ་འདི་ངོས་ལེན་འབད་ཐབས་ཅིག་ཡོད་པ་ཅིན་སྟབས་བདེ་ནི་མས་ཟེར་ཨིན་མས། ཨའི་སི་དང་ཊ་ཀ་ནང་ཅིག་འབད་རུང་ཏེ་ཌོ་ལར་མེད་པ་ཅིན་ཏེ་ཨ་ནཱ་ཅིག་ཏེ་ང་བཅས་ལུ་ཐབས་ཤེས་གནས་སྐབས་ཅིག་ཡར་ལས་གཞུང་གིས་སྟོན་གནང་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་ནཱ་མི་སེར་སོ་ནམ་པ་ཚུ་དང་ང་བཅས་ཚོང་པ་ཆ་ཁྱབ་ལུ་ཏེ་གནམ་མེད་ས་མེད་ ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ཨ་ནི་ད་ཨེལ་སི་བྱོན་མ་བཏུབ་པར་འདུག་པ་ལགས། ད་ཨ་ནི་མ་པ་ལས་ག་དེ་ནང་ཧ་གོ་མ་ཚུགས་ལགས། ཨེལ་སི་འདི་ད་བྱོན་མ་བཏུབ་ལགས་མ་ལས་འདི། ཁོང་གིས་མ་ཏེ་ཌོ་ལར་མེད་ཟེར་སླབ་སྦེ་ཨ་ནི་འདི་ནང་ལགས། དེ་བཞིན་གཞུང་གིས་སྦེ་ཏེ་ཨ་ནི་ཁོང་གི་བང་ལ་དེཤ་གི་ཊ་ཀ་འདི་ང་བཅས་ནཱ་ལུ་ལེན་བཏུབ་པ་ཅིན་འདི་སྟབས་བདེ་ནི་མས་པ་ལགས། གཞུང་གིས་ལགས་ཊ་ཀ་འདི་ལེན་སྦེ་སྨོ་ལགས། ཏེ་ང་བཅས་ལུ་བི་སི་ནང་ཊ་ཀ་འདི་ཨ་ནི་སེབ་འབད་བཞག་སྨོ་ལགས། ཏེ་ང་བཅས་ཨ་ནི་གོ་ལ་གི་ཨིམ་པོརཊ་འབད་མི་མེན་ན་ལགས། ཊ་ཀ་གི་གོ་ལ་ཨིམ་པོརཊ་ཨ་ནི་ཐ་ལི་ཕོརཔ་འདི་ཚུ་གི་ཨིམ་པོརཊ་འབད་མི་ཆ་ཁྱབ་ལུ་ང་བཅས་ཊ་ཀ་འདི་ཁོང་ལུ་ཨེགསི་ཅེནཇ་འབད་སྦེ་ལགས། ཁོང་གིས་ཨ་ནི་ཚོང་འབྲེལ་འཐབ་པ་ཅིན་འདི་ལགས། ཏེ་བི་སི་འདི་ང་བཅས་ལུ་ཨ་ནི་སྦེ། དེ་ལུ་དགེ་ལེགས་ཕུག་ལུ་ཡོད་པའི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ལུང་ཕྱོགས་ཡིག་ཚང་གིས་བཀོད་མི་ནང་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་ནང་འདྲེན་འཐབ་མི་ཚུ་ལས་ཕྱི་དངུལ་ཚུ་བྱིན་ཚུགས་ཟེར་བའི་གན་ཡིག་ཚུ་ལངམ་སྦེ་ར་ཐོབ་སྟེ་ཡོད་ཟེར་བཤད་ཅི། ད་རེས་ལས་འགོ་བཙུགས་ཞིནམ་ལས་ད་ཕེབ་རི་ཏེ་ད་ཨ་ནི་ཚུན་ཚོད་ཀྱི་ནང་ལས་ཏེ་དེ་ཡང་ད་འགྱོ་མ་འགྱོ་ཅིག་འོང་ཟེར་ཞུ་ནི་སྦེ་ང་ཕྲང་སྟེ་ར་ཞུ་དགོ་ལགས། ད་ཁོང་གི་ནང་ལུ་ད་ཨེལ་སི་ཡང་ཡོད་ཟེར་ཞུ་ནི་སྦེ། ཏེ་ད་ལ་ལུ་གི་ནང་ལས་མར་ཏེ་ད་90,000ཡོདཔ་འོང་། ལ་ལུ་གི་40,000, 50,000ཨ་ནི་སྦེ་ཡོདཔ་འོང་། ད་སི་ཛན་ཅིག་ནང་ལུ་དེམ་ཅིག་ཐོན་ར་ཐོན་ཟེར་ཞུ་ནི་ལགས། ཨིན་རུང་ཁོ་གིས་སླབ་མི་ནང་ག་དེམ་ཅིག་སྦེ་གནས་སྟངས་འདི་ལེགས་ཤོམ་མ་འགྱོ་བ་ཅིན་གནད་དོན་འདི་གཞུང་གི་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་ཚུ་འབད་དེ་ཐབས་ལམ་ཚུ་སྟོན་འོང་ཟེར་ཨིན་མས། ཏེ་བང་ལ་དེཤ་གི་བརྡ་བརྒྱུད་ཚུ་དང་འཁྲིལཝ་ད་རྒྱལ་ཁབ་འདི་ནང་ཡུ་ཨེསི་ཌོ་ལར་མ་ལང་པའི་དཀའ་ངལ་འདི་སང་ཕོད་སྤྱི་ཟླ་6པ་ཚུན་ཚོད་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། ན་ཧིང་དགེ་ལེགས་ཕུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་མེ་ཊིག་ཊོན་10600ལྷགཔ་ཅིག་ཕྱིར་ཚོང་འཐབ་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ངང་ལམ་དང་པན་སྦང་གི་བར་ན་གཞུང་ལམ་འདི་ལོག་རྩིས་ནང་བཏང་སྟེ་ལོ་གཅིག་དེ་ཅིག་ལས་བརྒལ་མ་ལང་རུང་ཏེ་ད་རེས་གཞུང་ལམ་འདི་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལ་ལུ་ཅིག་ནང་ད་ཏེ་དམིགས་བསལ་གྱིས་པདྨ་དགའ་ཚལ་ནོར་བུ་སྒང་དང་ཏེ་ཚེ་ཤི་ཟོར་གྱི་བར་ན་ལུ་སྲིན་ནག་ཚུ་སྤུག་འགྱོ་སྟེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཚ་གྱང་ལང་སྟེ་ཐོན་ཏེ་འདུག། ཨ་ནི་འདི་ངང་ལམ་དང་པན་སྦང་གི་བར་ན་གི་གཞུང་ལམ་གྱི་གནས་སྟངས་འདི་ཨིནམ་ད་མི་ཚུ་གིས་སླབ་མི་ནང་ལུ་ས་གནས་ལ་ལུ་ཅིག་གི་ནང་ལུ་རྩི་ནག་ཚུ་སྦོ་འགྱོ་སྟེ་གི་སྦེ་ཧ་ཀ་ཧོ་ཀ་ཐོན་ཏེ་སྦེ་འདུག་ཟེར་བཤད་ཅི། གཞུང་ལམ་ཀི་ལོ་མི་ཊར་9འབད་ས་ལས་ཀི་ལོ་མི་ཊར་3དེ་ཅིག་གི་གནས་སྟངས་འདི་ལེགས་ཤོམ་སྦེ་ཡོདཔ་ཨིན་པས། དེ་ཡང་ཧེ་མ་ལམ་གྱི་གནས་སྟངས་འདི་ལེགས་ཤོམ་སྦེ་མ་སྡོདཔ་ལས་ངང་ལམ་ལུ་ཡོད་པའི་གི་ལམ་སེལ་ལས་ཁུངས་ཡིག་ཚང་གིས་ཀི་ལོ་མི་ཊར་3གྱི་ས་གོ་ནང་ལུ་ས་དང་རྡོ་རུག་ཚུ་བཞིབ་སྟེ་གི་སྦེ་རྩི་ནག་བཏང་བཅུག་ནི་འདི་གིས་སྦེ་ཨིན་པས། ཏེ་གཞན་མི་ས་གོ་དེ་ཚུ་ནང་ཕར་འབད་བ་ཅིན་ཁག་འབག་འདི་ལུ་ས་དང་རྡོ་རུག་ཚུ་བཞིབ་མ་དགོ་པར་སྦེ་རྩི་ནག་བཏང་བཅུག་སྟེ་སྦེ་འདུག། ང་བཅས་ན་ཧིང་ཡང་ཏེ་ལམ་འདི་རུ་ཏེ་ཧ་ཀ་ཁོང་བསུབས་ཏེ་ནཱ་བེལེག་ཊོབ་བཏང་ནི་འབད་རུང་ད་ང་བཅས་ལུ་ཅིག་མ་འགྱོ་རུང་ཏེ་དེ་སྦེ་འབོག་འགྱོ་མི་ཏེ་ང་བཅས་ར་མི་སེར་ཁ་ཐུག་ལས་འབད་རུང་ཏེ་ག་དེ་སྦེ་ན་ཏེ་གཞུང་གིས་ཏེ་མང་ཟེར་ཅིག་ནང་ཏེ་ཁ་ཙ་དང་མེད་ད་ལུ་གནམ་མེད་ས་མེད་ཏེ་གཞུང་ཡང་སྐུ་མཁྱེན་ཕོག་མས་ཟེར་ང་བཅས་མི་སེར་ཁ་ཐུག་ལས་དེ་སྦེ་མནོ་བསམ་བཏང་དོ་ལགས། མ་པ་ནི་ཕི་ལུ་ལས་ཕི་བ་ད་སུ་པི་སེ་དང་ལྡན་མ་ལེགས་པོ་ཨ་ནི་ཐང་ལགས། ནི་ད་སུ་ཀི་ རྩི་ནག་ཚུ་ལེགས་ཤོམ་སྦེ་བཏང་པ་ཅིན་ཕན་ཐོགས་ནི་མས། ཨིན་རུང་འགྲོ་སོང་ལེ་ཤ་སྦེ་བཏང་པའི་མཐའ་མ་རྩི་ནག་ལེགས་ཤོམ་སྦེ་མ་བཏང་པ་ཅིན་ཁུངས་ཅིག་མིན་འདུག། གནམ་མེད་ས་མེད་གཞུང་སྐུ་གཞུང་ཁེ་བ་དེ་དང་ཏེ་མི་སེར་ག་དང་གཞུང་ག་ཁེ་བ་ཕན་མ་ཐོགས་པ་དེ་བ་ལགས་ན་ཧེ་ཞུ་ལེ། ལམ་སེལ་ལས་ཁུངས་ཀྱི་ཡིག་ཚང་གིས་བཀོད་མི་ནང་ལུ་འཁོར་ལམ་དེ་སྦེ་མེདཔ་འགྱོ་མི་འདི་ཡང་སྣུམ་འཁོར་ལེ་ཤ་སྦེ་རྒྱུ་འགྲུལ་འཐབ་མི་འདི་དང་ལམ་གྱི་གཞི་འགྱམ་སྒྲིང་སྒྲི་སྦེ་མེད་ནི་འདི་གིས་ཨིན་པས་བཤད་ཅི། འགོ་དཔོན་ཚུ་གིས་སླབ་མི་ནང་ལུ་ད་རེས་ཁག་འབག་གི་གནས་ཡུན་འདི་མ་རྫོགས་པར་ཡོདཔ་ལས་ཁག་འབག་འདི་གིས་ལམ་ཉམས་བཅོས་ཀྱི་ལཱ་འདི་ཚུ་མགྱོགས་པ་ར་འགོ་བཙུགས་དགོཔ་ཨིན་པས། ཁག་འབག་འདི་གིས་བཤད་མི་ནང་ལུ་ལམ་མེདཔ་ཐལ་ས་གི་ས་གོ་འདི་ཚུ་ནང་ལུ་ས་དང་རྡོ་རུག་ཚུ་བླུགས་ཏེ་སྦེ་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་པས། ཏེ་ཀི་ལོ་མི་ཊར་9འབད་མི་གི་གཞུང་ལམ་འདི་བདའ་སྟེ་སྦེ་རྩི་ནག་ལོག་བཏང་ནི་གི་ལཱ་འདི་ཚུ་ན་ཧིང་སྤྱི་ཟླ་12པའི་ནང་ལུ་མཇུག་བསྡུ་སྟེ་སྦེ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་40ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེ་གིས་འབྲུག་གི་ཞི་བའི་ཉེས་ཁྲིམས་ཀྱི་དཔྱད་ཡིག་འདི་ཚོགས་ཁག་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་འབདཝ་ལས་སྤྱི་ཚོགས་ལྷན་བཞུགས་ཀྱི་བཀའ་འཁྲོལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་འགོ་བཙུགས་ཏེ་སྒོ་ཁྱི་གི་ཐོ་བཀོད་མ་འབད་མི་དང་རྐྱང་ཁྱི་ཚུ་ལུ་ལྟོ་བྱིན་མི་ཚུ་ཉེས་བྱ་བཀལ་ནི་འགོ་བཙུགས་ནི་ཨིན་མས། དགེ་ལེགས་ཕུག་ལུ་ཚལ་ལུ་ཕྱིར་ཚོང་འཐབ་མི་ཚུ་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དང་བསྟུན་ཁོང་རའི་ཚོང་ལཱ་ལུ་ཐོ་མི་ཕོག་ག་མནོ་ཚ་གྱང་ལངས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་10ཆད་པའི་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བཏབ་ནི་སོགས་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་30པ་འདི་ཏེ་ད་རེས་ལས་མཇུག་བསྡུཝ་ལས་བརྟེན་ཏེ་ད་ཆ་ཚོགས་ཐེངས་བཞུགས་རིམ་དང་པ་ལས་འགོ་བཙུགས་མི་འདི་གིས་ཏེ་ད་རེས་བཞུགས་རིམ་19པ་ཚུན་ཚོད་ཀྱི་ནང་འཁོད་ལུ་ཏེ་གསུང་གྲོས་འདི་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་དང་གཅིག་ཁར་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། BDD་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོ་ལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་ཐུན་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760115དང་7760115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་ དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ནི་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་ར་ནཱ་ལས་མར་ཏེ་སྤྱི་ཚོགས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ལས་མར་ཏེ་ལས་རིམ་འདི་གཙོ་བོ་ར་ད་ང་བཅས་འབྲུག་གི་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་30པའི་གི་ཏེ་ཧ་ལམ་ད་ད་རིས་ལས་ཏེ་མཇུག་བསྡུ་ནི་གི་ཚུད་ཚར་ཅིག་སྦེ་ཨིན་མས་ལགས། ཨིན་རུང་ཏེ་ད་ལས་ཕར་ད་ང་བཅས་ར་ད་སྤྱི་ཚོགས་ཀྱི་ལྷན་བཞུགས་འདི་ཚུ་གནང་ནི་གི་འདུག། ཨིན་རུང་ཏེ་ད་རིས་ང་བཅས་ཏེ་ད་ལྟོ་ཚུན་ཚོད་ཀྱི་ཏེ་ཚོད་དཔག་གི་གྲོས་གཞི་དང་དེ་ལས་ཁོང་ར་འདི་ནང་ལུ་གསུང་གྲོས་གནང་ནི་ཡོད་པའི་གི་གྲོས་གཞི་འདི་ཚུ་གུ་ཏེ་ཧ་ལམ་ཅིག་ཏེ་གསུང་གྲོས་གནང་ཚར་ཏེ་གི་སྦེ་ད་ད་ལས་ཏེ་རྒྱལ་ཡོངས་ཚོགས་འདུ་ལུ་ཕུལ་དགོ་མི་འདི་ཚུ་ཕུལ། ད་འདི་ཚུ་ག་ར་འབདཝ་ད་ད་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་ག་ཅི་ག་ཅི་ར་གནང་ཡི་ག། ད་འདི་ནང་ལས་ཏེ་ཁོང་རའི་ཁ་ཐུག་ལས་ཏེ་འདི་ཏེ་ད་རེས་ང་བཅས་ར་མང་ཤོས་ཅིག་ཏེ་གསུང་གྲོས་གནངམ་ད་ལུ་འདི་ནང་ལུ་ཏེ་ང་བཅས་ར་དཔྱད་ཡིག་དང་འདི་ཚུ་གུ་གསུང་གྲོས་གནང་མས། དེ་ལས་གཞན་དང་གཞན་ཡང་ཏེ་ང་བཅས་ར་འཕྲལ་ཕུགས་གཉིས་ལུ་ཕན་པའི་གི་ཏེ་ཐབས་ལམ་འདི་ཚུ་ག་ཅི་ར་བཏོན་དགོཔ་ཡོད་ག། ཡ་དེ་བཞིན་སྒྲིག་འགལ་གྱི་ལས་རིམ་དང་འདི་ཚུ་ནང་ལས་ཕར་བཅའ་མར་གཏོགས་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་པའི་གི་ཏེ་གསུང་གྲོས་མང་རབས་ཅིག་གནང་མི་འདི་ད་ད་ལས་ཕར་ཏེ་ད་ལྟོ་ཚུན་ཚོད་ང་བཅས་ར་ཚོགས་ཐེངས་30པའི་གི་ནང་ལུ་ཏེ་ཚོགས་སྡེ་གི་ཁ་ཐུག་ལས་གསུང་གྲོས་ཅིག་ག་ཅི་ར་གནང་ཡི་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་བཅུད་ལྡན་གྱི་ལས་རིམ་བཟུམ་ཅིག་སྦེ་ད་རེས་ཏེ་ཕུལ་ནི་ཨིན་ཞུ་ནི། ད་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཏེ་ཆེ་མཐོ་ཅན་གྱི་འཐུས་མི་གཉིས་ནཱ་བྱོན་ཏེ་ཡོད་ལགས། ཏེ་ངེའི་རྩ་བར་བཞུགས་ཏེ་ཡོད་མི་འདི་ཨོ་རྒྱན་རྣམ་རྒྱལ་ཁོ་ར་བཟུམ་ཅིག་འབད་བ་ཅིན་ཏེ་ཧཱ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་ཞུ་ནི། དེ་བཟུམ་སྦེ་ར་ཏེ་འདི་གི་རྩ་བར་བཞུགས་མི་འདི་སངས་རྒྱས་རྡོ་རྗེ་ལགས། ཁོ་ར་བཟུམ་ཅིག་འབད་བ་ཅིན་ཏེ་ཆུ་ཁ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་ཞུ་ནི། ད་ད་རེས་ནཱ་གཉིས་ཀྱིས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཏེ་ད་རེས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ད་གསུང་གྲོས་མ་ཧེང་བཟུམ་ཅིག་གནང་ཡི་ལགས། ཨ་ནི་འབདཝ་ད་ལུ་ད་རེས་གསུང་གྲོས་གཙོ་བོ་ཅིག་ད་རེས་ཀྱི་འདི་ནང་ང་བཅས་མི་སེར་ག་ར་གིས་ 30པ་འདི་ད་ང་བཅས་རྒྱལ་ཡོངས་ཚོགས་སྡེ་གི་ལོ་ངོ་ལྔའི་དུས་ཚོད་ནང་ལུ་མཇུག་འབདཝ་ལས་བརྟེན་ཏེ་ད་རིས་ཏེ་ང་བཅས་ང་ར་དང་ང་ར་གི་འཐུས་མི་མཉམ་རོགས་ད་གཙུག་སྡེ་གི་ངོ་ཚབ་བཟུམ་ཅིག་སྦེ་ཏེ་ནཱ་ལུ་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་དང་པ་ར་ཏེ་རྒྱང་བསྒྲགས་གཟིགས་བཞུགས་མི་ཏེ་འབྲུག་པའི་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ཕྱི་རུ་འདི་ལས་དང་གཟིགས་པ་ལེགས་སོ་ཟེར་ཞུ་ནི། ད་འདི་བཟུམ་མའི་གི་གོ་སྐབས་ནང་ཏེ་ད་རིས་ཚེ་དབང་སར་ཁྱོད་ར་གིས་འབད་དེ་འབད་རུང་འདི་བཅུད་བསྡུས་ཀྱི་ལས་རིམ་བཟུམ་ཅིག་སྦེ་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཟེར། ད་ང་བཅས་ར་ལོ་ལྔ་གི་དུས་ཚོད་ནང་ལུ་ཏེ་ག་དེ་སྦེ་འབད་ཡི་ག་ཏེ་འདི་མི་སེར་ཚུ་ལུ་ཏེ་རྒྱས་ཤིང་རྒྱས་སྦེ་གསལ་སྟོན་ཞུ་དགོཔ་འདྲཝ་ཅིག་འབད་བ་ཅིན་ལོ་ལྔ་ལུ་མཛད་མི་གི་ཕྱག་ཞུ་མི་འདི་ཚུ་ཏེ་ད་ལྟོ་དུས་ཡུན་དུམ་གྲ་ཅིག་ནང་ལུ་ཞུ་ཡི་མི་ཚར་ནི་མས་ལགས། ཨིན་རུང་བཅུད་བསྡུ་སྟེ་གིས་སྦེ་ཞུ་ད་པ་ཅིན་ཏེ་ང་བཅས་ར་འབད་རུང་བསམ་རྫོགས་ནི་མས་ཟེར་ཏེ་ནཱ་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་བཅུད་བསྡུ་སྟེ་གིས་སྦེ་མདོར་བསྡུས་སྦེ་ཞུ་བ་ཅིན་ལོ་ལྔ་གི་ནང་གི་འདི་ང་བཅས་ཀྱིས་ཞུ་ཡི་མི་ཚར་ནི་མས་ལགས། ད་དཔྱེ་འབད་བ་ཅིན་ལོ་ལྔ་ང་བཅས་ར་ཏེ་གནམ་ལོ་2018ཀྱི་ལོ་ཕྱེད་ལས་འགོ་བཙུགས་མི་འདི་གིས་ཏེ་ད་ལྟོ་གི་ཚོགས་ཐེངས་ཚུན་ཚོད་ལུ་བཅའ་ཡིག་འབད་བ་ཅིན་བཅའ་ཡིག་51དེ་ཅིག་ཏེ་ང་བཅས་ཀྱིས་ཆ་འཇོག་གྲུབ་སྟེ་གིས་སྦེ་འདུག་ཟེར་ཞུ་ནི། ད་འདི་ཅོག་གཅིག་སྦེ་ར་ང་བཅས་ར་ཕྱི་རྒྱལ་ཁབ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཏེ་ཆིངས་ཡིག་འདི་ཚུ་འབད་སྦེ་ཐོན་སོང་པ་ཅིན་ཏེ་ཆིངས་ཡིག་ང་བཅས་ཀྱིས་འདི་ནང་ལུ་11དེ་ཅིག། ད་འདི་བཟུམ་སྦེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་བསྐྱར་ཞིབ་ཀྱི་ལས་སྣ་ང་བཅས་ཀྱི་གྱངས་ཁ་འབད་བ་ཅིན་23དེ་ཅིག། ད་འདི་གིས་མ་ཚད་པར་ང་བཅས་ར་དྲི་བཀོད་ཀྱི་ལས་རིམ་ཡོད་ལགས། དྲི་བཀོད་ཀྱི་ལས་རིམ་ཡོངས་བསྡོམས་ཀྱིས་34དེ་ཅིག་ཏེ་འགོ་འདྲེན་འཐབ་ནུག་ཟེར་ཞུ་ནི། ད་འདི་ཚུ་ག་ར་ཏེ་ང་བཅས་ར་ད་ལྟོ་ཚུན་ཚོད་ད་ཚོགས་ཐེངས་10དེ་ཅིག་གི་རིང་ལུ་ཏེ་དཀའ་ངལ་ག་ནི་མེད་པར་ཏེ་ཚོགས་ཐེངས་གཅིག་བ་ཡང་གཅིག་དྲག་སྦེ་འགྱོ་ཚུགས་མི་འདི་ཏེ་དང་པ་ཅིག་ང་བཅས་ར་དཔལ་ལྡན་འབྲུག་པའི་གི་དབུ་ཁྲིདཔ་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་བསོད་དབང་ཐང་དང་བཀའ་སློབ། ད་གཉིས་པ་སོངམ་ད་ལུ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དང་ཏེ་བླམ་སྤྲུལ་སྐུ་རྣམས། ད་འདི་བཟུམ་སྦེ་ང་བཅས་ར་རྫོང་ཁག་20གི་ཏེ་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ཆ་ཁྱབ་ཀྱི་ཏེ་འདི་ནང་ལུ་ལས་བྱེདཔ་ཡོངས་ག་ར་གིས་ཏེ་སྤྱི་མཐུན་བསོད་ནམས་ལས་གྲུབ་པ་གིས་མ་ཚད་ད་མི་སེར་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ད་རིས་ནཱ་ལྷོད་སྦེ་ལོ་ལྔ་གི་ཏེ་གྲུབ་འབྲས་ཅིག་སྟོན་ཟེར་བ་ཅིན་གནམ་མེད་ས་མེད་སྟོན་དགོ་མནོ་སྟེ་གིས་སྦེ་ཏེ་ས་ལང་སྟེ་གིས་སྦེ་ཡོད་ཟེར་ཞུ་ནི། ཨིན་རུང་དུས་ཚོད་ལུ་དམིགས་ཏེ་གིས་སྦེ་ཏེ་ད་ལྟོ་ཚེ་དབང་སར་ཁྱོད་ར་གི་ཐད་ཀར་གྱི་དྲི་བ་མས། ད་ཐད་ཀར་གྱི་དྲི་བ་འདི་འབྲུག་གི་ཞི་བའི་ཉེས་ཁྲིམས་ཀྱི་བཅའ་ཡིག་2022ཅན་མ་འདི་ཨ་ཙི་མགུ་འཐོམ་སི་སི་སྦེ་རྣམ་རྟོག་ལང་སི་སི་སྦེ་ཟེར་མི་འདི་ད་དོགས་སེལ་དུམ་གྲ་ཅིག་ཞུ་བ་ཅིན་ད་ཨ་ནི་བཅའ་ཡིག་འདི་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་སྒེར་གྱི་བཅའ་ཡིག་ཅིག་སྦེ་ཏེ་བཞེངས་བཞེངསམ་ཨིན་ཟེར་ཞུ་ནི་ལགས། འདི་བཅའ་ཡིག་འདི་མ་གཞི་གི་ད་གཞན་མི་བཅའ་ཁྲིམས་ནང་ལས་ཕར་ལུ་ཁྲིམས་ནང་ལས་ཕར་ལུ་མིན་འདུག་ཟེར་རྩ་དང་སྤུ་ལས་ར་ཞུཝ་མས། ད་ཨ་ནི་བཅའ་ཡིག་འདི་གིས་དམིགས་བསལ་ར་ང་བཅས་ལུ་ག་ཅི་ཕན་ཐོགས་གོ་ཟེར་བ་ཅིན་ཞི་རྩོད་ཀྱི་ཏེ་ཐབས་ལམ་ནང་ལུ་ཕན་ཐོགས་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ད་ངལ་རྩོལ་གྱི་འདི་འབད་སྦེ་ཐོན་སོང་པ་ཅིན་འདི་ང་བཅས་ར་འབྲུག་གི་ཉེས་འགེལ་ཁྲིམས་དེབ་ནང་ལས་ཕར་ལུ་ཏེ་ག་དེ་སྦེ་འདི་ནང་ལུ་ཆད་སྐྱོན་འདི་ཚུ་ག་དེ་སྦེ་ཞུ་སོཔ་ཨིན་ན། ཐོབ་ལམ་འདི་ཚུ་ཉེས་ཆད་འདི་ཚུ་ག་དེ་སྦེ་བཀལ་དགོཔ་ཨིན་ན་ཧིང་སངས་ས་སྦེ་ར་ཡོད་ཟེར་ཞུ་ནི། ཨིན་རུང་ཞི་བའི་གི་ངལ་རྩོལ་ནང་ལྷོད་པའི་སྒང་ལས་ད་ཡོད་ནི་འདི་དུམ་གྲ་རེ་ཁྲིམས་ག་ར་ནང་བགོ་བཀྲམ་སྦེ་འདུག་ལགས། ཨིན་རུང་འདི་ནང་ད་གྱོང་གུད་འདི་ཚུ་ཕོག་ཆེཝ་འདྲཝ་ཅིག་འབད་བ་ཅིན་གསལ་རི་རི་མེད་པ་ལས་བརྟེན་ཏེ་གིས་སྦེ་ད་ཨ་ནི་ག་ར་སྤྱི་བསྡོམས་ཚར་ཅིག་སྦེ་ད་ང་བཅས་ཀྱི་ཞི་བའི་ཉེས་ཁྲིམས་ཀྱི་བཅའ་ཡིག་འདི་ཡོདཔ་འདྲཝ་ཅིག་འབད་བ་ཅིན་ག་ར་ལུ་ཕན་རླབས་ཆེ་ནི་མས་ཟེར། ད་ཨ་ནི་ཅིག་ཏེ་ང་བཅས་ར་ཚོགས་སྡེ་གི་ཁ་ཐུག་ལས་སྒེར་གྱི་བཅའ་ཡིག་སྦེ་འདི་ནང་ཞིབ་འཚོལ་འདི་ཚུ་རུང་ཁྲིམས་དོན་ཚོགས་ཆུང་ནང་ལུ་ད་ག་ར་འདི་ནང་ལུ་ཉམས་མྱོང་ཡོད་མི་ཙང་ཙང་ཏེ་སྔོན་མ་ལས་ཡང་ལ་ལུ་རུང་ཏེ་དྲང་དཔོན་སྦེ་བཞུགས་མི་ད་འདི་མེན་འདི་འབད་རུང་ཁྲིམས་དོན་འགོ་དཔོན་ལས་བཙགས་ཏེ་གིས་སྦེ་ཏེ་འདི་ནང་ལུ་རུང་མཁས་རིག་དང་མཁས་མཆོག་ར་ཏེ་ཁྲིམས་ཀྱི་ཁ་ཐུག་ལས་འབད་མི་འདི་ཚུ་ཏེ་འདི་ནང་ལུ་ཞིབ་ཞིབ་སྦེ་མཛད་དེ་གིས་སྦེ་འབད་ཡི་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་འབད་བ་ཅིན་ད་ཨ་ནི་ཞི་རྩོད་འདི་ཧིང་སངས་ས་སྦེ་ཏེ་ང་བཅས་ཀྱིས་ད་ལྟོ་ཞི་བའི་ཉེས་ཁྲིམས་ཀྱི་ཏེ་བཅའ་ཡིག་འདི་ནང་ལུ་གབ་ཚུགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་མར་ལག་ལེན་འཐབ་མི་ར་འབད་དེ་འབད་རུང་འཇམ་ཏོང་ཏོ་ཨིན། ཏེ་བསྟར་སྤྱོད་འབད་མི་ར་འབད་རུང་འཇམ་ཏོང་ཏོ་ཨིན་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ད་ག་ཅི་སྦེ་ཟེར་བ་ཅིན་ད་མ་གཞི་གི་ང་བཅས་ར་འདི་ནང་ལུ་འཐུས་ཤོར་རྒྱལ་ཤོར་སྦོམ་སྦེ་ཏེ་ཤོར་ཏེ་གིས་སྦེ་ད་འདི་ནང་ལུ་ཐད་ཀར་དུ་ཏེ་བར་འཛུལ་བཟུམ་ཅིག་སྦེ་ཏེ་བཅའ་ཡིག་འདི་གསརཔ་སྦེ་འབག་འོངམ་རྩ་ལས་ར་མེན་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ད་ལྟོ་ཚུན་ཚོད་ང་བཅས་ར་ཁྲིམས་ཏེ་འདྲ་མིན་སྣ་ཚོགས་ནང་ལས་ཕར་ལུ་སླ་བསྲེ་སྟེ་ཡོད་པའི་སྒང་ལས་འདི་བག་ཡངས་ཀྱི་དབང་ལུ་ཤོར་ནི་མས་ཟེར། ད་ཨ་ནི་བཅའ་ཡིག་འདི་ལྷོད་པའི་སྒང་ལས་ང་བཅས་ག་ར་མི་སེར་ག་ར་གཡོག་བཀོལ་བསྡམ་སྨོ། དེ་ལས་ཏེ་ཁྲིམས་ཀྱིས་སྦེ་གནམ་མེད་ས་མེད་སྲ་མཁྲེགས་འགྱོ་ནི་མས་ཟེར་བའི་གི་ཏེ་སྣང་བ་ཤར་མི་འདུག་ཟེར་ཞུ་ནི་ལགས། ཏེ་མ་གཞི་གི་ང་བཅས་ཁྲིམས་དེ་སྦེ་བརྩམས་ཏེ་འོང་པའི་སྒང་ལས་ཁྲིམས་འདི་ང་བཅས་ཀྱིས་བརྩམས་ཏེ་གཞན་མི་ལུ་ལག་ལེན་འཐབ་ནི་གི་དམིགས་གཏད་མེན་པར་ཞིནམ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་མེདཔ་ག་ར་ཏེ་ང་བཅས་ར་ཞི་བདེ་གི་རྩ་བ་འདི་ཏེ་ཁྲིམས་ཟེརཝ་མས་ལགས། ཏེ་ཨ་ནི་འདི་ར་ཧིང་སངས་ས་ཡོད་པ་ཅིན་ཟེར་འདི་ང་བཅས་ཀྱི་འགན་ཁུར་དང་འགན་འཁྲི་ཏེ་དྭངས་གསལ་གྱི་ཐོག་ལས་སྦེ་སེམས་བག་ཡངས་འདི་ད་ལྟོ་ཞུགས་ཏེ་ཡོད་མི་ཚུ་མར་ཕབ་སྟེ་གིས་སྦེ་ཧིང་སངས་ས་འགྱོ་ནི་གི་དོན་ལུ་ཨིན་ཟེར་ཞུ་ནི། དཔྱེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ནད་ཡམས་ཀོ་བིཌ་འདི་འགོ་བཙུགསཔ་ད་ལུ་ཏེ་ཁ་རས་བཞེས་དགོ་ཟེརཝ་ད་ག་ར་གིས་ཁྲིམས་བཟུམ་སྦེ་འགྱོ་སོ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ར་གྲོང་གསེབ་ནང་ལས་ཕར་འབད་ཐོན་སོང་རུང་གྲོང་གསེབ་ཀྱི་འདི་ནང་ལུ་ཀ་ཁ་ག་ང་ཟེར་ཞིནམ་ལས་ཨ་ནི་སྦེ་ཕྱེ་ཡར་སོང་པའི་སྒང་ལས་འདི་ལུ་གནམ་མེད་ས་མེད་ཅིག་ཁྱད་པར་གནམ་མེད་ས་མེད་མ་མཇལ་ཟེར་ཞུ་ནི། དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་རྩིས་རྐྱབ་བལྟ་མི་དེ་གཅིག་ང་ར་ཨིན་ལགས། ད་སྔོན་མ་འབད་བའི་གནམ་ལོ་90 གོ་གྲངས་ལས་ཏེ་ང་བཅས་སྐམ་ཞིང་ཚུ་འབད་སྦེ་ཐོན་སོང་པ་ཅིན་ཨེ་ཀར་རེ་ལུ་ལོ་གཅིག་ནང་ལུ་ཏི་རུ་12མས་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཨེ་ཀར་5གི་ས་གི་ཁྲལ་འདི་ཏི་རུ་60མས་ལགས། ང་བཅས་དངུལ་ཀྲམ་60ལགས། ཏེ་འདི་བཟུམ་སྦེ་ར་ཆུ་ཞིང་གི་ཁྲལ་འདི་འབད་ཐོན་སོང་པ་ཅིན་ཆུ་ཞིང་ཨེ་ཀར་གཅིག་ལུ་ད་དངུལ་ཀྲམ་24མས་ལགས། ཏེ་ལོ་ལྔ་ལུ་རྩིས་སོང་པ་ཅིན་འདི་དང་འཁྲིལ་འཁྲིལ་སྦེ་ཆུང་ཀུ་ཅིག་སྦེ་མི་ཕོག་པས་ལགས། ད་ས་ཨེ་ཀར་5ཡོད་ཟེར་ཉིནམ་གཅིག་ལག་ཐོག་ཕྱག་ཕར་རྒེད་འོག་ནང་ཚུན་ཚོད་འགྱོ། ཏེ་ས་ཁྲལ་ཏི་རུ་60དེ་ཅིག་བཏབ། རང་གི་ཏེ་ཉིནམ་གཅིག་གི་ཧ་ལམ་500དེ་ཅིག་རྫོགས་སྦེ་ཏེ་འདི་ཕར་བཏབ་བཏབ་ཀྱི་ཏེ་རང་གི་བདག་དབང་ཅིག་མེདཔ་བཟུམ་སྦེ་ད་ལ་ལུ་ཅིག་ཨ་ནི་སྤྲོ་བ་ཡང་མ་འོངམ་བཟུམ་སྦེ་ཚོར། ད་ད་ལྟོ་གི་ང་བཅས་ཀྱི་ཁྲལ་གསརཔ་གི་ཚད་གཞི་དང་འཁྲིལ་སྦེ་འབདཝ་ད་ལུ་ཏེ་མ་གཞི་གི་ཏེ་རང་རང་སོ་སོ་གི་ས་གོ་གི་ཆགས་ཐངས་དང་འདི་གི་ཏེ་གཞུང་ལམ་ལས་ཐག་རིང་ས་དང་ཐག་ཉེ་ས་གི་ཏེ་འདི་ར་གི་ཀི་ལོ་མི་ཊར་གྱི་ཚད་གཞི་དང་འཁྲིལ་སྦེ་འབདཝ་ད་ཐག་རིང་ས་རིང་ས་མཐའ་ཟུར་གྱི་འབད་སྦེ་ཐོན་སོང་པ་ཅིན་ད་ཨེ་ཀར་གཅིག་ལུ་ད་ཏི་རུ་300ལྷགཔ་ཅིག་སྦེ་མི་ཕོག་པས་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་མི་སེར་གྱིས་ཏེ་བཏབ་མ་ཚུགསཔ་འདི་མེདཔ་འོང་། ད་གལ་སྲིད་ག་དེམ་ཅིག་སྦེ་ད་འདི་ནང་ལས་ཕར་ལུ་ད་ཐག་ཐིར་ཤོར་ཡར་སོང་སྟེ་འབད་རུང་ད་ང་བཅས་ཀྱིས་འདི་དྲི་བ་བཀོད་ཅི་ལགས། ད་ང་བཅས་ར་ས་ཡི་བཅའ་ཁྲིམས་ཀྱི་དོན་ཚན་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་རྒྱུ་དངོས་ས་དང་འཁྲིལ་འཁྲིལ་བའི་གི་ཁྲལ་འདི་ཚུ་ལོ་གསུམ་ཏེ་ང་བཅས་ཀྱིས་འདི་ནང་ལུ་འཕྲོ་མཐུད་དེ་གི་སྦེ་ར་འདི་ས་ཁྲལ་འདི་འགྱོ་མ་ཚུགས་པར་སྦེ་བཏབ་མ་ཚུགས་པར་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ས་གི་བཅའ་ཁྲིམས་དང་འཁྲིལཝ་ད་ལུ་ཨ་ནི་ས་ཆ་འདི་ཏེ་གཞུང་བཞེས་འགྱོ་ཡི་ཟེར་མི་ཅིག་ཡོད་པས། ཏེ་འདི་བཟུམ་མའི་གི་དྲི་བ་ནང་ག་འདི་བཟུམ་མའི་གི་ཚ་གྱང་ནང་ག་ཏེ་ང་བཅས་ཀྱིས་གཞུང་ལུ་བཀོད་སྦེ་འབདཝ་ད་འདི་ནང་ལུ་ཡང་ཐབས་ཤེས་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ཐོན་སོངམ་ད་ལུ་ཏེ་ང་བཅས་ར་ད་ད་ལྟོ་ཁྲལ་འདི་ཡར་འཛེགས་སོ་ཡི་ཟེརཝ་ད་ད་གནམ་མེད་ས་མེད་རྣམ་རྟོག་ལང་དགོ་པའི་གཞི་ཅིག་འདི་མ་མཇལ། ཏེ་ག་ཅི་སྨོ་ཟེར་བ་ཅིན་ད་འདི་བཏབ་མི་ག་སྨོ། འདི་བཏབ་མི་ང་བཅས་ར་གི་ཕམ་སྤུན་ཆ་ཨིན་ལགས། འདི་བཏབ་མི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཨིན་ལགས། ཏེ་ལ་ལུ་ཅིག་གིས་ལྕོགས་གྲུབ་ཡོད་སྦེ་ཏི་རུ་100000བཏབ་རུང་འདི་ནང་ལུ་གནམ་མེད་ས་མེད་བྱེམ་མ་ཚོར་མི་ཅིག་དང་ཏེ་ལ་ལུ་གིས་10000བཏབ་རུང་བྱེམ་ཚོར་མི་ཡོད་ཟེར་མི་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ཨིན་དེ་ར་འབད་ཟེར་རུང་ཏེ་ད་རེས་ཡར་ལས་རུང་ད་ཨ་ནི་བཅའ་ཡིག་འདི་བཅའ་ཁྲིམས་ལུ་འགྱུར་སྦེ་འགྱོཝ་ད་ད་སང་ཕོད་ལས་བསྟར་སྤྱོད་འབད་སྦེ་བསྟར་སྤྱོད་འབད་བའི་གི་དུས་ཚོད་ནང་ལྷོདཔ་ད་ལུ་ད་མི་སེར་ག་ར་གིས་གོ་བ་ཡང་ལེན་ཚུགས། ད་འདི་ནང་ལུ་གནམ་མེད་ས་མེད་ཁྱད་པར་སྦོམ་ཅིག་འདི་མ་འགྱོ་བས། ཏེ་རྒྱལ་ཁབ་ལུ་ཡང་ཕན་ཐོགསཔ་ཅིག་ཏེ་ང་བཅས་ར་མི་སེར་ར་འབད་དེ་འབད་རུང་ས་ཁྲལ་ཆུང་ཀུ་ཅིག་ཡར་བཀལ་མི་འདི་གིས་སྦེ་རང་ཡང་བསམ་རྫོགས་ཏོག་ཏོ་ཅིག་ད་འདི་ང་ར་གི་འདི་གི་དམིགས་ཡུལ་ཅིག་དེ་སྦེ་ཤར་ཡི་ཟེར་ཞུ་ནི་ལགས། ད་འདི་ཅོག་གཅིག་སྦེ་ད་འདི་ནང་ལུ་ང་བཅས་ར་རྒྱུ་དངོས་ཀྱི་ཁྲལ་ནང་ལུ་ཐེབས་གཅིག་ཏེ་རྩ་ཚན་གཅིག་ནང་ལུ་ག་ཅི་འདུག་གོ་ཟེར་བ་ཅིན་ད་ད་ལྟོ་ཚུན་ཚོད་ཁྲོམ་ཚོགས་ནང་ལས་ཕར་ལུ་རང་གི་ཏེ་ཁྱིམ་རྐྱབ་ནི་གི་ས་ཆ་རེ་ཡོད། པློཊ་ཟེརཝ་མས་ལགས། ཏེ་ཨ་ནི་ས་ཆ་ཡོད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ར་འདི་ནང་ལུ་སྟོངམ་སྦེ་ལུས་སོང་པ་ཅིན་ཟེར། ད་ཨ་ནི་སྟོངམ་སྦེ་ལུས་ལུས་པའི་གི་ཁྲལ་ཐེབས་ཅིག་འདུག་པ་ལགས། བརྒྱ་ཆ་ལས་15ཅིག་ལགས། ཏེ་ཨ་ནི་གི་སྐོར་ལས་ཏེ་ང་བཅས་ར་ཚ་གྱང་ཅིག་འབག་སྟེ་གིས་སྦེ་ཏེ་ང་བཅས་ཀྱིས་གཞུང་ལུ་དྲི་བ་ཏེ་ད་རྒྱས་ཤིང་རྒྱསཔ་སྦེ་ར་བཀོད་ཅི་ཟེར་ཞུ་ནི། ད་དེ་ག་ཅི་བཀོད་ཅི་གོ་ཟེར་བ་ཅིན་ད་ཁྲོམ་ཚོགས་ནང་ལས་ཕར་ལུ་ད་ང་ར་ལུ་ཁྱིམ་ས་ཅིག་འདུག། ད་འདི་ཁྱིམ་རྐྱབ་མ་ཚུགས་པར་སྟོངམ་སྦེ་བཞག་དགོ་པའི་གི་ཁུངས་དང་དགོས་པ་ཡང་འདུག་པ་ལགས། ཏེ་ལ་ལུ་ཅིག་ད་མ་དང་ཕུ་ལས་ར་ཏེ་སྐྱིན་འགྲུལ་གྱི་ཐད་ལས་འབད་དེ་འབད་རུང་འོང་འབབ་ཀྱི་ཐད་ལས་འབད་དེ་འབད་རུང་ཏེ་ས་འདི་འབད་ས་ཏེ་སྐྱིན་འགྲུལ་གྱིས་སྦེ་ཉོ་ད་པའི་ཁག་ཅིག། ཁག་གཉིས་པ་འདི་ཕམ་སྔོན་མ་ཏེ་ཕམ་གྱི་སྲོག་ཁྲིམས་དབང་ཐང་ལས་བརྟེན་ཏེ་གིས་སྦེ་སྔོན་མ་ཁྲོམ་ཚོགས་ནང་མ་ཚུད་མི་ཚུ་ཏེ་ཁྲོམ་ཚོགས་རྒྱ་སྐྱེད་འགྱོཝ་ད་ལུ་ཁྲོམ་གྱི་དབང་དུ་ལུ་འཛུལ་ཏེ་གིས་སྦེ་སྐལ་བགོ་བཤའ་ཆུང་ཀུ་ཅིག་ཐོབ་སྟེ་ཡོད་མི་འདི་ད་འདི་ནང་ལུ་ཏེ་རྐྱབ་མ་ཚུགས་པའི་གི་གནས་སྟངས་ཅིག་ཤར་སྦེ་ཡོད་པའི་འབདཝ་ད་ལུ་ད་ཨ་ནི་ཚུ་གི་སྐོར་ལས་ཏེ་ང་བཅས་ཀྱིས་དྲི་བ་བཀོད་སྦེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་འཕྲལ་དང་འཕྲལ་ར་ཏེ་ང་བཅས་ར་ཏེ་དང་ཕུ་གི་དཔྱེ་གཏམ་སླབ་སྲོལ་ཡོད་དོ་བཟུམ་སྦེ་གྱི་ཕར་ཚུར་ཁྲག་ཚ་ཐུམ་ཚུར་བཏོན་ཏེ་གིས་སྦེ་ཏེ་ནངས་པ་ར་བསྟར་སྤྱོད་མཐིལ་ཕྱིན་འབད་ཏེ་འདི་བསྟར་སྤྱོད་འབད་དེ་གིས་སྦེ་གྲུབ་འབྲས་མ་བྱུང་མི་འདི་ཚུ་ཁྲིམས་བཀལ་ད་ནི་ཟེར་མེན་པར་ཞིནམ་ད་ཨ་ནི་བཟུམ་ནང་ལས་ཕར་ཡོད་མི་འདི་ཚུ་དང་པ་ར་གཞུང་གི་ཧོངས་ལས་དགོ་པའི་གི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་གིས་སྦེ་ད་ཨ་ནི་གཞི་བཙུགས་འབད་ཚར་བའི་གི་རྗེས་སུ་དེ་ལས་སྦེ་ནཱ་ལས་ཕར་བསྟར་སྤྱོད་འབད་ནི་གི་ཏེ་ཁོང་གི་འཆར་གཞི་འདི་ཚུ་ཡང་དེ་སྦེ་ཡོད་པའི་འབདཝ་ད་ལུ་ད་ཁྲལ་འདི་གི་ད་ལྟོ་ཁྲལ་གྱི་རྒྱུ་དངོས་ཀྱི་བཅའ་ཡིག་འདི་ད་སྤྱི་ཚོགས་ནང་བཙུགས་མི་འདི་ད་གཞི་བསྒྱུར་དང་འབྲེལ་ཏེ་གིས་སྦེ་ཏེ་ལེགས་ཤོམ་མི་འགྱོ་ག་མནོ་བའི་གི་སྣང་བ་དང་ད་ང་བཅས་ར་མི་སེར་ཚུ་གིས་འཕྲལ་འཕྲལ་ཏེ་ཐག་རིང་ས་ལས་ཕར་ལུ་ཏེ་ང་བཅས་ར་སྤྱི་ཚོགས་ཀྱི་ཏེ་བསྟུན་གྲོས་འདི་ཚུ་ཕྱེད་ཀ་ཕྱེད་ཀ་སྦེ་གཟིགས་ཏེ་ཧྲིལ་བུ་སྦེ་གཟིགས་མ་ཚུགས་མི་ཚུ་ལུ་འབད་དེ་འབད་རུང་ཐུགས་རྣམ་རྟོག་བཞེས་དགོཔ་རྩ་ལས་མེདཔ་སྦེ་ཏེ་ང་བཅས་ར་གིས་འདི་དེ་སྦེ་ར་མཇལ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་གནམ་མེད་ས་མེད་གསལ་རི་རི་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལུ་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་རྒྱུ་དངོས་དང་འབྲེལ་བའི་གུ་ར་ད་ཨིན་རུང་གི་ད་ནཱ་ལས་ཕར་ད་བཅའ་ཡིག་དང་འདི་ཚུ་ཏེ་གསུང་གྲོས་མང་རབས་ཅིག་གནང་ནུག། ཨིན་རུང་ད་ང་བཅས་མི་སེར་གྱི་ཐུགས་ཁར་བབ་ཏོག་ཏོ་སྣང་བ་ཧན་ཏོང་ཏོ་འདི་ད་ཨ་ནི་ཚུ་གུ་ར་འོང་ནི་བཟུམ། བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ལགས། ཅིག་ད་ང་བཅས་ར་ཨ་ནི་རྒྱུ་དངོས་ཀྱི་འབདཝ་ད་ཁང་གླ་འདི་ཚུ་གི་ལོ་རྒྱུས་ཐོན་འདི་གིས་མ་དོ་ད་ང་བཅས་ཐིམ་ཕུག་ནང་འཁོད་སྡོད་མི་གི་ད་འདི་ད་ཐིམ་ཕུག་ནང་འཁོད་ཟེརཝ་ད་ང་བཅས་དཀར་སྦི་ས་དང་ཨ་ནི་ཕར་ཚུར་འདུག། ཨ་ནཱ་ལུ་ད་ཆུ་ཞིང་འདི་ཚུ་མང་ཤོས་ང་བཅས་མི་འདི་ཚུ་གིས་ད་ཨ་ནི་སྦེ་ཏེ་ང་བཅས་ཁྱིམ་ས་སྦེ་ཉོ་སྟེ་གིས་སྦེ་དེ་ནང་ལུ་ཡང་ཅིན་ང་བཅས་ར་ཞིང་ལཱ་འབད་དེ་གིས་བཟའ་ནི་ནང་ལུ་ཕན་མ་ཐོགས། དེ་ལས་ཁྱིམ་རྐྱབ་ནི་གི་གནང་བ་ཐོབ་མ་ཚུགས། ལ་ལུ་ཅིག་གནང་བ་ཐོབ་སྟེ་འབད་རུང་ཏེ་ད་ལྟོ་ནཱ་འཐུས་མི་གིས་གསུང་དོ་བཟུམ་སྦེ་ཏེ་འདི་རང་གི་རྒྱུ་ཆ་གིས་ལྕོགས་མ་ཚུགས་ལུས་མི་ཏེ་འདི་ཚུ་གིས་གསུང་གྲོས་ཅིག་མ་གནང་ག་ལགས། ག་དེ་སྦེ་འདུག་ལགས། འདི་ཚུ་ད་ང་བཅས་དཀར་སྦི་ས་ཕར་ཚུར་བལྟཝ་ད་འབད་བ་ཅིན་ཏེ་ཆུ་ཞིང་འདི་ཚུ་མང་རབས་ཅིག་ཏེ་ང་བཅས་དེ་སྦེ་ར་ཏེ་འཕྲོ་བརླག་འགྱོ་དོ་བཟུམ་སྦེ་དེ་སྦེ་ཚོར་ཡི་ལགས། ཨ་ནི་འབདཝ་ད་འདི་ཚུ་གུ་ཡང་ད་རུང་ཁྲལ་དང་འདི་ཚུ་སྦེ་ད་རེས་ཞིབ་དཔྱད་གནང་ནི་གི་ཨ་ནི་གི་ཐད་ཁར་ལྷོདཔ་ད་འདི་ཚུ་ཅིག་ག་དེ་སྦེ་གསུང་གྲོས་ཅིག་གནང་ཡི་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་གནད་དོན་འདི་ཚུ་གི་ཐད་ཁར་ལུ་འབདཝ་ད་ལུ་ཏེ་ད་རེས་ང་བཅས་སྤྱིར་བཏང་གི་ཁྲལ་གྱི་ལམ་ལུགས་ཀྱི་ཁྲལ་ཡར་སེང་གི་དང་མར་ཕབ་ཀྱི་གསུང་གྲོས་ཅིག་ཨིན་པ་ལུ་བརྟེན་ཏེ་གིས་སྦེ་ཏེ་སྤྱིར་བཏང་ང་བཅས་ཀྱི་ས་གི་དབྱེ་བ་ལུ་བལྟ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ར་གཙུག་སྡེ་འདི་ཚུ་གི་ཆགས་མི་གི་ས་གི་ཅིག། ཏེ་དེ་བཟུམ་སྦེ་ང་བཅས་ར་ཆུ་ཞིང་ཨིན་པས། དེ་བཟུམ་སྦེ་ང་བཅས་ར་སྐམ་ཞིང་ཨིན་པས། ཏེ་དེ་བཟུམ་སྦེ་ལ་ལུ་ཅིག་དངུལ་ཐོག་གི་ལྡུམ་ར་དང་དེ་ཚུ་སྦེ་འབད་ནི་དེ་གིས་སྤྱིར་བཏང་ད་ཨ་ནི་ཚུ་གི་ནང་ལུ་ཁྲལ་འདི་ཚུ་བཀལ་དགོ་པའི་གི་ལམ་ལུགས་འདི་ཚུ་གི་དབྱེ་ཞིབ་འབདཝ་ད་ལུ་ཏེ་འདི་ཚུ་ག་ར་འདི་ནང་ལུ་ཧིང་སངས་ས་སྦེ་འཁོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་ད་ལ་ལུ་ཅིག་ཆུ་ཞིང་སྦེ་ཁྲོམ་གྱི་ས་གོ་ནང་ལུ་ཚུད་འདི་ཚུ་ཁྱིམ་གྱི་བཟོ་སྐྲུན་དང་འདི་ཚུ་གི་འདི་ད་གནད་དོན་ར་སོ་སོ་ཨིན་པས་ཟེར་ཞུ་ནི་ལགས། འདི་ཚུ་སྲིད་བྱུས་དང་གཅིག་ཁར་འབྲེལ་བའི་གི་སྦེ་འབད་ནི་དེ་གིས་ཏེ་འདི་ཚུ་འཆར་གཞི་འདི་ཚུ་བཟོ་བཀོད་འདི་ཚུ་གཞུང་གི་ཁ་ཐུག་ལས་མཛད་དགོ་པའི་གི་ཕྱག་ལཱ་སྦེ་འབད་ནི་དེ་གིས་ཏེ་འདི་ཚུ་ང་བཅས་ཐད་ཀར་དུ་འདི་གུ་ལུ་ཏེ་གྲ་སྒྲིག་དང་འདི་ཚུ་གི་ཐད་ཁར་ལས་གསུང་གྲོས་མ་གནང་ཟེར་ཞུ་ནི། ཨིན་དེ་གིས་འབད་རུང་ཏེ་ད་ལྟོ་ཁྲལ་གྱི་སྦེ་འབད་ནི་དེ་གིས་ད་ང་བཅས་ར་གི་དཔེ་སྦེ་ད་ཅི་ང་ཞུ་དོ་བཟུམ་སྦེ་ཏེ་ང་བཅས་ར་གི་རྒྱལ་ཡོངས་ཚོགས་འདུ་ནང་ལས་ཨིན་དེ་གིས་འབད་རུང་ར་རྒྱལ་ཡོངས་ཚོགས་སྡེ་གི་ནང་ལས་ཨིན་དེ་གིས་འབད་རུང་ར་སྤྱིར་བཏང་ང་བཅས་ར་གི་བཟའ་འཐུང་རང་མགོ་རང་འདྲོངས་ད་དམིགས་བསལ་དུ་དཔེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཆུ་ཞིང་འདི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་བྱཱ་ཆུམ་ཐོན་ནི་གི་དོན་ལུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་རྒྱལ་ཁབ་ཀྱི་སོ་ནམ་གྱི་སྲིད་བྱུས་བཟའ་འཐུང་རང་མགོ་རང་འདྲོངས་དང་ཏེ་ཕྱི་ལས་ནང་འདྲེན་འབད་ནི་འདི་བཀག་ཆ་འབད་ནི་གི་དོན་ལུ་འབད་དེ་གིས་སྦེ་ཏེ་ཆུ་ཞིང་འདི་ཚུ་བདག་འཛིན་འཐབ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་བཟའ་འཐུང་རང་མགོ་རང་འདྲོངས་ཆུམ་འདི་ཚུ་རང་གིས་རང་ལྷབ་སྦེ་ཕྱི་ཁ་ལས་ནང་འདྲེན་ནང་ལུ་ཏེ་འདི་གིས་ང་བཅས་ར་ཕན་ནི་གི་དོན་ལུ་སྦེ་འབད་ནི་དེ་གིས་མདང་ཞག་ང་བཅས་ཀྱིས་ཏེ་ཁྲལ་ཡར་སེང་འབད་བའི་སྐབས་སུ་ལུ་ཆུམ་གྱི་ཁྲལ་ཨིན་དེ་གིས་འབད་རུང་ཏེ་བརྒྱ་ཆ་ཨ་ཙི་ཅིག་ཡར་སེང་འབད་དེ་གིས་ཡོད། ད་ལྟོ་ནཱ་སྐམ་ཞིང་གི་རྒྱུ་དངོས་ཀྱི་ཁྲལ་གསུང་གྲོས་གནང་བའི་གི་སྐབས་སུ་ལུ་སྐམ་ཞིང་གི་ཐད་ཁར་ཨིན་དེ་གིས་འབད་རུང་ར་ཏེ་ང་བཅས་ར་གི་ཁ་ཐུག་ལས་འདི་ཏེ་འདི་ང་བཅས་ཆུ་ཞིང་དང་སྐམ་ཞིང་འདི་ཚུ་སོ་ནམ་པའི་གི་ལཱ་འབད་དགོ་མི་གི་སྐམ་ཞིང་གི་ཐད་ཁར་ཨིན་པ་ཅིན་བརྒྱ་ཆ་50་དེ་ཅིག་མར་ཕབ། ཆུ་ཞིང་དེ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་དཔྱད་ར་བཏང་པ་ཅིན་བརྒྱ་ཆ་90་དེ་ཅིག་ང་བཅས་ཀྱིས་མར་ཕབ་དགོ་པའི་གི་ཏེ་གྲོས་འདེབས་ཕུལ་དོ་བཟུམ་ཅིག་ཡོད། ད་ཨ་ནི་སྦེ་འབད་ནི་དེ་གིས་ཨ་ནི་གི་ཐད་ཁར་ལུ་ཨིན་དེ་གིས་འབད་རུང་ཏེ་ད་རེས་ང་བཅས་རྒྱུ་དངོས་ཀྱི་གསུང་གྲོས་གནང་བའི་གི་སྐབས་སུ་ལུ་ཏེ་ད་ཨ་ནི་ཆུ་ཞིང་དང་གཅིག་ཁར་འབྲེལ་བའི་གི་ཁྲལ་འདི་སྤྱིར་བཏང་གི་ས་གཞི་གཞན་དང་གཅིག་ཁར་ཕྱདཔ་ད་ལུ་ཆུ་ཞིང་འདི་ཉེན་སྲུང་འབད་ནི་བཟའ་འཐུང་རང་མགོ་རང་འདྲོངས་ཀྱི་དོན་ལུ་ཁག་འབདཝ་ལས་བརྟེན་ཏེ་གིས་དམིགས་བསལ་དུ་ཡར་གོང་ལུ་འདི་ཁྲལ་ཡར་བཀལ་ཏེ་ཡོད་དེ་འབད་དེ་རུང་མར་ཕབ་ཆ་གི་གྲངས་སུ་བཙུགས་ཏེ་གིས་སྦེ་ཆུ་ཞིང་ལུ་དམིགས་བསལ་གྱི་ཏེ་ཁྲལ་མར་ཕབ་དང་གུ་ཡངས་བཏང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་འདི་ནང་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ཨ་ནི་འབདཝ་ལས་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་གནས་ཚུལ་བར་མཚམས་འདི་ལེན་ཞིནམ་ལས་ལོག་སྟེ་ད་རུང་ང་བཅས་ད་རེས་ད་ང་བཅས་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་ཁག་མང་རབས་ཅིག་གནང་ནུག། ད་འདི་ག་ར་ང་བཅས་ཀྱིས་ནཱ་ཕུལ་མི་ཚུགས། ཨིན་རུང་གནད་འགག་ཆེ་ཏོག་ཏོ་འདི་གུ་ཨ་ཙི་རེ་ད་ང་བཅས་མི་སེར་ཚུ་གིས་ཏེ་མཁྱེན་དགོཔ་དང་དོགས་སེལ་མཛད་དགོཔ་ཡོད་མི་ཚུ་ང་གིས་ནཱ་ལས་དྲི་བ་ཨ་ཙི་རེ་བཀོད་དེ་གིས་སྦེ་ཏེ་དོགས་སེལ་འདི་དེ་སྦེ་འབད་ད་གེ་ཟེར་ཞུ་ནི། ལགས་སོ། ད་ད་ལྟོ་གི་འདི་ནང་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཁྲོམ་ནང་གི་སའི་ཇོ་བདག་ཚུ་གིས་རང་སོའི་ལོ་ཐོག་ས་ཁྲལ་དང་གུང་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། འདི་དང་གཅིག་ཁར་GTPay ཨེཔ་ཟེར་མི་རིམ་ལུགས་ཅིག་གསར་བཏོན་འབད་ཡོདཔ་ལས་སའི་ཇོ་བདག་ཚུ་གིས་ས་ཁྲལ་དང་གུང་ཁྲལ་ཚུ་རིམ་ལུགས་འདི་ནང་ལས་བཏབ་ཚུགས་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000་རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། མི་ཁུངས་ངོ་སྤྲོད་ལག་ཁྱེར་ཨང་11202000068901ཅན་མ་ཆགས་མི་ངོམ་ཁྱི་ནག་མ་ཡ་ག་ལེ་འདི་མཆིན་པ་མེདཔ་ཐལ་ཏེ་ཡོདཔ་ལས་མཆིནམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་དེའི་དོན་ལུ་བྱང་སེམས་ཆེ་བའི་འབྲུག་མི་ཡོངས་ཀྱིས་མ་དངུལ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མ་དངུལ་ཞལ་འདེབས་བསྡུ་ལེན་འབད་ཆོག་པའི་བཀའ་ཡི་གནང་བ་ཡང་ ནང་སྲིད་དང་སྲོལ་འཛིན་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ལས་གནང་ཡོདཔ་ལས་ཞལ་འདེབས་གནང་འདོད་ཡོད་མི་འབྲུག་མི་ཡོངས་ཀྱིས་འབྲུག་གི་དངུལ་ཁང་གི་རྩིས་ཁྲ་ཨང་208635957ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་1797801དྲུག་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་ལོ་བི་ས་ལས་བ་འཇོ་ཁྲོམ་ཚུན་གྱི་གློག་ཐག་འདི་ལོ་ལྟར་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ན་ཧིང་རྒེད་འོག་དང་ཐེ་སོ་རྒེད་འོག་བ་འཇོ་ཁྲོམ་དགའ་སེ་མཚོ་སྒོམ་དགའ་སེ་མཚོ་ཨོམ་དེ་ལས་རུ་བི་སའི་ས་གནས་ཁག་དག་པ་ཅིག་ནང་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུ་ཝའིན་ཕི་བར་འདི་འཇམ་ཏོང་ཏོ་སྦེ་ལྦུ་བའི་ཕགཔ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གིས་ཞི་བའི་ཉལ་ཁྲིའི་དཔྱད་ཡིག་འདི་ཚོགས་ཁག་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་སྦེ་བཀའ་འགྲོས་ཀྱི་སྟོད་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་འགོ་བཙུགས་ཏེ་སྒོ་ཁྱི་ཐོ་བཀོད་མ་འབད་མི་དང་ཏེ་མི་མང་གིས་ས་གོ་ཚུ་ནང་ལུ་སྤྱང་ཁྱི་ཚུ་ལུ་ལྟོ་བྱིན་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནི་ཨིན་མས། དགེ་ལེགས་ཕུག་ལུ་ཚལ་ལུ་ཕྱིར་ཚོང་འཐབ་མི་ཚུ་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ལས་ཚ་གྱང་ལངས་ཏེ་འདུག། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཞི་བའི་ཉལ་ཁྲིའི་དཔྱད་ཡིག་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་གི་དོན་ཚན་ཁག་170འཕྲི་སྣོན་འབད་དེ་ཚོགས་སྡེ་ལུ་བཏང་ཡོདཔ་ཨིན་རུང་ཚོགས་ཁག་དེ་གིས་འཕྲི་སྣོན་69རྐྱངམ་ཅིག་ངོས་ལེན་འབད་དེ་འདུག། ཏེ་དེ་གིས་སྦེ་དཔྱད་ཡིག་དེ་ཚོགས་ཁག་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་འབདཝ་ལས་སྤྱི་ཚོགས་ལྷན་བཞུགས་ཀྱི་བཀའ་ཡིག་གནང་བ་གི་དོན་ལས་ཚོགས་སྡེ་གིས་དཔྱད་ཡིག་དེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། ཚོགས་ཁག་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་གནད་དོན་མང་ཤོས་ཅིག་ར་དཔྱད་ཡིག་གི་ལེའུ་དགུ་པ་བརྩིས་ཏེ་ཁྲིམས་ཀྱི་ཐ་སྙད་དང་ཉེས་ཚིག་ཚུ་ཨིན་མས། ཏེ་ལེའུ་དགུ་པ་འདི་མི་ངོམ་གཅིག་གིས་བག་ཡངས་དང་འཛོལ་བ་ལུ་བརྟེན་གཞན་མི་གཅིག་ལུ་ཤི་རྐྱེན་དང་ཡང་ན་རྨ་རྐྱེན་རེ་བྱུང་པ་ཅིན་ཉམས་རྒུདཔ་དེ་ལུ་རྒུད་འཐུས་སྤྲོད་དགོ་པའི་སྐོར་ལས་བཀོད་དེ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་རྒུད་འཐུས་སྤྲོད་དགོ་པའི་ལེའུ་འདི་ཕྱིར་བཏོན་འབད་དེ་ཡོད་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་ལེའུ་འདི་བཞག་དགོཔ་སྦེ་ར་ཨིན་མས། ཏེ་རྒྱལ་ཡོངས་ཚོགས་སྡེ་དང་འཁྲིལཝ་ད་དཔྱད་ཡིག་གི་བཅུད་ངོ་མ་ར་རྒུད་འཐུས་སྤྲོད་དགོ་པའི་ལེའུ་འདི་ཨིན་ཟེར་བཤདཔ་ཨིན་མས། ད་ཞི་བའི་ཉལ་ཁྲིའི་དཔྱད་ཡིག་འདི་དམིགས་དོན་གཙོ་བོ་ར་ང་བཅས་བག་ཡངས་དང་སྣང་མེད་ཀྱི་བྱ་བ་ཚུ་ བཀག་ཐབས་འབད་ནི་དང་གལ་སྲིད་འབག་གཡེང་དང་སྣང་མེད་ཀྱི་བྱ་བ་ལས་བརྟེན་པའི་གི་ཏེ་མི་དང་རྒྱུ་དངོས་གང་རུང་ལུ་གནོད་དོན་བྱུང་པ་ཅིན་འཛོལ་བ་པོ་འདི་ལུ་ནད་པ་འཁྲི་བའི་འགན་འཁྲི་བཀལ་ཏེ་ནད་ཡམས་འགོས་པ་ཚུ་ལུ་འོས་ལྡན་གྱི་རྫོང་འཐུས་དང་བརྒྱུད་འཐུས་སྤྲོད་ནིའི་ལམ་ལུགས་གུ་གཞི་བཟུངམ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་རྫོང་འཐུས་དང་བརྒྱུད་འཐུས་སྤྲོད་ལེན་གྱི་དོན་ཚན་འདི་དཔྱད་ཡིག་འདི་ཡན་ལག་ངོ་མ་ཅིག་སྦེ་མེད་ཐབས་མེདཔ་ཅིག་སྦེ་ང་བཅས་ཀྱིས་ཏེ་འདི་ཨིན་པའི་རྩིས་རྩིསཔ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་ཨིན་ཅི་མིན་ཅི་འཁྱོལ་དགོ་པའི་གི་གྲོས་འབུལ་འབདཝ་ཨིན་ཟེར་ཞུ་ནི་ཨིན་ལགས། འབྲུག་གི་རྩ་ཁྲིམས་ཆེན་མོའི་ནང་དཔྱད་ཡིག་གོ་ཐོབ་བྱུང་སའི་ཚོགས་ཁང་གིས་ཚོགས་ཁང་གཞན་མི་ལས་འབྱོར་བའི་འཕྲི་སྣོན་དང་ཡང་ཅིན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གིས་དཔྱད་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་དཔྱད་ཡིག་དེ་གི་སྐོར་ལས་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི་ཟེར་འཁོད་དེ་འདུག། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་ཧེ་མའི་ཚོགས་ཐེངས་ནང་ཆ་འཇོག་གནང་ཡོདཔ་ད་དཔྱད་ཡིག་དེ་ཡང་སྒེར་གྱི་དཔྱད་ཡིག་ཅིག་སྦེ་བཙུགས་ཡོདཔ་ཨིན་མས། ཏེ་སྒེར་གྱི་དཔྱད་ཡིག་ཟེར་མི་དེ་ཡང་བློན་པོ་མེན་པར་སྤྱི་ཚོགས་ཀྱི་འཐུས་མི་ག་གིས་ཨིན་རུང་སྤྱི་ཚོགས་ནང་བཙུགས་མི་ཁྲིམས་མཐུན་གྱི་དཔྱད་ཡིག་ལུ་གོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་དོ་རུང་སྤྱི་ཚོགས་ཀྱི་འཐུས་མི་དང་རྩ་ཁྲིམས་ཅན་གྱི་གཙུག་སྡེ་ཡིག་ཚང་གི་འགོ་འཛིན་དེ་ལས་གཞན་མི་འགོ་འཛིན་དང་ཞི་གཡོགཔ་ཚུ་གི་དོན་ལུ་མཇུག་སྒྲིལ་གྱི་འཐུས་འདི་མ་ཐོབ་པར་བཟོ་ནུག། ཏེ་རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཚོགས་འདུ་ལུ་མཇུག་སྒྲིལ་གྱི་འཐུས་བྱིན་དགོ་པའི་དོན་ཚན་འདི་ལོག་བཙུགས་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་སྡེ་གིས་འབྲུག་གི་དངུལ་ཕོགས་སྒྲིག་གཞི་གཞི་བསྒྱུར་དཔྱད་ཡིག་འདི་ད་རེས་ཆ་འཇོག་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་རྒྱལ་ཡོངས་ཚོགས་སྡེའི་གྲོས་འདེབས་ལུ་རྒྱབ་སྐྱོར་ཕུལ་མ་ཚུགས་ཟེར་ཨིན་མས། དེ་ནང་ལུ་ཕུལ་མ་ཚུགས་མི་གི་དོན་དག་འདི་ཡང་ཏེ་ང་བཅས་ཀྱིས་རྩིས་ཅིག་འཐབ་སྟེ་འབདཝ་ད་ལུ་ས་ཡ་37་དེ་ཅིག་ཐོན་དེས་ཟེར་ལགས། དེ་ནང་ལུ་ཨ་ནི་ཀོ་མིའུ་ནི་ཀེ་ཤཱན་ཨ་ལ་ཝན་སི་འདི། དེ་ལས་མར་ས་གནས་གཞུང་ལུ་བལྟ་བ་ཅིན་ཏེ་འབུམ་གསུམ་དང་སྟོང་ཕྲག་54་ར་ཨིན་པས་ཟེར། ཨ་ནི་སྦེ་འབདཝ་ད་ལུ་ཙམ་ཅིག་ཡང་སྒྲུབ་ཚུགས་པའི་གི་འོས་འབབ་དང་ཏེ་ང་བཅས་ར་མ་དངུལ་མེད་པར་སྡོད་པའི་གི་དཀའ་ངལ་ནང་ལུ་ཏེ་འདི་ང་བཅས་ར་གི་ཏེ་ད་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་ཞུ་དོ་བཟུམ་སྦེ་ཏེ་རང་གི་ནང་ལས་བཏང་བ་ཨ་ཙི་རེ་བཏང་བ་ཁྱད་མིན་ནུག་ཟེར། ཏེ་ཨ་ནི་ནང་ལས་ཏེ་ང་བཅས་དེ་སྦེ་ར་མར་ལས་ཀྱི་ངོས་ལེན་ཕུལ་མ་ཚུགས་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་འདུ་གིས་ཚོགས་ཆུང་གི་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ནུག། ཧེ་མ་དཔྱད་ཡིག་དེ་ནང་ལུ་མཇུག་སྒྲིལ་གྱི་འཐུས་བྱིན་དགོཔ་སྦེ་བསྡུས་ཡོདཔ་ཨིན་རུང་རྒྱལ་ཡོངས་ཚོགས་འདུ་གིས་ལྷག་ཐེངས་གསུམ་པའི་སྐབས་ཡོངས་འབྲེལ་གྱི་འཐུས་འབྲེལ་ཆ་དང་བཅས་ཁར་འཐུས་དེ་མེདཔ་སྦེ་བཟོ་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་མཇུག་སྒྲིལ་གྱི་འཐུས་དེ་བྱིན་དགོཔ་སྦེ་ཨིན་རུང་ཡོངས་འབྲེལ་གྱི་འཐུས་དེ་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ནུག། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་སྣུམ་འཁོར་བྱིན་དགོ་པའི་དོན་ཚན་གསརཔ་བཙུགས་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཡོདཔ་ཨིན་མས། ཏེ་དོན་ཚན་གསརཔ་དང་འཁྲིལཝ་ད་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་སྣུམ་འཁོར་སྤྲོད་ནི་དང་ཡང་ན་ས་སྣུམ་དང་དེད་གཡོགཔ་དེ་ལས་ཉམས་བཅོས་ཀྱི་འཐུས་དང་གཅིག་ཁར་སྟབས་གཅིག་ཁར་སྣུམ་འཁོར་ཉོ་ནི་གི་མ་དངུལ་བྱིན་དགོཔ་ཨིན་མས། དེ་འབདཝ་ལས་གཞུང་ལུ་ལཱ་འགན་སྣུམ་འཁོར་སྤྲོད་ནི་ཨིན་ན་དང་ཡང་ཅིན་འཐུས་ཚུ་ག་ར་བསྡོམས་ཏེ་སྟབས་གཅིག་ཁར་མ་དངུལ་དེ་བྱིན་ནི་ཨིན་ན་གི་ཐད་ཁར་གདམ་ཁ་ཡོདཔ་ཨིན་མས། ད་རུང་དཔྱད་ཡིག་གི་དོན་ཚན་63པ་དང་འཁྲིལཝ་ད་གཞུང་གིས་བསྐྱར་ཞིབ་མ་འབདཝ་ཚུན་ཚོད་གནས་རིམ་EX3ལས་ཡན་ཆད་འབད་མི་ཞི་གཡོགཔ་ཚུ་ལུ་ཡང་ལཱ་འགན་སྣུམ་འཁོར་ཚུ་སྤྲོད་དགོཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་གུ་ལུ་གྲོས་འདེབས་ཁག་12ཕུལ་ས་ལས་རྒྱལ་ཡོངས་ཚོགས་འདུ་གིས་མཇུག་སྒྲིལ་གྱི་འཐུས་བྱིན་དགོ་པའི་གྲོས་འདེབས་རྐྱངམ་ཅིག་མ་གཏོགས་གཞན་མི་གྲོས་འདེབས་ཆ་མཉམ་ར་ཆ་འཇོག་འབད་ཡི། དེ་ཡང་ཚོགས་ཁང་གི་འཐུས་མི་42ཡོད་མི་ག་ར་གིས་དཔྱད་ཡིག་དེ་ལུ་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ཡོདཔ་ད་ད་ལས་ཕར་དཔྱད་ཡིག་དེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ལྷག་བསམ་ཟེར་ནད་གཞི་HIV དང་ཨེཌསི་གི་སྐོར་ལས་གོ་བརྡ་སྤེལ་མི་ཚོགས་པ་དང་འཁྲིལ་བ་ཅིན་གསོ་བའི་ལྷན་ཁག་གིས་དུས་ཅི་ལས་རང་གིས་སྦེ་ནད་གཞི་HIV བརྟག་ཞིབ་འབད་ནི་གི་ཅ་ཆས་ཚུ་འགོ་བཙུགས་ཏེ་འབད་རུང་ཞབས་ཏོག་འདི་ལེན་ནི་དང་ལེན་ནི་གི་དང་འདོད་བསྐྱེད་མི་དེ་ཅིག་ར་མེདཔ་ཨིན་མས། ཏེ་དེ་ཡང་ཚོགས་པ་དེ་གིས་འབད་བ་ཅིན་བརྟག་དཔྱད་འབདཝ་ད་ནད་གཞི་ཡོདཔ་སྦེ་ཐོན་འོང་མནོ་བའི་གི་སྒྲུབ་བྱེད་དང་ཏེ་HIV ཨེཌསི་ཡོད་མི་ཚུ་ལུ་ཞེན་ལོག་བལྟ་མི་དང་ཕྱོགས་རིས་ཕྱེ་མི་དེ་གིས་ཡང་མི་ཚུ་གིས་ཞབས་ཏོག་ལེན་ནི་ལས་གཡང་ཟ་སྡོདཔ་མས་ཟེར་ཨིན་མས། དུས་ཅི་སྤྱི་ཟླ་དྲུག་པའི་ནང་གསོ་བའི་ལྷན་ཁག་གིས་ནད་གཞི་HIV ཐོབ་མི་མང་སུ་སྦེ་ཡོད་མི་རྫོང་ཁག་དྲུག་ནང་ལུ་རང་གིས་སྦེ་ནད་གཞི་བརྟག་དཔྱད་འབད་ནིའི་ཞབས་ཏོག་ཚུ་འགོ་བཙུགས་ཡོདཔ་ཨིན། ཏེ་ལྷན་ཁག་གིས་ད་ལྟོ་ཞབས་ཏོག་དེ་གི་གྲུབ་འབྲས་ཚུ་བསྡུ་སྟེ་དབྱེ་ཞིབ་མ་འབད་བར་ཡོདཔ་ཨིན་རུང་ལྷག་བསམ་ཟེར་མི་ཚོགས་པ་དང་འཁྲིལ་བ་ཅིན་ཞབས་ཏོག་དེ་ལེན་མི་གྱངས་ཁ་ཆོདཔ་ཅིག་ལས་བརྒལ་མིན་ནུག་ཟེར་ཨིན་མས། HIV ཊེསཊ་རྐྱབ་པར་འོང་མི་དེ་ཏེ་ཨ་ཙི་ཅིག་ཉུང་སུ་ཙམ་ཅིག་ཨིན་པས་ཟེར་ཞུ་གེ་ལགས། ཏེ་ཨ་ནི་དེ་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་སླབ་པ་ཅིན་ཏེ་མང་ཤོས་ཅིག་ར་ཏེ་HIV དེ་ང་བཅས་ར་མཉམ་གཅིག་ཏེ་འདྲོག་ནི་དང་འཚེར་ནི་གནམ་མེད་ས་མེད་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཅིག་ང་བཅས་ར་HIV དེ་ལུས་འབྲེལ་ལས་ཐོབ་པ་ལས་བརྟེན་ཏེ་གིས་སྦེ་ ཏེ་ཨ་ནི་བཟུམ་མའི་གི་མནོ་བསམ་བཏང་སྦེ་འབད་ནི་དེ་གིས་མང་ཤོས་ཅིག་ར་འདྲོག་སྟེ་གིས་ཊེསཊ་རྐྱབ་པར་འོང་མ་མནོ་མི་འདི་སྦེ་དེ་ལས་བརྟེན་ཏེ་གིས་མས་ཟེར་ཞུ་གེ་ལགས། ཁ་བཏང་ནི་འདི་གིས་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ར་གི་མི་གི་སེམས་དང་དེ་ལས་རང་གི་མནོ་བསམ་ནང་ལས་སྦེ་ཐོནམ་མས་ལགས། ཁ་ནང་ལས་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་འདི་གི་སེམས་འདི་འགྱུར་བཅོས་རྐྱབ་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཆགས་སྡང་ཕྱོགས་རིས་འདི་ཏེ་མར་ཉམས་ར་ཉམས་སོངམ་ཟེར་ཞུ་ནི་སྦེ་ཨིན་ལགས། ཆགས་སྡང་ཕྱོགས་རིས་འདི་མར་ཉམས་པའི་སྒང་ལས་དེ་ལས་ང་བཅས་ར་HIV་ཊེསཊ་རྐྱབ་མི་ལེ་ཤ་ཐོན་འོང་ཟེར་ཞུ་ནི་སྦེ་ཨིན། ཊེསཊ་རྐྱབ་མི་ལེ་ཤ་འོང་མི་སྒང་ལས་ཏེ་རང་རང་སོ་སོ་གི་བཟའ་ཚང་ནང་ལུ་དེ་ལས་HIV་ཡོད་ཡོད་དེ་གིས་མེན་མེད་དེ་གིས་ག་དེམ་ཅིག་སྦེ་HIV་ཡོད་པའི་རྟགས་མཚན་མ་ཤེས་སྨན་བཅོས་འབད་འབད་ཚེ་རིངམོ་སྦེ་སྡོད་ནི་གི་གོ་སྐབས་ཡོད། ལུས་འབྲེལ་མ་འབད་མི་ག་ཡང་མེད་སྨོ་ལགས། ཏེ་ད་རང་ལུ་ལས་གཞི་འདྲཝ་མ་འདྲཝ་ལེ་ཤ་ཐོན་དེས་སྨོ། ཏེ་སི་པེ་ཤ་ལི་ད་HIV་གི་ཐད་ཁར་ལྷོདཔ་ད་ནད་གཞི་འདྲཝ་མ་འདྲཝ་ལེ་ཤ་འདུག། ཏེ་ད་ང་བཅས་ཀྱིས་HIV་ཨེཌསི་རྐྱངམ་ཅིག་སྦེ་སླབ་ད་མས། ཏེ་སི་ཕི་ལིསི་ལོ་གོ་ནོ་རི་ཡ་ལོ་ཟེར་སྨོ། ཏེ་ལེ་ཤ་འདུག་པ་ལགས། ནད་མ་འོང་ལས་ཧེ་མ་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་ཊེསཊ་འབད་ཚུགས་པ་ཅིན་ཏེ་རང་གི་ནད་གཞི་འདི་ཏེ་ཐོབ་རུང་ཏེ་སྨན་བཅོས་རྐྱབ་ཚུགས་པས་པ་ལགས། HIV་ཨེཌསི་ཊེསཊ་འབད་དགོ་མི་འདི་ཏེ་ང་བཅས་ར་གི་གཟུགས་ཁར་ལུ་ཏེ་གལ་སྲིད་ག་དེམ་ཅིག་སྦེ་ཨ་ནི་HIV་འདི་ཐོབ་ཅི་འདྲཝ་ཅིག་འབད་བ་ཅིན་ང་བཅས་ར་གི་ཕྱི་ར་འཆི་ནི་མས་པ་ལགས། ཨ་ནི་འབད་ནི་འདི་གིས་ཏེ་ནད་མངམ་ལས་རིམ་གྲོ་དང་ཏེ་ཆུ་མངམ་ལས་གཡུར་བ་ཟེར་སླབ་དོ་བཟུམ་སྦེ་ཏེ་རང་གི་གཟུགས་ཁར་ནད་གཞི་HIV་ཨེཌསི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མ་འོངས་སྔོན་འགོག་འབད་ཚུགས་ནི་གི་དོན་ལུ་ཏེ་ཨ་ནི་སྦེ་ཏེ་ད་རིས་ཊེསཊ་འབད་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། གསོ་བའི་ལྷན་ཁག་གིས་སྤྱི་ལོ་2030་གི་ནང་འཁོད་ནད་གཞི་HIV་ཨེཌསི་ཐོབ་མི་མེདཔ་སྦེ་བཟོ་ནི་གི་རྒྱལ་ཡོངས་དམིགས་ཡུལ་སྒྲུབ་ཐབས་ལུ་རང་གིས་སྦེ་ནད་གཞི་བརྟག་དཔྱད་འབད་ནི་གི་ཞབས་ཏོག་འདི་འགོ་བཙུགས་ཡོདཔ་ཨིན། ཏེ་འབྲུག་ལུ་ནད་གཞི་HIV་ཐོབ་མི་འགོ་དང་པ་ར་སྤྱི་ལོ་1993་ལུ་ཐོན་ཡོདཔ་ད་གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་HIV་ཐོབ་མི་1300་དེ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་འགོ་བཙུགས་ཏེ་སྒོ་ཕྱིར་ཐོ་བཀོད་མ་འབད་མི་དང་ཅང་ཅེས་ཚུ་ལུ་ལྟོ་བྱིན་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནི་ཨིན་མས། ཏེ་ལས་ཁུངས་འདི་གིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་འདི་ཡང་རྒྱལ་ཁབ་ནང་རོ་ཁྱི་གཤག་བཅོས་འདི་བརྒྱ་ཆ་ལས་100་སྦེ་ར་འབད་ནི་དང་ཏེ་རོ་ཁྱི་གི་གྱངས་ཁ་ཚུ་ཡུན་བརྟན་སྦེ་བཞག་ནི་གི་དམིགས་གཏད་འདི་འགྲུབ་ཚུགསཔ་སྦེ་འབད་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དེ་མ་ཚད་མི་སྡེ་འདི་ཉེན་སྲུང་དང་ལྡན་པའི་ཁར་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་ཨིན་མས། ཐབས་ལམ་འདི་དང་འཁྲིལ་བ་ཅིན་ག་དེམ་ཅིག་སྦེ་སྒོ་ཕྱིར་འགྱོ་ད་འདི་གིས་ཐོ་བཀོད་འབད་དེ་མེད་པ་ཅིན་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། ཏེ་དེ་བཟུམ་སྦེ་ཇོ་བདག་ཚུ་གིས་སྒོ་ཁྱི་ཚུ་ཁོང་རའི་སྒེར་གྱི་ས་གོ་ནང་ལུ་བཏགས་མ་བཞག་མི་དང་མི་མང་གི་ས་གོ་ནང་ལུ་འཁྱིད་པའི་སྐབས་ཐགཔ་མ་བཏགས་རུང་ཡང་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། ཏེ་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་འཕྱོག་ནད་བཀག་ཐབས་ཀྱི་ལས་རིམ་དང་འཁྲིལ་བ་ཅིན་རོ་ཁྱི་ཚུ་ས་གོ་གཅིག་གི་ནང་ལས་གཞན་མི་ས་གོ་གཅིག་ནང་ལུ་བསྐྱལ་མི་དང་སྒོ་ཁྱི་ཚུ་སྣང་མེད་སྦེ་བཞག་མི་དེ་ལས་སེམས་ཅན་ཕན་བདེའི་གནས་ཚད་དང་མི་མང་གི་ས་གོ་དང་སྣུམ་འཁོར་ལམ་བདའ་སྟེ་སྤྱང་ཁྱི་ཚུ་ལུ་ལྟོ་རེ་བྱིན་པ་ཅིན་ཉེས་བྱ་དངུལ་ཀྲམ་སྟོང་ཕྲག་ལྔ་རེ་བཀལ་འོང་ཟེར་ཨིན་མས། ཁྲིམས་ལུགས་འདི་མེད་པ་ཅིན་མི་གནས་མི་བཏུབ་པས་ལགས། ཨ་ནི་འབད་ནི་འདི་ཏེ་ཁྲིམས་འདི་ཁག་ཆེ་མི་འདི་ཨ་ནི་ཨིན་ལགས། ཧེ་མ་ལས་ཞིབ་འཚོལ་ཅིག་ཆུང་ཀུ་ཅིག་འབད་བལྟཝ་ད་ཏེ་སྤྱང་ཁྱི་གི་གྱངས་ཁ་ཡར་འགྱོ་མི་འདི་གཅིག་ང་བཅས་རའི་གི་གཅིག་རོ་ཁྱི་ལས་མས་ལགས། ཏེ་མི་ཚུ་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ཐབས་ལམ་དེ་སྦེ་སྟོན་མི་འདི་ལུ་རྒྱབ་སྐྱོར་ཡོདཔ་ཨིན་མས། ང་བཅས་ཉེས་བྱ་བཀལ་ད་པ་ཅིན་དེ་ལས་ང་བཅས་ཀྱི་མི་སེར་སྤྱིར་བཏང་ལུ་ཕན་པ་འོང་ནི་མས་ལགས། ད་རོ་ཁྱི་ཇོ་བདག་གིས་ཁོ་ར་གི་རོ་ཁྱི་ཐོ་བཀོད་འབད་ནི་གི་ཐོག་ལུ་ཚ་གྱང་ཅིག་འབག་སྦེ་ཨ་ནི་ཚུ་གི་ཚ་གྱང་བཞེས་སྦེ་དེ་ལས་ཏེ་རོ་ཁྱི་བདག་འཛིན་འཐབ་ནི། དེ་ལས་རོ་ཁྱི་བདག་འཛིན་འཐབ་ད་ར་ཏེ་ང་བཅས་མི་སེར་ལུ་སྤྱིར་བཏང་ལུ་ཕན་པ་འོང་ནི་མས་ལགས། རྒྱལ་ཁབ་ལུ་ཏེ་རོ་ཁྱི་བདག་འཛིན་འཐབ་ནི་དང་སྦྱིན་བཙོང་འབད་ནི་གི་ཏེ་ཉེན་སྲུང་ཨ་ནི་ང་བཅས་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར། རོ་ཁྱི་འདི་ཨ་ནི་སྦེ་བདག་མེད་སྦེ་བཞག་ཨ་ནི་སྦེ་འབད་བ་ཅིན་ང་བཅས་མི་ཚུ་ཡང་ཉེན་ཁ་འདུག་པ་ལགས། ག་ཏེ་གུ་ཏེ་འགྱོ་ད་ལན་ཏེ་ཨ་ནཱ་ལུ་འདི་ཁྲ་ལས་ར་སོ་བཏབ་ཨ་ནི་སྦེ་ད་ལའིཀ་ཨ་ནི་སྦེ་ཕའིན་དང་ཨ་ནི་ཚུ་བཀལ་ནི་སྦེ་འབད་བ་ཅིན་ཏེ་ཁོང་གིས་ལྟོ་ག་ཐོབ་གུ་ཐོབ་སྦེ་མི་ལུས་ནི་མས་པ་ལགས། ཏེ་དེ་ལས་མི་འདི་ཚུ་ལུ་ཉེན་ཁ་ཨ་ཙི་ནུག་ནི་མས་ཟེར་ཞུ་ནི་མས། སྒོ་ནོར་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཐབས་ལམ་དེ་ལུ་གནས་ནི་ཡོདཔ་འདི་ངེས་བདེན་བཟོ་ནི་གི་དོན་ལས་ཁོང་གི་ཁ་ཐུག་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ད་རྫོང་ཁག་ཨ་ནི་ཁྲོམ་སྦོམ་མེད་ས་རུ་རྫོང་ཁག་བདག་སྐྱོང་གིས་སྦེ་བདག་འཛིན་འབད། ཏེ་ཁྲོམ་ཁར་ཡོད་པ་ཅིན་ཁྲོམ་སྡེ་ནང་ལས་བཙུགས། ཏེ་ང་བཅས་རའི་བ་ཕར་ནང་ལས་བཙུགས། ཏེ་ང་བཅས་རའི་སྒོ་ནོར་ལས་ཁུངས་ནང་ལས་བཙུགས་སྦེ་ཏེ་སྡེ་ཚན་སྦེ་བཞུགས་ཞིནམ་ལས་ཏེ་ང་བཅས་ཀྱིས་ལྟ་རྟོག་འབད་ནི་ལགས། ད་ས་གོ་ས་གོ་ནང་ཕར་རྒྱུག། ད་རུང་ཁོང་གིས་བཀོད་མི་ནང་ད་རེས་རྒྱལ་ཁབ་ནང་ལུ་རོ་ཁྱི་100000་དེ་ཅིག་ཡོད་ས་ལས་ཐོ་བཀོད་འབད་མི་སྒོ་ཁྱི་20000་ལྷགཔ་ཅིག་རྩིས་ཏེ་རོ་ཁྱི་560000་དེ་ཅིག་གཤག་བཅོས་འབད་ཚར་ཡི་ཟེར་བཤད་ཅི། ཏེ་ན་ཧིང་ལས་འགོ་བཙུགས་ཏེ་ཡོད་མི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་འཕྱོག་ནད་བཀག་ཐབས་ཀྱི་ལས་རིམ་འདི་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ཚོད་བསྲེ་བུང་ཚོང་རྐྱབ་མི་ཚུ་ཚོང་ལཱ་འབད་ནི་ས་གོ་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ས་གོ་མ་ཐོབ་པའི་དཀའ་ངལ་འདི་ཡང་རྒྱ་ཁོག་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་ནི་འགོ་བཙུགས་པའི་ཤུལ་ལུ་ཐོན་ཡི་ཟེར་བཤད་ཅི། ཨིན་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་འབད་བ་ཅིན་ལོ་རྒྱུས་འདི་སོ་སོ་སྦེ་བཤདཔ་ཨིན་མས། ཨ་ནི་འདི་གཟའ་པ་སངས་ཀྱི་དྲོ་པ་ཀ་ཇ་ཁྲོམ་གྱི་ཉེ་འདབས་ལུ་སྣུམ་འཁོར་བཞག་སའི་ས་གོ་ནང་ལུ་ཚོད་བསྲེ་བུང་ཚོང་རྐྱབ་མི་སྡེ་ཚན་ཅིག་འཛོམས་ཡོད་པའི་མཐོང་སྣང་ཅིག་ཨིན། ཨིན་རུང་ཁོང་ཆ་ཁྱབ་ས་གོ་དེ་ནང་ལྷོད་དེ་སྐར་མ་དག་པ་ཅིག་གི་རྒྱབ་ལས་ར་རྒྱ་འཁོར་སོ་ནམ་ཚོང་ཁྲོམ་དང་ཁྲོམ་སྡེའི་དབང་འཛིན་ཚུ་བརྩིས་ཏེ་ཁྲིམས་སྲུང་འགག་སྡེ་གིས་ས་གོ་དེ་ནང་ལས་བདའ་བཏང་ཡོདཔ་ད་དེ་བཟུམ་གྱི་གནས་སྟངས་འདི་ཉིནམ་ཨ་རྟག་ར་ཐོན་དོ་ཡོདཔ་ཨིན་མས། ཏེ་ཚོད་བསྲེ་བུང་ཚོང་རྐྱབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལུ་ས་གོ་མ་ཐོབ་པའི་དཀའ་ངལ་དེ་དུས་ཅི་སྤྱི་ཟླ་བདུན་པའི་ནང་ལས་རྒྱ་འཁོར་སོ་ནམ་ཚོད་བསྲེ་ཁྲོམ་འདི་ཉམས་བཅོས་འབད་ནི་འགོ་བཙུགས་པའི་གི་ཤུལ་མ་ཐོན་ཡི་ཟེར་བཤད་ཅི། ཧེ་མ་འབད་བ་ཅིན་བུང་ཚོང་རྐྱབ་མི་ཚུ་གིས་ཁོང་རའི་ཚོད་བསྲེ་ཚུ་རྒྱ་འཁོར་སོ་ནམ་ཚོང་ཁྲོམ་གྱི་ཟུར་ཁར་ཡོད་པའི་སྣུམ་འཁོར་བཞག་སའི་ས་གོ་ནང་འབག་འོང་སྟེ་བཙོང་མི་མས། སོ་ནམ་ཚོང་འབྲེལ་དང་མཉམ་ལས་ལས་ཁུངས་ཀྱིས་བུང་ཚོང་རྐྱབ་མི་ཚུ་ལུ་དུས་ཅི་སྤྱི་ཟླ་10་པའི་ནང་ལུ་བ་སྦིས་ས་ལུ་གནས་སྐབས་ཀྱི་ས་གོ་ཅིག་བྱིན་ནུག། ཨིན་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་གོ་དེ་སྦེ་བྱིན་མི་འདི་གིས་ཁོང་ལུ་སྟབས་མི་བདེ་བས་ཟེར་བཤད་ཅི། ཚོད་བསྲེ་ཁྲོམ་འདི་ཐོག་ཁར་གི་འདི་ཉམས་བཅོས་འབད་ཡི་ཟེར་ང་ལས་ཏེ་ད་ང་བཅས་འོག་ཐོག་ལུ་ཨ་ནི་མར་པར་ཀིང་འདི་མེད་པས་ང་ལས། ཏེ་ད་ང་བཅས་པར་ཀིང་འདི་ག་ཏེ་མེད་ལགས། ཏེ་ཡར་ལས་ནཱ་བ་སྦིས་ས་ཟེར་བཏངམ་མས་ལགས། བ་སྦིས་ས་འདི་པར་ཀིང་ཨ་ནི་བཟུམ་སྦེ་མས་ལགས། ཏེ་ད་ཨ་ནི་སྦེ་ང་ལས་ནཱ་ལུ་ཉོ་མི་འདི་ག་ཡང་མིན་ནུག་ལགས། ང་བཅས་ར་ཨ་ནི་སྦེ་ཏེ་སབ་ཇི་འདི་ཨ་ནི་སྦེ་ཉིམ་དུབ་བཞག། ང་བཅས་ར་ཉིམ་སོ་སྦེ་སྦེ་ཏེ་སབ་ཇི་འདི་མེདཔ་ཐལ་སྦེ་སྦེ་ད་བཀོ་ནི་གི་དོན་ཁར་འོང་ཡི་ཟེར་ཞུ་དོ་ལགས། ཡར་གྱི་ཚོད་བསྲེ་ཁྲོམ་གྱི་ཀ་ཇ་ཁྲོམ་གྱི་སྦོ་ལོགས་ཁར་འབདཝ་ད་ལུ་ཏེ་ཨ་ཙི་ཅིག་སྟབས་བདེ་ལགས། མར་ལས་སྤོ་ཡར་བཏང་འབདཝ་ད་ལུ་ཏེ་ཡར་དང་མར་ཁྱད་པར་ག་ནི་མ་ཚོར་ལགས། ཏེ་ཤུལ་མ་ཡར་ལས་ད་རུང་ནཱ་བཏང་མི་ག་ལས་འདི་ཏེ་ང་བཅས་ལུ་སྟབས་མ་བདེ་སྦོམ་ཤོས་ཅིག་ཏེ་ཨ་ནི་མས་ལགས། ག་ཅི་ཟེར་ན་ཨ་ནི་སྦེ་ང་བཅས་ཚོད་བསྲེ་ཉིམ་དུབ་བཞག་འབད་ག་ལས་ཏེ་ནཱ་ལས་འབག་འགྱོ་དགོ་སྨོ་ལགས། ཉིནམ་གཉིས་གསུམ་དེ་ཅིག་ནཱ་སྡོད་དེ་འབད་རུང་ཏེ་ཚོད་བསྲེ་འདི་རུལ་དགོ་པས་ལགས། ག་ར་རུལ་མི་ཚོད་བསྲེ་རུལ་མི་རུལ་ནམ་འབད་ག་ལས། ཧོལ་སེལ་བཙོང་ས་ནང་འབད་བ་ཅིན་སབ་ཇི་བ་ཛར་ནང་སྦེ་ར་འབད་དགོ་པས་ཏེ་སྨོ་ཤིག་ལགས། ཏེ་སབ་ཇི་བ་ཛར་འདི་ཡར་སྦེ་ཚོང་བཙོང་ས་ནང་འབད་སྟབས་ར་མི་བདེ། ད་ཁ་ཡར་ར་ནཱ་སོང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། དེ་དང་གཅིག་ཁར་རྒྱ་འཁོར་སོ་ནམ་ཚོང་ཁྲོམ་གྱི་འཛིན་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་བུང་ཚོང་རྐྱབ་མི་ཚུ་ལུ་ཚོང་བཙོང་ནི་གི་ས་གོ་འདི་སོ་ནམ་ཚོང་ཁྲོམ་གྱི་འོག་ཐོག་ལུ་རིན་མེད་སྟོང་པ་སྦེ་བྱིན་ཡི་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་བ་སྦིས་ས་གི་ས་གོ་ནང་ལུ་ཚོང་ཉོ་མི་ཚུ་མི་འོང་པས་ཟེར་སླབ་སྟེ་ཚོང་ལཱ་ཚུ་ཀ་ཇ་ཁྲོམ་གྱི་སྦོ་ལོགས་ཁར་ཡོད་པའི་སྣུམ་འཁོར་བཞག་སའི་ས་གོ་ནང་ལུ་འབད་ནི་འགོ་བཙུགས་ཅི་ཟེར་ཨིན་མས། ད་རུང་འཛིན་སྐྱོང་གིས་སླབ་མི་ནང་ཧེ་མ་ཚོང་ལཱ་ཚུ་སྣུམ་འཁོར་བཞག་སའི་ས་གོ་ནང་ལས་འབད་བཅུག་པའི་སྐབས་སྣུམ་འཁོར་མ་ཤོང་པའི་དཀའ་ངལ་ཚུ་ཐོན་ཡོདཔ་མ་ཚད་གཞན་མི་ཚོད་བསྲེ་བཙོང་མི་ཚུ་གིས་ཁོང་རའི་ཚོང་ལཱ་ལུ་ཐོ་ཕོགཔ་མས་ཟེར་བའི་ཉོགས་བཤད་ཚུ་ཡང་བཀོད་ནི་འགོ་བཙུགས་ཅི་ཟེར་ཨིན་མས། དེ་ཡང་མི་ལ་ལུ་ཅིག་གིས་བུང་ཚོང་རྐྱབ་མི་ཚུ་ལས་ཚོད་བསྲེ་ཚུ་ཉོ་བའི་ཤུལ་མ་ས་གོ་དེ་ནང་ལས་ར་བཙོང་ནི་འགོ་བཙུགས་མི་ལུ་བརྟེན་ཏེ་ཨིན་མས། ནཱ་ཀའུན་ཊར་ལས་ལེ་ཤ་ར་སྟོངམ་ཨིན་ལགས་ནཱ། ཏེ་ཁྲལ་མི་ཕོག་ལགས། ཏེ་ང་བཅས་ཀྱིས་ད་པར་ཀིང་ནང་ག་དེམ་ཅིག་སྦེ་ཨིན་ག་ཨིན་མི་འདི་ཚུ་བཙོང་སྟེ་འབད་རུང་ཏེ་ང་བཅས་ནཱ་སྲུང་སྐྱོབ་པ་འདི་ཚུ་གིས་འཁྱིད་འབག་ནཱ་ས་གོ་བྱིན། ས་གོ་བྱིན། ཏེ་ས་གོ་ནང་ཨ་ནི་སྦེ་བཙོང་བཅུག་དོ་ལགས། ཏེ་ཁྲལ་ཕོག་ནི་མེད་ལགས། ཏེ་ཨིན་དེ་འབད་རུང་ཏེ་མི་ཨི་ཁ་གི་མི་འདི་ཚུ་གིས་མ་པ་ལས་སྡོད་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་འདི་འབད་རུང་ག་ནང་གཅིག་གཉིས་ཅིག་གི་རྒྱབ་ཁ་ལས་དོ་རུང་ལོག་སྟེ་ར་པར་ཀིང་ནང་བཙོང་སྡོད་མས་ཟེར་ཞུ་ནི་ལགས། དེ་དང་གཅིག་ཁར་སོ་ནམ་ལས་ཁུངས་ཀྱིས་བཀོད་མི་ནང་བུང་ཚོང་རྐྱབ་མི་ཚུ་གིས་ཁོང་རའི་ཚོང་ལཱ་འདི་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་ལས་རྐྱངམ་ཅིག་འབད་ཆོག་ཟེར་ཨིན་མས། ཏེ་ཚོད་བསྲེ་བུང་ཚོང་རྐྱབ་མི་ཚུ་གིས་འབད་བ་ཅིན་ཁོང་རའི་ཐོན་སྐྱེད་ཚུ་སྣུམ་འཁོར་བཞག་སའི་ས་གོ་ནང་ལས་བཙོང་ཆོག་པའི་གནང་བ་བྱིན་དགོ་པའི་སྐོར་ལས་སོ་ནམ་ཚོང་འབྲེལ་དང་མཉམ་ལས་ལས་ཁུངས་ལུ་ཞུ་ཡིག་ཅིག་ཕུལ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་ལུ་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་ལུ་ཚལ་ལུ་ཕྱིར་ཚོང་འཐབ་ནི་འགོ་བཙུགས་ཏེ་འདུག། ཏེ་ཨིན་རུང་ད་རེས་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དང་བསྟུན་ཕྱིར་ཚོང་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ལས་ཚ་གྱང་ལང་སྟེ་ཡོདཔ་ཨིན་མས། དགེ་ལེགས་ཕུག་ལས་ཚལ་ལུ་ཕྱིར་ཚོང་འཐབ་ནི་འདི་ཡང་གཟའ་མིག་དམར་ལས་འགོ་བཙུགས་མི་དང་བསྟུན་ཚལ་ལུ་ཕྱིར་ཚོང་འཐབ་སའི་ས་གོ་ནང་མི་ཚུ་གིས་ཚལ་ལུ་སྒམ་རྐྱབ་ནི་གི་ལཱ་ཚུ་འུ་བརྒྱལ་ལང་པའི་སྒང་ར་འདུག། ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་དུས་ཅི་ཚལ་ལུ་གི་ཐོན་ཤུགས་འདི་ལེགས་ཤོམ་འདུག་ཟེར་ཨིན་རུང་ད་རེས་བང་ལ་དེཤ་ལུ་ཌོ་ལར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཕྱིའི་དངུལ་ཌོ་ལར་ཚུ་ག་དེ་སྦེ་ཐོབ་ཚུགས་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། ཏེ་ཡོདཔ་ཅིག་ཕྱིར་ཚོང་འཐབ་མི་ག་ར་གིས་ཚལ་ལུ་ནང་འདྲེན་འཐབ་མི་ཚུ་ལས་ཕྱིའི་དངུལ་ཚུ་བྱིན་ཚུགས་ཟེར་བའི་འགན་ནི་གི་ཡིག་ཆ་ཚུ་ཐོབ་སྟེ་ཡོདཔ་ཨིན་པས། ཨིན་རུང་རྒྱལ་ཁབ་འདི་ནང་ཌོ་ལར་མ་ལང་པའི་དཀའ་ངལ་འདི་ཡུན་རིངམོ་སྦེ་ར་ཐོན་པ་ཅིན་ཚལ་ལུ་ཕྱིར་ཚོང་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ལང་སྟེ་འདུག། དེ་འབདཝ་ལས་ཁོང་ཆ་ཁྱབ་ཀྱིས་བཤད་མི་ནང་ག་དེམ་ཅིག་སྦེ་གཞུང་གིས་ཚལ་ལུ་ཕྱིར་ཚོང་འཐབ་པའི་སྐབས་རྒྱ་གར་གྱི་རུ་པི་དང་ཡང་ཅིན་བང་ལ་དེཤ་གི་ཊ་ཀ་འདི་ངོས་ལེན་འབད་ཐབས་ཅིག་ཡོད་པ་ཅིན་སྟབས་བདེ་ནི་མས་ཟེར་ཨིན་མས། ཨའི་སི་དང་ཊ་ཀ་ནང་ཅིག་འབད་རུང་ཏེ་ཌོ་ལར་མེད་པ་ཅིན་ཏེ་ཨ་ནཱ་ཅིག་ཏེ་ང་བཅས་ལུ་ཐབས་ཤེས་གནས་སྐབས་ཅིག་ཡར་ལས་གཞུང་གིས་སྟོན་གནང་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་ནཱ་མི་སེར་སོ་ནམ་པ་ཚུ་དང་ང་བཅས་ཚོང་པ་ཆ་ཁྱབ་ལུ་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ཨ་ནི་ད་ཨེལ་སི་བྱུང་མ་བཏུབ་པ་འདུག་པ་ལགས། ད་ཨ་ནི་མ་པ་ལས་ག་ཏེ་ནང་ཧ་གོ་མ་ཚུགས་ལགས། ཨེལ་སི་འདི་ད་བྱུང་མ་བཏུབ་ལགས་མ་ལས་འདི། ཁོང་གིས་མ་ཏེ་ཌོ་ལར་མེད་ཟེར་སླབ་སྦེ་ཨ་ནི་འདི་ནང་ལགས། དེ་བཞིན་གཞུང་གིས་སྦེ་ཏེ་ཨ་ནི་ཁོང་གི་བང་ལ་དེཤ་གི་ཊ་ཀ་འདི་ང་བཅས་ནཱ་ལུ་ལེན་བཏུབ་པ་ཅིན་འདི་སྟབས་བདེ་ནི་མས་པ་ལགས། གཞུང་གིས་ལགས་ཊ་ཀ་འདི་ལེན་འབད་སྨོ་ལགས། ཏེ་ང་བཅས་ལུ་བི་སི་ནང་ཊརྐ་འདི་ཨ་ནི་སེབ་འབད་བཞག་སྨོ་ལགས། ཏེ་ང་བཅས་ཨ་ནི་གོ་ལ་གི་ཨིམ་པོརཊ་འབད་མི་མེན་ན་ལགས། ཊརྐ་གི་གོ་ལ་ཨིམ་པོརཊ་ཨ་ནི་ཐ་ལི་ཕོརཔ་འདི་ཚུ་གི་ཨིམ་པོརཊ་འབད་མི་ཆ་ཁྱབ་ལུ་ང་བཅས་ཊརྐ་འདི་ཁོང་ལུ་ཨེགསི་ཅེནཇ་འབད་སྦེ་ལགས། ཁོང་གིས་ཨ་ནི་ཚོང་འབྲེལ་འཐབ་པ་ཅིན་འདི་ལགས། བི་སི་འདི་ང་བཅས་ལུ་ཨ་ནི་སྦེ། དེ་ལུ་དགེ་ལེགས་ཕུག་ལུ་ཡོད་པའི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ལུང་ཕྱོགས་ཡིག་ཚང་གིས་བཀོད་མི་ནང་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་ནང་འདྲེན་འཐབ་མི་ཚུ་ལས་ཕྱི་དངུལ་ཚུ་བྱིན་ཚུགས་ཟེར་བའི་གན་ཡིག་ཚུ་ལངམ་སྦེ་ར་ཐོབ་སྟེ་ཡོད་ཟེར་བཤད་ཅི། ད་རེས་ལས་འགོ་བཙུགས་ཞིནམ་ལས་ད་ཕེབ་རུ་ཝ་རི་ཏེ་ད་ཨ་ནི་ཚུན་ཚོད་འབདཝ་ད་ཨིན་མས། ཏེ་འདི་ཡང་ད་འགྱོ་མ་འགྱོ་ཅིག་འོང་ཟེར་ཞུ་ནི་ཨིན། ང་ཕྲང་སྟེ་ར་ཞུ་དགོ་ལགས། ད་ཁོང་གི་ནང་ལུ་ད་ཨེལ་སི་ཡང་ཡོད་ཟེར་ཞུ་ནི་ཨིན། ཏེ་ད་ལ་ལུ་གི་ནང་ལས་མར་ཏེ་ད་90,000ཡོདཔ་འོང་། ལ་ལུ་གི་40,000 50,000ཨ་ནི་སྦེ་ཡོདཔ་འོང་། ད་སི་ཛན་ཅིག་ནང་ལུ་དེམ་ཅིག་ཐོན་ར་ཐོན་ཟེར་ཞུ་ནི་ལགས། ཨིན་རུང་ཁོ་གིས་སླབ་མི་ནང་ག་དེམ་ཅིག་སྦེ་གནས་སྟངས་འདི་ལེགས་ཤོམ་མ་འགྱོ་བ་ཅིན་གནད་དོན་འདི་གཞུང་གི་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་ཚུ་འབད་དེ་ཐབས་ལམ་ཚུ་སྟོན་འོང་ཟེར་ཨིན་མས། ཏེ་བང་ལ་དེཤ་གི་བརྡ་བརྒྱུད་ཚུ་དང་འཁྲིལཝ་ད་རྒྱལ་ཁབ་འདི་ནང་ཡུ་ཨེསི་ཌོ་ལར་མ་ལངམ་པའི་དཀའ་ངལ་འདི་སང་ཕོད་སྤྱི་ཟླ་དྲུག་པ་ཚུན་ཚོད་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། ན་ཧིང་དགེ་ལེགས་ཕུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་མེ་ཊིག་ཊོན་106,000ལྷགཔ་ཅིག་ཕྱིར་ཚོང་འཐབ་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ངང་ལམ་དང་པན་སྦང་གི་བར་ན་གཞུང་ལམ་འདི་ལོག་རྩི་ནག་བཏང་སྟེ་ཏེ་ལོ་གཅིག་དེ་ཅིག་ལས་བརྒལ་མ་ལང་རུང་ད་རུང་ར་གཞུང་ལམ་འདི་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལ་ལུ་ཅིག་ནང་ད་ཏེ་དམིགས་བསལ་གྱིས་པདྨ་དགའ་ཚལ་ནོར་བུ་སྒང་དང་ཚལ་ཞིང་ཟུར་གྱི་བར་ན་ལུ་རྩི་ནག་ཚུ་སྤོག་འགྱོ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཨ་ནི་འདི་ངང་ལམ་དང་པན་སྦང་གི་བར་ན་གི་གཞུང་ལམ་གྱི་གནས་སྟངས་འདི་ཨིནམ་ད་མི་ཚུ་གིས་སླབ་མི་ནང་ལུ་ས་གནས་ལ་ལུ་ཅིག་གི་ནང་ལུ་རྩི་ནག་ཚུ་སྤོག་འགྱོ་སྟེ་གི་སྦེ་ཧ་ཀ་ཧོ་ཀ་ཐོན་ཏེ་སྦེ་འདུག་ཟེར་བཤད་ཅི། གཞུང་ལམ་ཀི་ལོ་མི་ཊར་9འབད་ས་ལས་ཀི་ལོ་མི་ཊར་3དེ་ཅིག་གི་གནས་སྟངས་འདི་ལེགས་ཤོམ་སྦེ་ཡོདཔ་ཨིན་པས། དེ་ཡང་ཧེ་མ་ལམ་གྱི་གནས་སྟངས་འདི་ལེགས་ཤོམ་སྦེ་མ་སྡོདཔ་ལས་ངང་ལམ་ལུ་ཡོད་པའི་གི་ལམ་སེལ་ལས་ཁུངས་ཡིག་ཚང་གིས་ཀི་ལོ་མི་ཊར་3གྱི་ས་གོ་ནང་ལུ་ས་དང་རྡོ་རུག་ཚུ་བཞིབ་སྟེ་གི་སྦེ་རྩི་ནག་བཏང་བཅུག་ནི་འདི་གིས་སྦེ་ཨིན་པས། ཏེ་གཞན་མི་ས་གོ་དེ་ཚུ་ནང་ཕར་འབད་བ་ཅིན་ཁག་འབག་འདི་ལུ་ས་དང་རྡོ་རུག་ཚུ་བཞིབ་མ་དགོ་པར་སྦེ་རྩི་ནག་བཏང་བཅུག་སྟེ་སྦེ་འདུག། ང་བཅས་ན་ཧིང་ཡང་ཏེ་ལམ་འདི་རུ་ཏེ་ཧ་ཀ་ཁོང་བསུབས་ཏེ་ནཱ་བེལེག་ཊོབ་བཏང་ནི་འབད་རུང་ད་ང་བཅས་ལུ་ཅིག་མ་འགྱོ་རུང་ཏེ་དེ་སྦེ་འབོག་འགྱོ་མི་ཏེ་ང་བཅས་ར་མི་སེར་ཁ་ཐུག་ལས་འབད་རུང་ཏེ་ག་དེ་སྦེ་ན་ཚེ་གཞུང་གིས་ཏེ་མང་ཟེར་ཅིག་ནང་ཏེ་ཁ་ཙ་བཏང་མི་ད་ལུ་གནམ་མེད་ས་མེད་ཏེ་གཞུང་ཡང་སྐུ་མཁྱེན་ཕོག་མས་ཟེར་ང་བཅས་མི་སེར་ཁ་ཐུག་ལས་དེ་སྦེ་མནོ་བསམ་བཏང་དོ་ལགས། མ་པ་ནི་ཕི་རི་ལས་ཕི་བ་ད་སུ་པི་སེ་དང་ལྡན་མ་ལེགས་པོ་ཨ་ནི་ཐང་ལགས། ནི་ད་སུ་ཀི་ རྩི་ནག་ཚུ་ལེགས་ཤོམ་སྦེ་བཏང་པ་ཅིན་ཕན་ཐོགས་ནི་མས། ཨིན་རུང་འགྲོ་སོང་ལེ་ཤ་སྦེ་བཏང་པའི་མཐའ་མ་རྩི་ནག་ལེགས་ཤོམ་སྦེ་མ་བཏང་པ་ཅིན་ཁུངས་ཅིག་མིན་འདུག། གནམ་མེད་ས་མེད་གཞུང་སྐུ་གཞུང་ཁེ་བ་དེ་དང་ཏེ་མི་སེར་ག་དང་གཞུང་ག་ཁེ་བ་ཕན་མ་ཐོགས་པ་དེ་བ་ལགས་ཞུ་ལེ། ལམ་སེལ་ལས་ཁུངས་ཀྱི་ཡིག་ཚང་གིས་བཀོད་མི་ནང་ལུ་འཁོར་ལམ་དེ་སྦེ་མེདཔ་འགྱོ་མི་འདི་ཡང་སྣུམ་འཁོར་ལེ་ཤ་སྦེ་རྒྱུ་འགྲུལ་འཐབ་མི་འདི་དང་ལམ་གྱི་གཞི་འགྱམ་སྒྲིང་སྒྲི་སྦེ་མེད་ནི་འདི་གིས་ཨིནམ་སྦེ་བཤད་ཅི། འགོ་དཔོན་ཚུ་གིས་སླབ་མི་ནང་ལུ་ད་རེས་ཁག་འབག་གི་གནས་ཡུན་འདི་མ་རྫོགས་པར་ཡོདཔ་ལས་ཁག་འབག་འདི་གིས་ལམ་ཉམས་བཅོས་ཀྱི་ལཱ་འདི་ཚུ་མགྱོགས་པ་ར་འགོ་བཙུགས་དགོཔ་ཨིན་པས། ཁག་འབག་འདི་གིས་བཤད་མི་ནང་ལུ་ལམ་མེདཔ་ཐལ་ས་གི་ས་གོ་དེ་ཚུ་ནང་ལུ་ས་དང་རྡོ་རུག་ཚུ་བླུགས་ཏེ་སྦེ་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་པས། ཏེ་ཀི་ལོ་མི་ཊར་9འབད་མི་གི་གཞུང་ལམ་འདི་བདའ་སྟེ་སྦེ་རྩི་ནག་ལོག་བཏང་ནི་གི་ལཱ་འདི་ཚུ་ན་ཧིང་སྤྱི་ཟླ་12པའི་ནང་ལུ་མཇུག་བསྡུ་སྟེ་སྦེ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་40ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་བི་ཨོ་བི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལུ་ཀོ་ཊར་ཕའི་ནལ་གྱི་རྩེད་འགྲན་འདི་ད་རིས་ལས་འབད་ནི་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་སྡེ་ཚན་14གིས་གྲལ་ཁར་གཏོགས་ས་ལས་སྡེ་ཚན་བརྒྱད་ཀྱིས་ཀོ་ཊར་ཕའི་ནལ་ནང་ལྷོད་དེ་ཡོདཔ་ད་ད་རིས་སྡེ་ཚན་བཞི་གི་བར་ན་རྩེད་འགྲན་འབད་ཡི། ཏེ་དེ་ཡང་རྩེད་འགྲན་དང་པའི་ནང་ལུ་ཊེ་ལེནཊ་ཀུ་ཨིནསི་སྡེ་ཚན་གྱིས་ཌེ་གོནསི་གི་སྡེ་ཚན་འདི་སྐུག་39གིས་ཕམ་བཏང་ཡོདཔ་ད་རྩེད་འགྲན་གཉིས་པའི་ནང་ལུ་བྱ་ཁྱུང་གིས་བསྟན་སྲུང་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། དེ་དང་གཅིག་ཁར་ནངས་པ་ཐིམ་ཕུག་མེ་ཇིཀསི་དང་ཕོ་རྒྱས་ཀྱི་བར་ན་དང་ཏེ་པ་ཛབསི་དང་ཇེམསི་གི་བར་ན་རྩེད་འགྲན་འབད་ནི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་ཚོགས་སྡེ་གིས་ཞི་བའི་ཉལ་ཁྲི་གི་དཔྱད་ཡིག་འདི་ཚོགས་ཁང་གཉིས་ཀྱི་བར་ན་ཞལ་འཆམ་བྱུང་མ་ཚུགས་པའི་དཔྱད་ཡིག་ཅིག་སྦེ་བཀའ་འགྲོས་ཀྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། སྒོ་ནོར་ལས་ཁུངས་ཀྱིས་གཟའ་མིག་དམར་ལས་འགོ་བཙུགས་ཏེ་སྒོ་ཁྱི་ཐོ་བཀོད་མ་འབད་མི་དང་ཏེ་མི་མང་གི་ས་གོ་ཚུ་ནང་ལུ་སྤྱང་ཁྱི་ཚུ་ལུ་ལྟོ་བྱིན་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནི་ཨིན་མས། དགེ་ལེགས་ཕུག་ལུ་ཚལ་ལུ་ཕྱིར་ཚོང་འཐབ་མི་ཚུ་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ལས་ཚ་གྱང་ལངས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རུང་ར་ལས་རིམ་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་30པའི་ནང་ལུ་ཏེ་ད་ལྟོ་ཚུན་ཚོད་གསུང་གྲོས་འདི་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་དང་གཅིག་ཁར་དངོས་མཐོང་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཁྲོམ་ནང་གི་སའི་ཇོ་བདག་ཚུ་གིས་རང་སོའི་ལོ་ཐོག་ས་ཁྲལ་དང་གུང་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་དང་གཅིག་ཁར་GT་Pay ཨེཔ་ཟེར་མི་རིམ་ལུགས་ཅིག་གསར་བཏོན་འབད་ཡོདཔ་ལས་སའི་ཇོ་བདག་ཚུ་གིས་ས་ཁྲལ་དང་གུང་ཁྲལ་ཚུ་རིམ་ལུགས་དེ་ནང་ལས་བཏབ་ཚུགས་ཟེར་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། མི་ཁུངས་ངོ་སྤྲོད་ལག་ཁྱེར་ཨང་11202000068989ཅན་མ་འཆང་མི་ངོམ་ཁྱི་ནག་མ་ཡ་ག་ལེ་འདི་མཆིན་པ་མེདཔ་ཐལ་ཏེ་ཡོདཔ་ལས་མཆིནམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་དེའི་དོན་ལུ་བྱང་སེམས་ཆེ་བའི་འབྲུག་མི་ཡོངས་ཀྱིས་མ་དངུལ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མ་དངུལ་ཞལ་འདེབས་བསྡུ་ལེན་འབད་ཆོག་པའི་བཀའ་ཡི་གནང་བ་ཡང་ནང་སྲིད་དང་སྲོལ་འཛིན་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ལས་གནང་ཡོདཔ་ལས་ཞལ་འདེབས་གནང་འདོད་ཡོད་མི་འབྲུག་མི་ཡོངས་ཀྱིས་འབྲུག་གི་དངུལ་ཁང་གི་རྩིས་ཁྲ་ཨང་208635957ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་17980116ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་ལོ་བི་ས་ལས་བ་འཇོ་ཁྲོམ་ཚུན་གྱི་གློག་ཐག་འདི་ལོ་ལྟར་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ན་ཧིང་རྒེད་འོག་དང་ཐེ་སོ་རྒེད་འོག་བ་འཇོ་ཁྲོམ་དགའ་སེ་མཚོ་སྒོམ་དགའ་སེ་མཚོ་ཨོམ་དེ་ལས་རུ་བི་སའི་ས་གནས་ཁག་དག་པ་ཅིག་ནང་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་འཁྱིད་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་1758396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུ་ཝའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་དེ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་གནས་འཕྲིན་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་www.yhss.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 023260000 དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཏེ་ང་བཅས་ད་རེས་ཀྱི་གྲོས་བསྡུར་གྱི་ཏེ་གནད་དོན་གཙོ་བོ་ར་ད་ང་བཅས་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་ཐེངས་30པ་འདི་ད་ཧ་ལམ་མཇུག་བསྡུཝ་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཚོགས་ཐེངས་30པའི་གི་ཏེ་ཚོགས་བཞུགས་ཀྱི་སྐབས་ལུ་ཏེ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་དེ་གི་བཅུད་དོན་གུ་སྦེ་ཏེ་ང་བཅས་ཀྱིས་ནཱ་ལས་མར་གྲོས་བསྡུར་གྱི་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ངེ་གི་སྐུ་མགྲོན་འདི་ཚུ་ང་གིས་ལོགས་སུ་སྦེ་ཏེ་ངོ་སྤྲོད་ཞུ་དགོཔ་མེད། ད་ཅི་ལས་ཞུ་ཚར་ཡི། དེ་འབདཝ་ལས་ཕྲང་ཕྲང་ས་ར་ད་ང་བཅས་ནཱ་ལས་མར་ཏེ་ལོག་སྟེ་ར་ཏེ་དོན་ཚན་གུ་ཏེ་གྲོས་བསྡུར་འབད་གེ་ཟེར་ཞུ་ནི། ད་ནཱ་ད་རུང་ར་ཆོས་དང་ཆོས་ཀྱི་འཐུས་མི་ལུ་ར་ཞུ་དགོ་ནི་མས་ལགས། ད་ད་ཅི་བཟུམ་ཅིག་འབད་བ་ཅིན་ང་བཅས་ཏེ་མང་ཤོས་ཁྲལ་དང་འདི་ཚུ་ཡང་ཟེར་ཨིན་རུང་ད་རེས་ཅིག་ང་བཅས་ར་ཏེ་ད་རེས་ཚོགས་ཁང་གཉིས་ཆ་ར་ནང་ལུ་ད་དེ་ལས་ང་བཅས་མི་སེར་ནང་ལས་ཕར་མི་སེར་ཚུ་གིས་འབད་རུང་དེ་ལས་ང་བཅས་གནས་ཚུལ་ནང་ལས་ཕར་འབད་རུང་ཅ་དམ་གྱི་ཁྲལ་དང་དེ་ལས་བཙོང་ཁྲལ་དང་འདི་ཚུ་གུ་ལས་ཕར་ང་བཅས་ཁྲལ་ཡར་སེང་མར་ཕབ་ཀྱི་ལོ་རྒྱུས་གནམ་མེད་ས་མེད་ཐོན་ཡི་ལགས། ཨ་ནི་འབདཝ་ད་མི་ཚུ་གིས་ད་ང་བཅས་ཅ་དམ་གྱི་གོང་ཚད་འདི་ཚུ་ཡང་འདི་ཚུ་དབྱིན་ཟླ་11པའི་དབྱིན་ཚེས་8ལས་ར་ཏེ་ད་འདི་ཏེ་ཚོང་འདི་ཚུ་གོང་སེང་འགྱོ་བའི་གི་ལོ་རྒྱུས་འདི་ཚུ་ཐོན་འབདཝ་ད་ང་བཅས་ནཱ་གྲོས་བསྡུར་ཡང་ཁག་མང་རབས་ཅིག་ར་འབད་ཡི། ཨ་ནི་འབདཝ་ད་འདི་ཚུ་ཅིག་ཡང་ད་ག་དེ་སྦེ་ཨིན་ན་ད་ང་བཅས་མི་སེར་འདི་ཚུ་མང་ཤོས་ར་མགུ་འཐོམས་ཏེ་སྦེ་ད་ང་བཅས་ཁྲལ་གྱི་རིགས་ཨིན་པ་ཅིན་ལོ་རྒྱུས་སླབ་ནི་འགོ་བཙུགས་པ་ཅིན་དེ་ལས་ཁྲལ་སེང་ཡང་ད་འགྱོཝ་མས་ཟེར། ཏེ་ང་བཅས་མི་སེར་ལུ་ད་ཐོབ་ནི་ཅ་ནི་ཨིན་པ་ཅིན་འདི་ཟླཝ་ཟླཝ་སྦེ་ཕར་འཕུལ་རྐྱབ་སྟེ་གིས་སྦེ་དེ་སྦེ་ཨིན་མས་ཟེར་བའི་གི་ཨ་ནི་བཟུམ་གྱི་ལོ་རྒྱུས་སླབ་མི་ཡང་ཐོནམ་མས་ལགས། ཨ་ནི་འབདཝ་ད་ལུ་ཏེ་ཁྲལ་གྱི་རིགས་ཅིག་ག་དེ་སྦེ་ཨིན་ན་ད་ང་གིས་ང་རའི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་འདུ་དང་དེ་བཟུམ་སྦེ་བསྟན་རྒྱས་བློན་པོ་འདི་ཚུ་ཡང་ནཱ་ཞུ་སྟེ་གིས་སྦེ་འབདཝ་ད་ལུ་ད་འདི་ཚུ་ད་རེས་ང་བཅས་ཁྲལ་འདི་ཚུ་ཡང་ཏེ་མི་སེར་ལུ་ཁེ་ཕན་ཡོདཔ་སྦེ་ར་ཏེ་དུས་རྒྱུན་དུ་ང་བཅས་ལག་ལེན་འཐབ་མི་ཚུ་འདི་ཏེ་ཁྲལ་མ་ཕོགཔ་སྦེ་ད་ང་བཅས་ར་ཨ་ཙི་རེ་ཏེ་འདི་ཚོང་གི་ཁྱད་པར་ལུ་བལྟ་སྟེ་གིས་སྦེ་ཏེ་ཕྱི་ཁ་ལས་ཏེ་ང་བཅས་ནང་འདྲེན་འཐབ་མི་འདི་ཚུ་གུ་ཁྲལ་ཨ་དུམ་གྲ་རེ་བཀལ་ཡི་ཟེར་བའི་གི་ལོ་རྒྱུས་འདི་ཚུ་མས། ཨ་ནི་འབདཝ་ད་འདི་ཅིག་ག་དེ་སྦེ་ཏེ་གསུང་གྲོས་ཅིག་ག་དེ་སྦེ་ར་བྱུང་ཡི་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ཡང་བསྐྱར་དུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་སློབ་དཔོན་ཚེ་དབང་གིས་ནཱ་ཞུ་གནང་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་རེས་ང་བཅས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་30པའི་གི་ནང་ལུ་ཏེ་གནད་དོན་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་ཁྲལ་དང་འབྲེལ་བའི་གི་ཅིག་འདི་ཏེ་ང་བཅས་གསུང་གྲོས་གནང་ཡི་ཟེར་ཞུ་ནི་ལགས། ཏེ་འདི་གི་ཏེ་དམིགས་ཡུལ་དང་འདི་ཚུ་མཇལ་ཏེ་གིས་སྦེ་བལྟ་སྟེ་གིས་འབད་རུང་ར་ཏེ་སློབ་དཔོན་ཚེ་དབང་ཁྱོད་ར་གིས་ནཱ་ཞུ་གནང་དོ་བཟུམ་ཨིན་པས། གཙོ་བོ་ར་ད་ང་བཅས་ར་ཁྲལ་གྱི་གསུང་གྲོས་གནང་པའི་སྒང་ལས་ཏེ་མང་ཤོས་ཅིག་གིས་སྤྱིར་བཏང་ཐུགས་བཞེད་གནང་པའི་གི་སྐབས་སུ་ལུ་ད་ཁྲལ་འདི་ག་ར་ཡར་ཏེ་སེངམ་འདྲས་ཟེར་བའི་གི་ཏེ་ཐུགས་བཞེད་གནང་མི་འདུག་ཟེར་ཞུ་ནི། ཨིན་ཏེ་གིས་འབད་རུང་ང་བཅས་ད་རེས་ཀྱི་དཔྱད་ཡིག་ནང་ལུ་ནཱ་ཏེ་སྦེ་གཟིགས་ཏེ་གིས་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གི་ཁྲལ་ལ་ལུ་ཅིག་གི་རིགས་ནང་ལུ་འདི་ཏེ་ཧེ་མ་ཁྲལ་ཡོད་མི་འདི་ཚུ་ད་ཁྲལ་གྱི་ནང་ལས་ཁག་གཉིས་དེ་ཅིག་སྦེ་ཡོད། དང་པ་ཅིག་བཙོང་ཁྲལ་ཨིན་པས་ཟེར་ཞུ་ནི་ལགས། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལས་ནང་འདྲེན་འབད་མི་གི་རིགས་འདི་ཚུ་ལུ་ཕོགཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ཅ་དམ་གྱི་ཁྲལ་ད་རྒྱ་གར་མེན་པའི་གི་ཏེ་རྒྱལ་ཁབ་གཞན་ཐརཌ་ཀན་ཊི་ཟེར་སླབ་མི་ཨིང་སྐད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་ལས་འབད་མི་འདི་ཚུ་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཅ་དམ་གྱི་ཁྲལ་ཕོག་སྦེ་འབདཝ་ད་ལུ་ད་ཨ་ནཱ་ལུ་ཅ་དམ་གྱི་རིགས་ནང་ལས་ལ་ལུ་ཅིག་འདི་ང་བཅས་ཁྲལ་གྱི་རིགས་འདི་ཚུ་དཔེ་སྦེ་འབདཝ་འདྲཝ་ཅིག་འབད་བ་ཅིན་ཆུམ་ལ་སོགས་པ་མར་ཁུ་ལ་སོགས་པ་ང་བཅས་ར་ཉེ་བར་མཁོ་བའི་གི་འབྲུག་རྒྱལ་ཁབ་ནང་ལུ་ཏེ་ཐོན་ཁུངས་མེད་པའི་གི་རྒྱལ་ཁབ་གཞན་ཁ་ལས་ནང་འདྲེན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་དགོས་མཁོ་ཡོད་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་མར་ཕབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཁྲལ་གྱི་ནང་ལུ་དམིགས་བསལ་ཅིག་འདི་འབདཝ་འདྲཝ་ཅིག་འབད་བ་ཅིན་གཞི་འདི་རུང་གཞུང་གི་ཁ་ཐུག་ལས་ད་རེས་ག་ཅི་གུ་བཞག་ནུག་ཟེརཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་པའི་གི་མི་སེར་གྱི་གཟུགས་ཁམས་ལུ་ཉེན་སྲུང་དང་གཅིག་ཁར་ལྡནམ་སྦེ་བཞག་ནི་གི་ཏེ་དམིགས་ཡུལ་འདི་གཅིག་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ང་བཅས་ར་གཟུགས་ཁམས་ལུ་མ་འཕྲོད་པའི་གི་རིགས་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲལ་ཡར་སེང་འབད། དེ་ལས་དེ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་འཁོད་ནང་ལུ་ཐོན་པའི་གི་ཐོན་ཁུངས་ཨིནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་ཕྱི་གི་མ་རྩ་ལུ་ཨིན་ཏེ་གིས་འབད་རུང་འདི་གིས་ཕན་ཐོགསཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ལུ་ཡང་ཁྲལ་ཨ་ཙི་ཅིག་ཡར་སེང་འབད་དེ་གིས་སྦེ་ཡོད་ཟེར། ད་དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏམ་ཁུ་ལ་སོགས་པ་ཨིན་པས། ང་བཅས་ར་རྡོག་མ་དང་པ་ཉི་གི་རིགས་འདི་ཚུ་ཨིན་པས། ཏེ་ཏམ་ཁུ་ལུ་ཨིན་པ་ཅིན་ཁྲལ་ང་ར་གིས་དཔྱད་བཏང་པ་ཅིན་བརྒྱ་ཆ་100ལས་བརྒྱ་ཆ་ཡར་སེང་འབད་དེ་གིས་སྦེ་ཡོད། ཏེ་རྡོག་མ་དང་པ་ཉི་དང་འདི་ཚུ་གི་རིགས་ལུ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ལས་ཁྲལ་བརྒྱ་ཆ་10དེ་ཅིག་ཡར་སེང་འབད་དེ་གིས་སྦེ་འདུག། དེ་ལས་དེ་བཟུམ་སྦེ་ཏེ་ད་ང་བཅས་ར་སྣུམ་འཁོར་གྱི་རིགས་ཨིན་པས་ལགས། ཏེ་འདི་ཚུ་ཡང་ག་ར་ཕྱི་ཁ་ལས་ནང་འདྲེན་འབད་འབདཝ་ད་ལུ་ཧེ་མ་ལས་ཅ་དམ་གྱི་ཁྲལ་ཨ་ཙི་རེ་ཡར་སེང་འབད་མི་འདི་ཚུ་ཏེ་ད་ཨིན་ཇིན་སི་སི་ལས་གཅིག་ཁར་འཁྲིལ་ཏེ་གིས་སྦེ་དཔེ་འབད་བ་ཅིན་ཨིན་ཇིན་སི་སི་1500ལས་ཡར་ཆེ་འབད་མི་1500གི་འོག་ཆེ་འབད་མི་འདི་ཚུ་ལུ་ཏེ་ད་ལྟོ་ཧ་འགྱུར་བཅོས་མེད་ཟེར་ཞུ་ནི་ལགས། 1500ལས་1700གི་བར་ན་ལུ་ཨིནམ་འདྲཝ་ཅིག་འབད་བ་ཅིན་ཅ་དམ་གྱི་ཁྲལ་བརྒྱ་ཆ་10དེ་ཅིག་ཡར་སེང་། དེ་བཟུམ་སྦེ་ཨིན་ཇིན་གྱི་སི་སི་སྟོང་ཕྲག་གསུམ་གསུམ་དེ་རེ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བརྒྱ་ཆ་20དེ་ཅིག་ཡར་སེང་སྟེ་གིས་སྦེ་འདུག། དེ་བཟུམ་སྦེ་ང་བཅས་ར་ཕྱི་ཁ་ལས་ནང་འདྲེན་འབད་བའི་གི་འགྱིབ་ཤོག་གི་རིགས་པ་ལཱསི་ཊིག་གི་རིགས་ཨིན་པས་པའིཔ་གི་རིགས་དང་འདི་ཚུ་ཨིན་ཏེ་གིས་འབད་རུང་འདྲ། དེ་ལས་ཏེ་ང་བཅས་དཔེ་འབད་བ་ཅིན་རྩི་ས་ སི་མེནཊ་དང་འདི་ཚུ་ཨིན་ཏེ་གིས་འབད་རུང་ཡོདཔ་ཅིག་ང་བཅས་རྒྱལ་ཁབ་ནང་ན་ལས་ར་ཐོབ་པས་པ་ལགས། ད་ནང་ན་ལས་ཐོབ་འགྱོ་ཅིག་འབད་བ་ཅིན་ཚོང་གི་ལམ་ལུ་ཡང་ཁེ་ཕན་འདུག། ང་བཅས་ར་གི་ཏི་རུ་ཨིན་ཏེ་གིས་འབད་རུང་ཕྱི་གི་ལག་པར་མ་འགྱོ་ནི་འབད་འབད་ནི་དེ་གིས་ཏེ་རྒྱལ་ཁབ་ནང་འཁོད་ལས་ཐོབ་མི་དང་འདི་ཚུ་ཕྱི་ལས་ནང་འདྲེན་འབད་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཁྲལ་ཨ་ཙི་ཅིག་ཡར་ཆེ་སུ་ཅིག་སྦེ་ཡར་མཐོ་སུ་ཅིག་སྦེ་བཀལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གཟུགས་ཁམས་ལུ་མ་འཕྲོད་པའི་གི་རིགས་ཨིང་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཀེན་གྱི་ཨིན་པས། ཕི་རིཛ་འབདཝ་གི་ཨིན་པས། དེ་ལས་ཏེ་ཨ་ལུ་གི་གུ་རམ་གྱི་རིགས་འདི་ཚུ་ཨིན་པས། དེ་བཟུམ་སྦེ་ཏེ་ང་བཅས་ར་ད་ཤ་དང་འདི་ཚུ་གི་རིགས་ཁྱི་ནང་ལུ་བཙུགས་ཏེ་གིས་སྦེ་འབག་འོང་བའི་གི་ཀེན་ཕུ་རུཊསི་ཀེན་གྱི་ད་ཤ་དང་འདི་ཚུ་གི་རིགས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་ཚུ་གི་ཁ་ཐུག་ལས་པཱསི་ཊ་གི་རིགས་ལོ་ང་བཅས་ར་བྲེཌ་ཨིན་པས། འདི་ཚུ་གི་རིགས་དེ་བཟུམ་སྦེ་ཟཝ་དང་འདི་ཚུ་ག་ར་ཕྱི་ཁ་ལས་ནང་འདྲེན་འབད་མི་གི་རིགས་འདི་ཚུ་ལུ་ཏེ་ད་རེས་སྦེ་སྤྱིར་བཏང་གི་སྦེ་ཨ་ནི་སྦེ་ཁྲལ་ཡར་སེང་འབད་ཡོད་ཟེར། ཏེ་གཞི་རྩ་འདི་ད་ཅི་ཞུ་དོ་བཟུམ་སྦེ་ཕྱི་གི་ནང་འདྲེན་འདི་ཉུང་སུ་ཅིག་བཟོ་ནི་ཅིག་དང་མི་ཁ་གི་མི་གི་གཟུགས་ཁམས་ལུ་གནོད་པའི་གི་རིགས་འདི་ཚུ་ནང་འདྲེན་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཁྲལ་ཨ་ཙི་ཅིག་ཡར་སེང་འབད་སྦེ་སྤྱིར་བཏང་ཏེ་ད་རེས་ཀྱི་ཁྲལ་གྱི་ང་བཅས་ར་ཅ་ནམ་གྱི་ཁྲལ་གྱི་ཡར་སེང་དང་འབདཝ་ད་ལུ་ཏེ་དེ་སྦེ་ཚུད་དེ་གིས་སྦེ་འདུག་ཟེར་ཞུ་ནི། ལགས་ལགས། ཅིག་ནཱ་འཐུས་མི་ལུ་ཅིག་ད་ང་བཅས་སྤྱིར་བཏང་གི་དྲི་བ་ཅིག་སྦེ་ཞུ་དགོ་མས། ད་ང་བཅས་དེ་བཟུམ་སྦེ་ཁྲལ་དང་ཅ་དམ་གྱི་ལོ་རྒྱུས་སླབ་ད་འདི་ན་ཧིང་ཚར་གཅིག་ག་ར་སྤྱི་སྙོམས་ལུ་ཏེ་ང་བཅས་བརྒྱ་ཆ་10་སྦེ་ཏེ་དེ་སྦེ་བཟོ་བའི་གི་ལོ་རྒྱུས་འདི་ཚུ་ཡང་ཐོན། ཏེ་ལོ་ལྟར་བཞིན་དུ་ར་ང་བཅས་ཁྲལ་གྱི་ལོ་རྒྱུས་སླབ་ཅི་ར་དེ་དོ་བཟུམ་གྱི་ཨ་ནི་ཚོར་སྣང་ཅིག་བྱུངམ་མས་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཡང་ང་བཅས་ཚོགས་ཁང་ནང་ལས་ཕར་གསུང་གྲོས་ཅིག་མ་བྱུང་ག་ཟེར་ལགས། ལགས། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་འདི་དོགས་སེལ་འདི་ད་མ་པ་ང་བཅས་ར་མར་ཚོགས་ཁང་ནང་ལུ་ཡང་ཏེ་ནང་འཁོད་ཞལ་འཛོམས་ནང་རྐྱངམ་ཅིག་མེན་པར་ཏེ་ཕྱི་ཁ་ལུ་བསྟུན་གྲོས་བྱུང་ད་ཡི་འདི་གི་སྐོར་ལས་བྱུང་ཡི་ལགས། ད་ང་བཅས་ར་ཚོགས་སྡེ་འདི་ད་ཕྲང་ཞུ་བ་ཅིན་སྲིད་དང་མཐའ་འབྲེལ་གྱི་ཚོགས་སྡེ་ཅིག་འབད་ནི་འདི་གིས་ད་ཁྲལ་ཁྲལ་གཞུང་གིས་འདི་ནང་ལུ་ཏེ་རྒྱལ་ཁབ་ལུ་ཁྲལ་དང་ཕུད་ཏེ་བཙན་ཐབས་ཀྱི་དོན་ལུ་ཕྱག་ལཱ་མཛདཔ་ད་ལུ་ད་འདི་དང་འཁྲིལ་འཁྲིལ་གྱི་རྒྱབ་སྐྱོར་ཡང་ཕུལ་དོ་ཟེར་ཞུ་ནི་ལགས། ལགས། ད་དཔེ་འབད་བ་ཅིན་ད་ང་བཅས་ར་ཏམ་ཁུ་དམ་འཛིན་གྱི་བཅའ་ཁྲིམས་འདི་ཏེ་དགོངས་ཡངས་ནམ་བཏང་ཡི་གོ་ཟེར་བ་ཅིན་ད་ང་བཅས་ཀྱི་ནད་ཡམས་ཀོ་བིཌ་འདི་གནམ་མེད་ས་མེད་བྱེམ་ཤུགས་སྦེ་ཕོག་སྟེ་གིས་སྦེ་ད་ནད་ཡམས་ཀོ་བིཌ་ཀྱི་དུས་ཚོད་ནང་ལུ་ང་བཅས་ར་ས་མཚམས་ཀྱི་ཕྱི་ཁར་འགྱོ་མ་ཆོག་པར་སྡོདཔ་ད་ལུ་ཏེ་ང་བཅས་ར་མི་སེར་ཏེ་རེ་རེ་གཉིས་གཉིས་ཀྱིས་ད་འདི་ནང་ལུ་ཏེ་གོ་བ་ཕྱི་འགྱུར་སྦེ་ལེན་ཏེ་ལ་ལུ་ཅིག་ཏེ་མ་པ་ལས་ར་ཏམ་ཁུ་བཅོས་ཏེ་གིས་སྦེ་ལང་ཤོར་ཐལ་ཡོད་མི་འདི་ཚུ་ཏེ་འདི་ནང་ལུ་ང་བཅས་ག་དེ་སྦེ་སྲུང་སྐྱོབ་བཙུགས་ཏེ་ར་འབད་རུང་ཏེ་འདི་ནང་ལུ་ཏེ་རང་སོའི་རོགས་ཡི་ཏེ་མ་ཕམ་པ་སྦེ་འགྱོ་མི་གི་མི་ངོམ་འདི་ཚུ་གི་མཐའ་དོན་ལུ་སྦེ་ད་ང་བཅས་ཀྱིས་ད་ནད་ཡམས་འདི་ར་ཏེ་རྒྱལ་ཁབ་ནང་ལུ་ཁྱབ་སྤེལ་མ་འགྱོ་བར་སྦེ་བཀག་དམ་ཅིག་འབད་ཚུགས་པ་ཅིན་ད་ང་བཅས་ར་ཆོས་ལུགས་དང་ཏེ་འདི་ལུ་ཏེ་མ་པ་ལས་ར་ཏེ་ཐད་ཀར་དུ་ར་ཏེ་འགལ་བ་ཡོད་དེ་འབད་རུང་ད་ལྟོ་གནས་སྐབས་ཅིག་གི་དོན་ལུ་ཟེར་སླབ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་ཏེ་གིས་སྦེ་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་གཞུང་གིས་མཛད་མི་འདི་ལུ་ཏེ་ང་བཅས་ར་རྒྱལ་ཁབ་ཀྱི་བཙན་ཐབས་དང་ཏེ་མ་འོངས་ཀྱི་མཐའ་དོན་ལུ་གཟིགས་ཏེ་གིས་སྦེ་རྒྱབ་སྐྱོར་ཕུལ་བའི་སྒང་ལས་ཏེ་ལ་ལུ་ག་དེ་སྦེ་གསུང་བ་ཟེར་བ་ཅིན་ཨ་ཁོང་གིས་གཞུང་སྐྱོང་ཅོག་ཅིག་སྦེ་འབདཝ་མས་ཟེར། ད་འདི་མེན་པར་ཁྲལ་ཁྲལ་གཞུང་གིས་ཕྱག་ལཱ་གནང་མི་འདི་ནང་ལུ་ཞིབ་འཚོལ་ཅིག་མཐིལ་ཕྱིན་སྦེ་མཛད་ནི་མཛད་དོ། མཛད་དེ་ར་འབད་རུང་ང་བཅས་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་ཁོང་བཟུམ་སྦེ་འགྱོཝ་ད་ཨ་ཙི་ཙི་དཔའ་མི་ཞུམ་པས་པ་ལགས། ཏེ་དཔའ་མི་འཚམ་པས་པ། ཏེ་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ད་དུམ་གྲ་རེ་དགག་པ་རེ་རྐྱབ་སྦེ་ཡར་སོང་པའི་སྒང་ལས་ཨ་ཁོང་ལྡོག་ཕྱོགས་ཀྱི་ཁ་ཐུག་མས་ཟེར་ཏེ་ཨ་ནི་བཟུམ་མའི་གི་གནས་སྟངས་ཅིག་ཤརཝ་མས་ཟེར་ཞུ་ནི་ལགས། ད་འདི་དང་རིགས་བསྒྲེས་ཏེ་གིས་སྦེ་ཅིག་ག་ཅི་ཤར་ཡི་གོ་ཟེར་བ་ཅིན་ད་ང་བཅས་ར་ཁྲལ་གྱི་བཅའ་ཡིག་འདི་ཚུ་ཏེ་ད་རེས་ཀྱི་ཚོགས་ཐེངས་ནང་ལུ་ཆ་འཇོག་གྲུབ་འགྱོ། དེ་ལས་ཤུལ་མ་གི་ཚོགས་ཐེངས་ནང་ལུ་བསྟར་སྤྱོད་འབད་མ་ཚུགས་པའི་གི་བར་ན་ལས་ད་རུང་ར་འདི་ནང་ལུ་འཕྲི་སྣོན་འབད་འོང་མི་གི་ཏེ་ཁྲལ་གྱི་བཅའ་ཡིག་ཅིག་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཨིན་ཟེར་ཞུ་ནི། ད་ཅི་ནཱ་གིས་ཞུ་མི་འདི་ཏེ་ཐད་ཀར་དུ་འདི་ལུ་གཞི་བཞག་ནི་མས་ལགས་ང་གིས་འབད་བ་ཅིན། ལགས། ད་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ང་བཅས་ཀྱིས་བསྟར་སྤྱོད་མཛད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲལ་གཞལ་མི་ཚུ་མང་ཤོས་ར་ཆ་མེད་ཡར་འོང་ལགས། ད་འདི་བརྒྱ་ཆ་ལས་7་ད་སྤྱི་སྙོམས་སྦེ་བཀལ་ནི་གི་འདི་འབད་དེ་པ་ལགས། ལགས། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་བསྟར་སྤྱོད་འབད་མ་ཚུགས་པ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ཨ་ནི་ཆ་འཇོག་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཚོགས་ཐེངས་གསུམ་ཚུ་དེ་ནང་ར་ཏེ་འཕྲི་སྣོན་ཐོན་ཡི་ཟེར་ཞུ་ནི། ཏེ་ཨ་ནི་འཕྲི་སྣོན་གྱི་སྐབས་ལུ་ང་བཅས་ར་གི་ཧོངས་ལས་ཏེ་གཞུང་ལུ་གྲོས་འབུལ་ཅིག་གྲོས་འདེབས་ཅིག་ག་ཅི་ཕུལ་དོ་གོ་ཟེར་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་འབད་ནི་གི་དོན་ལུ་ཏེ་འདི་ནང་ལུ་བཅའ་སྒྲིག་ལེ་ཤ་ར་རྐྱབ་དགོཔ་འདུག་ལགས། འདི་གི་མཐུན་རྐྱེན་ལེ་ཤ་ར་གཞི་བཙུགས་འབད་དགོཔ་འདུག་ལགས། ཏེ་ཨ་ནི་བཅའ་སྒྲིག་རྐྱབ་མཐུན་རྐྱེན་འདི་ཚུ་བཙུགས། འདི་གིས་མ་ཚད་པར་ཏེ་ང་བཅས་ར་ཚོང་པའི་འབད་དེ་འབད་རུང་འདྲ། འདི་ནང་ལུ་ཞི་གཡོག་འབད་དེ་འབད་རུང་འདྲ། འདི་དང་རིགས་འདྲ་བའི་གི་སྦྱོང་བརྡར་དང་ཏེ་འདི་གི་ཤེས་ཡོན་འདི་ཚུ་ཕུལ་དགོཔ་ལེ་ཤ་འདུག་ལགས། ཏེ་ཨ་ནི་ཏེ་ག་ར་བཅའ་སྒྲིག་མ་ཚུགས་ཚུན་ཚོད་གྲ་སྒྲིག་མ་ཚུགས་ཚུན་ཚོད་འདི་ང་བཅས་ཀྱིས་ཆ་འཇོག་མ་འབད་བར་བཞག་ད་གེ་ཟེར། ག་ཅི་སྨོ་ཟེར་བ་ཅིན་ཁྲལ་གྱི་བཅའ་ཡིག་འདི་ཚུ་ཏེ་ང་བཅས་ར་གི་སྒྲིག་གཞི་དང་འཁྲིལ་སྦེ་འབད་ཐོན་སོང་པ་ཅིན་ནམ་ང་བཅས་ར་སྤྱི་ཚོགས་ནང་ལུ་ཏེ་འདི་ནང་ལུ་ངོ་སྤྲོད་འབད་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་བསྟར་སྤྱོད་འབད་དགོ་ཟེར་བའི་ཚེས་གྲངས་ཅིག་ཡོད་པས་ལགས། མི་དམངས་དངུལ་རྩིས་ཀྱི་བཅའ་ཁྲིམས་ནང་ལུ་ལགས། ཏེ་ཨ་ནི་དང་གཅིག་ཁར་འགལ་བ་འདུག་ཟེར་ མི་ཅིག་འདི་མ་སེམས་མེད་པ་ཟེར་བའི་གི་ཏེ་བློ་སྤོབས་ཅིག་ཏེ་མི་འོང་ག་མནོ་བའི་གི་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ཅི་ང་བཅས་ར་ད་འཕྲལ་མཁོ་གི་དཔྱད་ཡིག་སྦེ་ཏེ་འབྲུག་གི་ཏེ་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་འདི་ཚུ་ཡང་གསུང་གྲོས་གནང་ནུག་ལགས། དེ་གིས་མ་དོ་བར་ཏེ་ང་བཅས་ར་ད་ལེགས་བསྒྱུར་གྱི་དཔྱད་ཡིག་དང་གཅིག་ཁར་ལུ་ཏེ་འབྲུག་གི་སྤྱི་བསྡོམས་གླ་ཆ་གི་ད་ང་བཅས་ར་ཞི་གཡོགཔ་ཚུ་གི་ཏེ་གླ་ཆ་གི་ཨ་ནི་དངུལ་ཕོགས་དང་འདི་ཚུ་གུ་ཡང་གསུང་གྲོས་གནང་འབདཝ་ད་འདི་ཚུ་ཅིག་ད་ང་བཅས་ལུ་གནམ་མེད་ས་མེད་ད་ལོ་རྒྱུས་འདྲ་མིན་ང་བཅས་མི་ད་ནཱ་མི་སེར་ཚུ་གི་ཁ་ཐུག་ལས་འབད་རུང་པ་ད་ཁོང་ར་གནམ་མེད་ས་མེད་དེ་ལོ་རྒྱུས་ལེ་ཤ་སླབ་དོ་ཟེར་བའི་གི་ལོ་རྒྱུས་འདི་ཚུ་ལེ་ཤ་གོ་ཡི་ལགས། དེ་ནང་ལུ་ད་དངུལ་ཕོགས་གུ་ལྷོད་པའི་སྒང་ལས་ག་ར་གི་ཐ་ར་ཏེ་ཡང་མེན་ཟེར་བའི་གི་ལོ་རྒྱུས་འདི་ཚུ་ཅིག་ག་དེ་སྦེ་ཡར་སོ་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ད་ད་རེས་ཀྱི་ང་བཅས་ར་གི་གནས་ཡུལ་ནང་ཨིན་ཏེ་གིས་འབད་རུང་འདྲ། ཏེ་ད་ཅི་ཁག་ཆེ་ཏོག་ཏོ་གཉིས། དང་པ་ཅིག་ཞི་གཡོག་གི་ཏེ་སྒྲིག་བཀོད་ལེགས་བསྒྱུར་གྱི་དཔྱད་ཡིག་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་ཅིག་ང་བཅས་ར་ཞི་གཡོག་ལེགས་བསྒྱུར་གྱི་ཏེ་ད་ང་བཅས་ར་དཔྱད་ཡིག་འདི་ཨིན་པས། དེ་བཟུམ་སྦེ་གཉིས་པ་ཅིག་འདི་ཏེ་ང་བཅས་ར་དངུལ་ཕོགས་ཀྱི་སྒྲིག་བཀོད་ཀྱི་ཏེ་ཞི་བསྒྱུར་གྱི་དཔྱད་ཡིག་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་འདི་ཡང་གནད་དོན་འདི་གཉིས་ཆ་ར་རིགས་འགྲེ་སྦོ་ལོ་ཡོདཔ་དེ་གིས་སྦེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར། ཏེ་རྒྱབ་ཁུངས་འདི་ཨིནམ་འདྲཝ་ཅིག་འབད་བ་ཅིན་དང་པ་ཅིག་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་ཡང་ལས་ཡང་ང་བཅས་ར་ན་ཧིང་གི་རྒྱལ་ཡོངས་དུས་ཆེན་ནང་ཨིན་ཏེ་གིས་འབད་རུང་ཏེ་བཀའ་སློབ་དང་ལམ་སྟོན་རྒྱལ་ཡོངས་ལུ་གསལ་བཤད་གནང་སྟེ་གིས་སྦེ་ཡོད། དེ་བཟུམ་སྦེ་དམིགས་བསལ་དུ་ཞི་གཡོག་ལེགས་བསྒྱུར་འབད་དགོ་པའི་གི་སྐོར་ལུ་ལས་ཏེ་གཞུང་ལུ་ཨིན་ཏེ་གིས་འབད་རུང་བཀའ་ཤོག་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་རེས་འཕྲལ་ཁམས་ཅིག་ཁར་ཨིན་ཏེ་གིས་འབད་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ང་བཅས་ར་གི་སྤྱི་ཚོགས་འདི་ཏེ་འགོ་བཙུགས་ཀྱི་རྟེན་འབྲེལ་ནང་ཨིན་ཏེ་གིས་འབད་རུང་བཀའ་སློབ་དང་ལམ་སྟོན་གནང་སྦེ་འབད་ནི་དེ་གིས་ཏེ་ད་རེས་ང་བཅས་ཞི་གཡོགཔ་ནང་ལུ་ལེགས་བསྒྱུར་འོང་དགོ་མི་འདི་གཙོ་བོ་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་མཁྱེན་རྒྱ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགྱེས་བཞེད་དགོངས་བཞེད་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་མི་སེར་ལུ་ཞབས་ཏོག་ཕུལ་བའི་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་ཅིག། ཏེ་ད་ལྟོ་ལུ་སྦེ་ཚ་གྱང་འདི་མཇལཝ་འདྲཝ་ཅིག་འབད་བ་ཅིན་ག་དེ་སྦེ་མཇལཝ་མས་ཟེར་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཞི་གཡོག་ནང་ལུ་ཏེ་ཡོདཔ་ཅིག་ལས་སྡེ་ཌི་པཱརཊ་མེནཊ་ཌི་བི་ཞཱན་ཨིན་པས་ཡོདཔ་ཅིག་མང་སུ་ཅིག། དེ་ལས་མི་སྟོབས་འདི་མང་སུ་ཅིག་ཡོདཔ་ཅིག་ཏེ་རྒྱ་ཆེ་དྲགས་སྦེ་འགྱོ་དོ་བཟུམ་སྦེ། ཏེ་ཞབས་ཏོག་ཞུ་ནི་འདི་ཨིནམ་འདྲཝ་ཅིག་འབད་བ་ཅིན་འགན་ཁུར་དང་འགན་འཁྲི་གི་ལམ་ལུགས་འདི་ཚུ་ཡང་གནམ་མེད་ས་མེད་ཅིག་ཏེ་དམ་དམ་ཅིག་མེད་པའི་གི་ཏེ་ཨ་ནི་བཟུམ་སྦེ་གི་ཚ་གྱང་དང་འདི་ཚུ་འདུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་མི་སེར་ལུ་ཞབས་ཏོག་ཉུང་སུ་ཅིག་གཞུང་ལུ་ཞབས་ཏོག་ཉུང་སུ་ཅིག། དེ་འབདཝ་ད་ལུ་གཞུང་དང་ཏེ་འདི་ལུ་རྒྱལ་ཁབ་ལུ་ཟད་འགྲོ་ཆེ་སུ་ཅིག། ད་ཨ་ནི་སྦེ་འགྱོ་བའི་གི་ཚ་གྱང་ཅིག་བཞེས་གནང་བ་ལུ་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཞི་གཡོག་གི་ལེགས་བསྒྱུར་གྱི་དཔྱད་ཡིག་འདི་ཏེ་གསུང་གྲོས་གནང་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་འཁྲིལ་ཏེ་གིས་སྦེ་གསུང་གྲོས་གནང་སྟེ་གིས་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་རྒྱབ་ཁུངས་ནང་མཇལཝ་འདྲཝ་ཅིག་འབད་བ་ཅིན་ཨ་ཙི་བཅའ་ཁྲིམས་མ་ཧེ་རྫོགསཔ་ཅིག་བཅའ་ཁྲིམས་46དེ་ཅིག་ཏེ་སྤྲོ་དགོ་པས་ཡར་སོང་ཟེར་ཞུ་ནི་ལགས། ད་འདི་ཚུ་ག་ར་སྟབས་གཅིག་ནང་ལུ་དེ་སྦེ་མཛད་ཚུགས་ག་ཟེར་བ་ཅིན་ཏེ་མཛད་མི་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་གཅིག་ཁར་འཁྲིལ་གཞུང་གི་འཆར་གཞི་དང་གཅིག་ཁར་འཁྲིལ་ཏེ་གིས་སྦེ་ཞི་གཡོག་འདི་ལེགས་བསྒྱུར་མཛད་གནང་བའི་གི་སྐབས་སུ་ལུ་གཞན་བཅའ་ཁྲིམས་འདི་ཚུ་མ་སྤྲོ་བར་འབད་དེ་གིས་སྦེ་ཏེ་ད་རེས་ང་བཅས་ར་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་འདི་གིས་སྦེ་ཏེ་ཕྱག་ལཱ་གནང་སྟེ་གིས་སྦེ་མཛད་ནི་ཅིག། ནངས་པ་གནངས་ཚེ་ཏེ་ཨ་ནི་གི་ཕྱག་ལཱ་གནང་གནང་གྲུབ་འབྲས་ཐོན་འགྱོ་བའི་གི་སྐབས་སུ་ལུ་དེ་ལས་ཏེ་འགྲོས་ཀྱིས་སྦེ་ཅིག་ལས་ཏེ་ང་བཅས་ར་བཅའ་ཁྲིམས་46དེ་ཅིག་འཕྲི་སྣོན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་འབད་ནི་སྦེ་ཏེ་ང་བཅས་ད་ལྟོ་འདི་ནང་ལུ་དེ་སྦེ་ཐུགས་ཐག་བཅད་ཅི་ཟེར་ཞུ་ནི་ལགས། ཏེ་འདི་ནང་ལུ་བསྒྱུར་བཅོས་མང་ཤོས་ཅིག་ར་ཏེ་ཞི་གཡོགཔ་ནང་ལུ་ང་བཅས་ར་བཀོད་སྒྲིག་དང་དེ་ལས་གཞི་བཀོད་ཀྱི་ཐད་ཁར་ལུ་ཨིན་པས། ཨིང་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་Reorganization and Restructuring ཟེར། ཏེ་མང་ཤོས་ཅིག་འདི་ནང་ལུ་དཔེ་འབདཝ་འདྲཝ་ཅིག་འབད་བ་ཅིན་ལྷན་ཁག་10ནང་ལས་ལྷན་ཁག་དགུ་དགུ་བཟོ་ནི་འདི་ཚུ་ཨིན་པས། དེ་བཟུམ་སྦེ་ང་བཅས་ར་དྲང་ཁྲིམས་ལྷན་སྡེ་གི་འོག་ལུ་ཡོད་པའི་གི་ཞི་གཡོགཔ་འདི་ཚུ་ཧེ་མ་ཞི་གཡོག་ལྷན་ཚོགས་དང་ཡོད་མི་འདི་ཚུ་ལོག་དྲང་ཁྲིམས་ལྷན་སྡེ་གི་འོག་ལུ་བཏང་ནི་ཨིན་པས། དབང་འཛིན་དང་འདི་ཚུ་འགན་ཁུར་མ་འདྲཝ་མ་འདྲཝ་སྦེ་ཡོད་མི་འདི་ཚུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ལྷན་ཁག་མ་འདྲཝ་མ་འདྲཝ་ལས་སྡེ་མ་འདྲཝ་མ་འདྲཝ་ཡོད་མི་འདི་ཚུ་ག་ར་གཅིག་བསྡོམས་བཏབ་སྟེ་གིས་སྦེ་འབྲེལ་བ་ཅིག་ནང་ལུ་སྟབས་བདེ་ཏོག་ཏོ་སྦེ་བཟོ་སྟེ་གིས་སྦེ་གཙོ་བོ་ར་མཇུག་གི་མཇུག་སུ་གི་རེ་བ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་སེར་ལུ་དུས་ཚོད་ཉུང་སུ་ཅིག་ཞབས་ཏོག་འདི་ག་དེ་མང་མང་མགྱོགས་སུ་ཅིག་སྦེ་ཏེ་ཐོབ་ནི་གི་ཐབས་ལམ་སྒྲིག་སྟེ་གིས་སྦེ་འབད་བའི་གི་ཞི་གཡོག་གི་ལེགས་བསྒྱུར་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་གཞི་བཀོད་འདི་མཛད་ཚརཝ་ད་ལུ་འདི་དང་གཅིག་ཁར་ལུ་ཏེ་ང་བཅས་ར་གི་དངུལ་ཕོགས་མ་ཚད་ཐོབ་ཐང་འདི་ཚུ་མ་ཚད་ག་ར་གསུང་གྲོས་གནང་དགོཔ་འབདཝ་ད་ལུ་ཏེ་ད་རེས་ང་བཅས་ར་དངུལ་ཕོགས་ལྷན་ཚོགས་ཐེངས་ལྔ་པ་འདི་གཞི་བཙུགས་འབད་ཏེ་གཞུང་གི་ཁ་ཐུག་ལས་འདི་ངོས་ལེན་འབད་དེ་གིས་སྦེ་ཡར་ཏི་རུ་གི་དཔྱད་ཡིག་ཅིག་སྦེ་གསུང་གྲོས་གནང་འབདཝ་ད་ལུ་ཏེ་མང་ཤོས་ཅིག་གིས་ད་ང་བཅས་ར་གི་དངུལ་ཕོགས་ལྷན་ཚོགས་འདི་འོང་དེས་ཟེར་ཏི་རུ་གི་དཔྱད་ཡིག་ཅིག་ཏེ་དངུལ་ཕོགས་ཡར་སེང་ཟེར་འབདཝ་ད་ལུ་ཏེ་ད་རེས་རུང་དམིགས་བསལ་དུ་ཁོང་ར་གི་ཚོགས་ཆུང་གི་ཁ་ཐུག་ལས་ཨིན་ཏེ་གིས་འབད་རུང་ཏེ་དངུལ་ཕོགས་ཀྱི་བསྐྱར་ཞིབ་ཀྱི་དཔྱད་ཡིག་འདི་མེན་པར་ཞིནམ་ལས་ཏེ་ང་བཅས་ར་དངུལ་ཕོགས་དང་གཅིག་ཁར་འབྲེལ་བའི་གི་སྒྲིག་བཀོད་ཏེ་ཟེར་མི་རི་སི་ཊག་ཅ་རིང་ ཏེ་འགོ་ཐོག་དང་པ་འདི་སོ་སོ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། འདི་རུ་ཡར་ལུ་བསྟུན་གྲོས་རྐྱབ་ད་ཡི་ད་འཐུས་མི་འདི་ཚུ་གིས་ཁྲལ་ཁྲལ་ཡར་སོ་ནི་ཨིནམ་འདྲས་མནོ། ད་འདི་ནང་ལུ་ཏེ་གསོ་བའི་གི་ཁ་ཐུག་ལས་འབད་བ་ཅིན་གསོ་བའི་གི་བཙུགས་དགོ་པས་ལོ་ཟེར་ཤེས་རིག་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འགྱོཝ་མས་པ་ལགས། ད་ཤུལ་མ་གཞི་རྩ་འདི་ར་ང་བཅས་ཀྱིས་ལེགས་ཤོམ་སྦེ་མཁྱེན་ཚར་བའི་སྒང་ལས་འདི་ནང་ལུ་ཐེབས་བཙུགས་ནི་གི་འདི་འོས་འབབ་མིན་ནུག། འདི་དུས་བཀོད་ཀྱི་གཞི་བསྒྱུར་རྐྱབ་ཡི་ཨིན་མས་ཟེར། སྔོན་མ་ཐོབ་ཡོད་མི་འདི་རྐྱངམ་ཅིག་འདི་ནང་ལུ་ཕྱི་སེལ་ནང་སེལ་རྐྱབ་སྟེ་གིས་སྦེ་འོས་འབབ་ཐད་ཀར་དུ་ང་བཅས་ར་གིས་ཞབས་ཏོག་ཕུལ་མི་གི་ཕྱག་ལཱ་དང་གཅིག་ཁར་འབྲེལ་བ་མེད་པ་ཅིན་བཏོག་བཏང་དགོ་པས་ཟེར། ལགས། ད་འདི་ནང་ལུ་ཐད་ཀར་དུ་ཏེ་ཕྱག་ལཱ་དང་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གིས་ག་ར་ཁྲལ་ཕོགཔ་སྦེ་ར་དངུལ་ཕོགས་འདི་ཕུལ། ད་ཐོབ་མི་འདི་ལུ་ད་འགན་ཁུར་དང་འགན་འཁྲི་ཅིག་ཧིང་སངས་ས་སྦེ་ར་བཀལ་ནི་གི་ཏེ་ལམ་ལུགས་ཅིག་བཟོ་དགོ་པས་ཟེར། ད་ཨ་ནི་གཞི་བསྒྱུར་འདི་ད་དུས་བཀོད་ཀྱི་གཞི་བསྒྱུར་འདི་དེ་སྦེ་ཨིན་ཟེར་ཞུ་ནི། ལགས། ཨིན་དེ་ར་འབད་ཟེར་རུང་ད་ང་བཅས་ར་ཚོགས་ཁང་ཕུན་ཚོགས་གཉིས་ད་མ་པ་ད་འདི་ནང་ལུ་ཏེ་བསྟུན་གྲོས་བྱུང་སྟེ་ང་བཅས་ར་གི་འདི་ནང་རྩོད་པ་རེ་བྱུང་སྦེ་འབདཝ་ད་ལུ་ཏེ་མར་ལས་རོགས་གོ་བ་ང་བཅས་བ་མཁསཔ་སྦེ་ཏེ་སྙན་སེང་ཤེས་མི་ཚུ་གིས་འདི་ང་བཅས་ཀྱིས་མགུ་འཐོམ་ཅིག་མཇུག་ག་ར་ཏེ་ལེགས་ཤོམ་སྦེ་ར་ང་བཅས་ཀྱིས་ཟུར་འཐོམ་ཅིག་ལེགསཔ་མཁྱེན་ལགས། ཨིན་རུང་ཡང་ད་རུང་མཐའ་ཟུར་ལས་ཕར་སྦེ་ལ་ལུ་ཅིག་འདི་ནང་ལུ་གོ་བ་ལེན་མ་ཤེས་མི་ཚུ་གིས་དེ་སྦེ་ཐུགས་བསམ་བཞེས་བཞེསཔ་འོང་ག་ཡི་མི་ཤེས། ཨིན་རུང་ཡང་དོན་གྱི་སྙིང་པོ་འདི་འབད་བ་ཅིན་ད་ཡར་སེང་མེན་པར་ཞིནམ་ད་ད་ལྟོ་ཚུན་ཚོད་ཕོགས་ཐོབ་སྟེ་ར་སྡོད་མི་འདི་ད་འདི་དུམ་གྲ་ཅིག་ཁྲིམས་མཐུན་སྦེ་ད་དུམ་གྲ་ཅིག་འདི་ནང་ལུ་ཁྲིམས་མཐུན་ཟེར་རུང་ད་རུང་སྔོན་མ་ཐོབ་མི་འདི་ཁྲིམས་མཐུན་མེནམ་བཟུམ་སྦེ་ཚོར་ཏེ་འོང་། ད་ཨ་ནི་ཀི་ལིན་ཝེཇ་ཟེར་སླབ་སྦེ་ཨ་ནི་ཨ་ཙི་ཙི་ཕྱི་སེལ་ནང་སེལ་ཅིག་རྐྱབ་ནི་གི་ལམ་ལུགས་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་གནམ་མེད་ས་མེད་ད་ནཱ་ལས་ཕར་ཞུ་བ་ཅིན་ཞུ་དེ་མི་ཚད་ལེ་ཤ་ར་འདུག། དེ་འབདཝ་ལས་ད་ང་ར་གིས་དྲི་བ་སྦེ་མི་ཞུ། ད་ལྷག་མ་དུས་ཚོད་ཚང་ཡར་འགྱོ་དོ་ལགས། ད་ནཱ་འཐུས་མི་གཉིས་ལུ་ད་སྐར་མ་གཉིས་དེ་ར་གོ་སྐབས་ཕུལ་གེ་ལགས། ད་ངེའི་དྲི་བ་ནང་མ་ཚུདཔ་ད་རེས་ང་བཅས་ད་ཚོགས་ཐེངས་30པ་གི་འདི་ནང་ལུ་ད་ཁྱོད་ར་གིས་བཅུད་བསྡུ་སྟེ་སྦེ་གསུང་ནི་རེ་ཡོད་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་མཇུག་གི་གོ་སྐབས་ཨིན་པས། ད་ཅི་ནཱ་མཉམ་རོགས་ལུ་དྲི་བ་ཞུ་འབདཝ་ད་ལུ་ད་ང་བཅས་ཚོགས་ཁང་ནང་ལུ་རྩོད་བསྡུར་གནང་བའི་གི་སྐབས་སུ་ལུ་འཕྲལ་འཕྲལ་སྐབས་ཏེ་གནས་སྟངས་འདྲ་མི་འདྲ་གི་སྐོར་ལས་ནཱ་དྲི་བ་ཞུ་གནང་དེས་ཟེར་ཞུ་ནི་ལགས། ཏེ་འདི་ཚུ་གི་ཐད་ཁར་ལུ་ཨིན་དེ་གིས་འབད་རུང་ད་སྤྱིར་བཏང་ང་བཅས་ར་ཚོགས་ཁང་གི་ལམ་ལུགས་ཨིན་པས། ད་དཔེ་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་གནམ་གྲུ་བཏང་འགྱོ་བའི་སྐབས་སུ་ལུ་ནམ་མཁའ་ལས་ཕར་བདེ་ཏོག་ཏོ་སྦེ་དགའ་ཏོག་ཏོ་སྦེ་འགྱོཝ་ད་ལུ་འཕྲལ་འཕྲལ་སྐབས་རླུང་འཚུབ་ལུ་བརྟེན་ཏེ་གིས་སྦེ་ཨ་ཙི་འགྱོ་དོ་བཟུམ་སྦེ། སྣུམ་འཁོར་བཏང་འགྱོ་བའི་སྐབས་སུ་ལམ་འཕྲལ་འཕྲལ་སྐབས་ཏེ་ཅིག་ནང་བཏང་ཡོད་མི་གུ་བདེ་ཏོག་ཏོ་འགྱོ་བའི་སྐབས་ལུ་ཧ་ཀ་ཧོ་ཀ་ཐོནམ་ད་ལུ་ཨ་ཙི་རེ་ཕར་ཚུར་འབག་དོ་བཟུམ་སྦེ། ཏེ་ང་བཅས་ར་སྤྱི་ཚོགས་ཀྱི་ནང་གསུང་གྲོས་གནང་མི་འདི་ཚུ་ཨིན་དེ་གིས་འབད་རུང་ར་འདི་དང་ཨ་ཙི་རེ་ཏེ་འཕྲལ་འཕྲལ་སྐབས་རྩོད་བསྡུར་རེ་གནང་སྦེ་འབདཝ་ད་ལུ་འདི་ཚུ་སྟབས་བདེཝ་མ་བདེཝ་ཨ་ཙི་རེ་འབྱུང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་འདི་ཚུ་ག་དེ་སྦེ་འགྱོ་དེ་གིས་འབད་རུང་གཙོ་བོ་ར་དམངས་གཙོ་གི་གཞི་འགྱམ་ཨིན་པས། ང་བཅས་ར་ཚོགས་ཁང་ནང་རྩོད་བསྡུར་གནང་དེ་གི་ལུ་རང་མོས་རྣམ་དག་གི་ཐོག་ལས་རྩོད་བསྡུར་གནང་སྦེ་འབདཝ་ད་ལུ་ཏེ་ཨ་ཙི་རེ་རྩོད་བསྡུར་འདི་གནང་བའི་གི་ཤུལ་ཁ་ལུ་སྦེ་ཏེ་ང་བཅས་ར་གསུང་གྲོས་གནང་བའི་གི་ཏེ་འདི་ཚུ་འདི་ཕྱི་གི་ལྟར་སྣང་ཨིན་པས། ནང་འཁོད་ནང་ལུ་འདི་དེ་བ་ངམ་ང་བཅས་ར་གཅིག་གཅིག་གུ་ལུ་འཛིང་མོ་སྤུ་སག་སག་སྦེ་འབད་དེ་གིས་སྦེ་ཏེ་རྩོད་བསྡུར་གནང་དེ་གིས་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ཏེ་མཇུག་གི་དམིགས་ཡུལ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དཔྱད་ཡིག་འདི་འབད་རུང་གསུང་གྲོས་འདི་ཞིབ་ཞིབ་སྦེ་འགྱོ་ནི་གི་དོན་ལུ་སྦེ་འབད་དེ་གིས་ཏེ་ཕྱིའི་ལྟར་སྣང་ལུ་གལ་སྲིད་ག་དེམ་ཅིག་སྦེ་འཇའཝ་ཟེར་མེདཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ང་བཅས་སྤྱི་ཚོགས་ཀྱི་གསུང་གྲོས་གནང་མི་གི་ལམ་ལུགས་ལྡན་པའི་ཡར་སོངམ་ལས་བརྟེན་ཏེ་གིས་སྦེ་ཨ་ཙི་རེ་མི་མང་གི་ཐུགས་དང་མ་ལྡན་པའི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཐུགས་ཀྱི་འཛིན་པ་བཞེས་གནང་དགོ་ཟེར་ཞུ་ནི་ལགས། ཏེ་ད་རེས་མཇུག་གི་གོ་སྐབས་ཨིན་པས། ང་བཅས་ར་འདས་པའི་གི་ལོ་ངོ་ལྔ་དེ་ཅིག་གི་རིང་ལུ་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་མི་རྗེ་ཁྲི་འཛིན་ཁྲི་ཟུར་འོགམ་ཁེ་ཏིང་གི་མི་ངོམ་དང་ང་བཅས་རྫོང་ཁག་19གི་འཐུས་མི་གིས་སྦེ་ཏེ་ཕྱག་ཞུ་འབད་བའི་གི་སྐབས་སུ་ལུ་ཏེ་རང་མོས་རྣམ་དག་གི་ཐོག་ལས་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དམིགས་བསལ་དུ་ཏེ་ང་བཅས་ར་ཚོགས་ཁང་ཆེན་པོ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་མཛད་གསེར་ཁྲི་མངོན་པར་མཐོ་བའི་གི་འོག་ལུ་སྦེ་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གཞུང་སྐྱོང་གི་དབུ་ཁྲིདཔ་མི་རྗེ་བློན་ཆེན་ང་བཅས་རྒྱལ་ཡོངས་ཚོགས་འདུ་གི་ཚོགས་དཔོན་དང་སྤྱི་ཚོགས་ཀྱི་འཐུས་མི་འདི་ཚུ་བློན་པོ་ལྷན་རྒྱས་ཏེ་ག་ར་དཀྱིལ་འཁོར་གཅིག་གི་ལྷ་ཚོགས་བཟུམ་སྦེ་ཏེ་ང་བཅས་ར་གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་སྟེ་གིས་སྦེ་འབད་ནི་གི་གོ་སྐབས་ཐོབ་འབད་ནི་དེ་གིས་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་རང་ལས་འགོ་བཙུགས་ཏེ་གིས་སྦེ་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་མི་རྗེ་ཚོགས་དཔོན་དང་གཞུང་སྐྱོང་གི་དབུ་ཁྲིདཔ་རྒྱལ་ཡོངས་ཚོགས་འདུ་གི་འཐུས་མི་རྒྱལ་ཡོངས་ཚོགས་འདུ་གི་མི་རྗེ་ཁྲི་འཛིན་དང་འཐུས་མི་མཉམ་རོགས་ཡོངས་ལུ་ད་དེ་བཟུམ་མའི་གི་གོ་སྐབས་ཐོབ་སྦེ་འབད་ནི་དེ་གིས་གནམ་མེད་ས་མེད་སེམས་དགའ་ཡི་བཀའ་དྲིན་ཆེ་ཟེར་ཞུ་ནི་དང་ལྷག་པར་དུ་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ལྷན་རྒྱས་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གི་གྲྭ་ཚང་འཕགས་པའི་གི་རྒྱལ་བསྟན་དང་ཏེ་ང་བཅས་ར་ཞི་གཡོགཔ་དང་སྤྱི་གཡོགཔ་རྒྱལ་བསྟན་དང་ལྷག་པར་ག་ར་ཕྱག་ཞུ་སྟེ་གིས་སྦེ་མི་སེར་གྱི་འཐུས་མི་སྦེ་ཕྱག་ཞུ་བའི་གི་སྐབས་སུ་ལུ་འགན་ཁུར་ཐེབས་ཨིན་པས། ང་བཅས་ཀྱི་རེ་བ་འདི་ཕྱག་ཞུ་གེ་གནང་སྟེ་གིས་འབད་རུང་ར་ཏེ་རེ་བ་ལས་ལྷག་པའི་ཉེན་ཁ་འདི་ཏེ་འཐུས་ཤོར་འགན་ཤོར་འབད་འགྱོ་ནི་གི་སྲིད་པ་ལུ་བརྟེན་ཏེ་གིས་སྦེ་ཏེ་འདི་ཚུ་ད་རེས་ཨ་ནེམ་ཅིག་འཐུས་ཤོར་འགན་ཤོར་གྲུབ་འབྲས་ཐེབས་སྦེ་ཏེ་མ་ཚུགས་རུང་ང་བཅས་འཐུས་ཤོར་འགན་ཤོར་མེདཔ་སྦེ་ཐེབས་འགྱོ་ཚུགས་ནི་འདི་གིས་གནམ་མེད་ས་མེད་བསམ་པ་འགྱོ་ཚུགས་ནི་ཞུ་ནི་དང་གཅིག་ཁར་ལུ་ཏེ་མཇུག་ར་ང་ར་ཧཱ་གི་འཐུས་མི་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ཧཱ་པའི་མི་སེར་ཡོངས་ཀྱི་ཁ་ཐུག་ལས་འདས་པའི་གི་ལོ་ངོ་ལྔའི་གི་རིང་ལུ་རྒྱབ་སྐྱོར་གནང་གོ་སྐབས་གནང་སྟེ་གིས་སྦེ་དེ་བཟུམ་མའི་གི་མི་སེར་གྱི་འཐུས་མི་སྦེ་ཕྱག་ཞུ་ནི་གི་ཐོབ་མི་གི་གོ་སྐབས་ཐོབ་ནི་འདི་གིས་གནམ་མེད་ས་མེད་སྐལ་བ་བཟང་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ཧཱ་པའི་མི་སེར་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། མཇུག་ར་ལགས་ད་ནཱ་འཐུས་མི་ལུ་སྐར་མ་གཉིས་དེ་ཅིག་ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་འཐུས་མི་གིས་ཞུ་དོ་བཟུམ་སྦེ་ར་ ལོ་ངོ་ལྔའི་རིང་ལུ་ཕྱག་ཞུ་བའི་གི་དུས་ཚོད་ནང་ལུ་རྐྱེན་བར་ཆད་ག་ནི་མ་བྱུང་མི་འདི་ཏེ་འཐུས་མི་རང་གི་གསོ་རིག་དབང་ཐང་ལས་བརྟེན་ཏེ་མེན་ཟེར་ཞུ་ནི་ལགས། དང་པ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དབུ་ཁྲིད་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རྗེ་མཁན་རིན་པོ་ཆེ་གི་བཀའ་སློབ་དང་ཐུགས་སྨོན་ལས་བརྟེན། ད་གཉིས་པ་སོངམ་ད་ལུ་ད་ཕྲང་སྟེ་ར་ཞུ་དགོ། རང་འཐུས་མི་འགོ་ཐོག་དང་པ་འོངམ་ད་ལུ་ད་འདི་ནང་ལུ་ཉམས་མྱོང་ནི་ལེ་ཤ་ར་ལེན་དགོཔ་འདུག་ལགས། ཞི་གཡོགཔ་ནང་ལུ་ལོ་ངོ་15་སྡོད་དེ་ར་ནཱ་བཅར་ཏེ་ར་འབད་རུང་ཏེ་འདི་ནང་ལུ་སྒྲིག་གཞི་དང་ལམ་ལུགས་མ་འདྲཝ་ཡོན་ཏན་གསརཔ་ལེ་ཤ་ར་འདུག། ད་འདི་ནང་ལུ་ཡང་ད་ང་བཅས་ར་ད་བློན་པོ་ལྷན་རྒྱས་དང་ཏེ་ང་བཅས་ར་གི་མ་གི་གཙུག་སྡེ་གི་ཁྲི་འཛིན་ལས་འགོ་བཙུགས་ཏེ་གི་སྦེ་ལམ་སྟོན་དང་བསླབ་བྱ་འདི་ཚུ་མ་བཏུབ་བཏུབ་སྦེ་གནང་འབདཝ་ད་ལུ་ད་འདི་ནང་ལུ་ལཱ་གི་ཉམས་མྱོང་ཡང་ལེ་ཤ་ར་ཐོབ་ཅི། རིག་པ་ཡང་ལེ་ཤ་ར་ཐོབ་ཅི་ཟེར་ཞུ་ནི། ད་འདི་འབདཝ་ལས་བརྟེན་ཏེ་གི་སྦེ་དང་པ་ར་འདི་ཚུ་ག་ར་ལུ་ད་བསམ་བརྗོད་ལས་འདས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་འདི་བཟུམ་སྦེ་ཏེ་ང་ར་གིས་རེ་བ་བསྐྱེདཔ་བཞིན་དུ་ད་ང་ར་གི་སྤྱི་ཚོགས་གསུམ་པའི་གི་ཚོགས་སྡེ་གི་འཐུས་མི་སྦེ་ཏེ་བཙག་འཐུ་གྲུབ་གནང་མི་ང་ར་ཆུ་ཁ་རྫོང་ཁག་གི་རྒེད་འོག་11་གི་མི་སེར་ད་རྒེད་འོག་11་ཟེརཝ་ད་ཆུ་ཁ་རྫོང་ཁག་ལུ་རྫོང་ཁག་གཅིག་དེ་ལས་འདི་བཟུམ་སྦེ་དྲུང་ཁག་གཅིག་ཁྲོམ་སྡེ་དང་རྒེད་འོག་11་ཡོད་ལགས། ད་འདི་ནང་གི་མི་སེར་ཆེ་འབྲིང་ཆུང་གསུམ་མེདཔ་ག་ར་གིས་འདི་ནང་ལུ་སྨོན་འདེབས་བསྐྱེད་དེ་གི་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ཏེ་ང་ར་གི་ཧོངས་ལས་ད་འདི་ནང་ལུ་ད་ཏེ་མི་རེ་རེ་བཞིན་དུ་གི་ཐུགས་དོན་ལྟར་དུ་སྦེ་ར་ཕྱག་ཞུ་མ་ཚུགས་ཏེ་འབད་རུང་ད་ཞལ་སྐྱེམས་མ་ཚུགས་པའི་གི་ཞལ་སྐྱེམས་འདི་ནང་ལུ་ཞལ་སྐྱེམས་ནི་གི་ཕྱག་ལཱ་མ་ཐོནམ་ཅིག་འདི་ཏེ་ང་ར་གིས་ཕྱག་ཞུ་ཡི་ཟེར་མནོཝ་མས། ཨིན་རུང་ཏེ་ཟ་འོག་འཐུས་ཤོར་མང་ཟེར་ཏེ་རེ་བ་དང་རེ་ཆེ་བཟུམ་སྦེ་ཏེ་ང་ར་གིས་ཕྱག་ཞུ་མ་ཚུགས་ལགས། དེ་སྦེ་ཞུ་མ་ཚུགས་མི་འདི་ཕྲང་སྟེ་ར་ཞུ་དགོ། ད་ལོ་ངོ་གཉིས་ལྷགཔ་ཅིག་ལས་བརྒལ་ཐད་ཀར་དུ་ཕྱག་མ་ཞུ་ཡི་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ག་ལུ་ཡང་སྐྱོན་བརྗོད་སྦེ་ཞུཝ་མེན་ལགས། ཏེ་ལོ་ངོ་གཉིས་མཇུག་བསྡུ་ཅིན་ནད་ཡམས་ཀོ་བིཌ་ལས་བརྟེན་ཏེ་ང་ར་གི་རྫོང་ཁག་འདི་ཏེ་མར་ལྷོ་མཚམས་རྫོང་ཁག་ཅིག་ནང་ཚུད་པའི་སྒང་ལས་ཏེ་སོར་ཅན་ཟེར་མི་ས་གོ་ནང་ལས་ཏེ་རྒྱལ་སྒོ་ཅིག་བཟོ་བཞག་པའི་སྒང་ལས་ཏེ་ཨ་ནི་གི་ཏེ་འདི་ནང་གི་འཛུལ་སྒོ་ཆུང་ཀུ་ཅིག་གནས་སྐབས་ཅིག་གི་དོན་ལུ་བཟོ་མི་འདི་ཏེ་ཁ་སྐྱེམས་ཀྱི་དབྱིན་ཟླ་གསུམ་ལས་བརྒལ་ཏེ་ར་ཏེ་ཧིང་སངས་ས་མ་འགྱོ་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་རུང་ད་མི་རེ་རེ་བཞིན་དུ་གིས་ཏེ་ཐུགས་སྨོན་གནང་བ་ལས་བརྟེན་ད་འདི་ནང་ལུ་ལོ་ངོ་ལྔ་ཟེར་མི་འདི་ཏེ་ཉམས་མྱོང་ཡང་ལེ་ཤ་ར་ཐོབ། འདི་ནང་ལུ་རང་གིས་མནོ་དོ་བཟུམ་སྦེ་ཕྱག་ཞུ་མ་ཚུགས་ཏེ་འབད་རུང་ཏེ་གནམ་མེད་ས་མེད་ཏེ་ད་ལས་ཕར་ཞུ་ནི་གི་རེ་བ་ཡང་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ཨིན་རུང་ཏེ་ད་ལྟོ་ང་བཅས་ཚོགས་ཐེངས་30་པ་འདི་མཇུག་བསྡུ་སྟེ་ར་འབད་རུང་ད་རུང་ནཱ་ལས་སྤྱི་ཚོགས་ལྷན་བཞུགས་ད་ཉིན་གྲངས་གསུམ་དེ་ཅིག་ཡོད་ཟེར་ཞུ་ནི་ལགས། དེ་ནང་ལུ་ཞིང་ལམ་གྱི་ད་ང་བཅས་ཀྱི་ཞིང་ལམ་གྱི་སྐོར་ལས་དེ་ལས་དེ་བཟུམ་སྦེ་སྐྱེལ་འདྲེན་གྱི་སྐོར་ལས་མི་རྗེ་བློན་ཆེན་གྱིས་ཏེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་གསུང་བཤད་ཅིག། ད་དེ་བཟུམ་སྦེ་ར་ད་རུང་ཕྱག་ལཱ་ལྷག་འཕྲོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་རུང་ར་ང་བཅས་ར་ཚོགས་སྡེ་ལས་བརྒྱུད་དེ་འགྱོ་བའི་གི་ཏེ་ནགས་ཚལ་གྱི་བཅའ་ཡིག་ཅིག་དང་ཏེ་ཞི་བའི་ཉལ་ཁྲི་གི་བཅའ་ཡིག་ཅིག་ཏེ་སྤྱི་ཚོགས་ལྷན་བཞུགས་ནང་ལུ་འགྱོ་ནི་གི་ཏེ་གནས་སྟངས་ཅིག་བྱུང་ཡོད་པས་ལགས། ཏེ་ཤུལ་མ་ལས་འབད་རུང་འདི་ཚུ་ལེགས་ཤོམ་སྦེ་འགྱོ་འོང་ནི་རེ་བ་དང་ད་རུང་ར་ག་ར་ལུ་ཏེ་དེ་བཟུམ་མའི་གི་རྒྱབ་སྐྱོར་དང་ཐུགས་སྨོན་གནང་མི་འདི་ལུ་ཏེ་འབྲུག་རྒྱལ་ཁབ་ཀྱི་རྫོང་ཁག་20་གི་ཏེ་ང་བཅས་ར་གྲྭ་ས་འཕགས་པའི་དགེ་འདུན་དམག་སྡེ་ཏེ་དེ་བཟུམ་སྦེ་ང་བཅས་ར་མཉམ་རོགས་ལྟ་རྟོག་ས་ད་དོ་རུང་ག་ར་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གཉིས་ཀྱིས་གསལ་རི་རི་སྦེ་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ང་བཅས་ཀྱི་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་གི་སྤྱི་ཚེས་12་ལས་ཉིནམ་10་གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12་པའི་གི་སྤྱི་ཚེས་25་ལས་ཉིནམ་17་གྱི་རིང་ཐུན་གྱི་ཀྲམ་20000་སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12་པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལམ་21་དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744་དང་77838666་ནང་ལུ་འབྲེལ་བ་མཛད་གནང་ཟེར་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12་པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་གཙུག་སྡེ་ཚུ་གིས་སྤྱི་ལོ་2022་ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12་པའི་སྤྱི་ཚེས་31་གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་སྤྱི་ཚེས་24་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657་གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12་པའི་གི་སྤྱི་ཚེས་25་ལས་སྤྱི་ཟླ་དང་པའི་གི་སྤྱི་ཚེས་6་ཚུན་ཉིནམ་13་གྱི་རིང་འགྲུལ་འཁོར་བཱསི་ནང་ལུ་སྦེ་ཐུན་ཉུལ་ཀྲམ་19500་རེ་སྦེ་ནེ་ Kuzuzangpo la, you're watching BBS News with me, Kulawati Kuragai. In the headlines. National Council submits Civil Liability Bill as disputed bill for royal assent. Feeding stray dogs in public spaces and failing to register pet dogs to be penalized. Bangladesh dollar crisis worries orange exporters in Gelephu. Redeliberating the Civil Liability Bill, the National Council today agreed to only 69 of the 170 amendments returned to the House by the National Assembly. The House will now submit it as a disputed bill to His Majesty the King for assent to convene a joint sitting. The disputed amendments are mostly inconsistencies in legal terminologies between the two houses, including Chapter 9 of the bill. The chapter is about compensating victims in case of death or injury due to a wrongful act or negligence, among others. The National Assembly had removed the chapter, but the National Council recommended reinstating it. The NC sees the chapter as the essence of the bill. ད་ཞི་བའི་ནད་ཁྲིད་དཔྱད་ཡིག་འདི་དམིགས་དོན་གཙོ་བོ་ར་ང་བཅས་ད་བ་རྒྱན་དང་སྣང་མེད་ཀྱི་བྱ་བ་ཚུ་བཀག་ཐབས་འབད་ནི་དང་གལ་སྲིད་བ་རྒྱན་དང་སྣང་མེད་ཀྱི་བྱ་བ་ལས་བརྟེན་པའི་གི་ཏེ་མི་དང་རྒྱུ་དངོས་གང་རུང་ལུ་གནོད་ཉེན་བྱུང་པ་ཅིན་ཟོལ་ལོག་པ་འདི་ལུ་ནད་པ་འཁྲི་བའི་འགན་འཁྲི་བཀལ་ཏེ་ཉམས་རྒུད་པ་ཚུ་ལུ་འོས་ལྡན་གྱི་གྱོང་འཐུས་དང་རྒུད་འཐུས་སྤྲོད་ནིའི་ལམ་ལུགས་གུ་གཞི་བཟུང་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་གྱོང་འཐུས་དང་རྒུད་འཐུས་སྤྲོད་ལེན་གྱི་དོན་ཚན་འདི་དཔྱད་ཡིག་འདི་ཡན་ལག་ངོ་མ་ཅིག་སྦེ་མེད་ཐབས་མེདཔ་ཅིག་སྦེ་ང་བཅས་ཀྱིས་ཏེ་འདི་ཨིན་པས་རྩིས་རྩིསཔ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་ཨིན་ཅི་མིན་ཅི་འཁྱོལ་དགོ་པའི་གི་གྲོས་འབུལ་འབདཝ་ཨིན་ཟེར་ཞུ་ནི་ཨིན་ལགས། According to the Constitution, where the house in which the bill originated refuses to incorporate such amendments or objections of the other house, it shall submit the bill to the Druk Gyalpo, who shall then command the house to deliberate and vote on the bill in a joint sitting. The bill was deliberated and adopted by the National Council during the last session, where it was submitted as a private member's bill. A private member's bill is the legislative bill introduced by any member of the parliament other than a minister. For Kipchu, Sonam Pem for BBS News. The National Assembly has once again cancelled the communication allowance for parliamentarians, heads of constitutional offices, and other heads along with civil servants. The National Council had recommended the House to reinstate the allowance. The National Assembly adopted the Pay Structure Reform Bill of Bhutan today. Considering the country's economic situation, the Economic and Finance Committee chairperson said they could not accept the National Council's recommendation to reinstate the communication allowance. Kangzur Minjur MP Kinga Penjor said the total expenditure from giving communications allowance comes to more than 37 million ngultrum. ཨ་ནི་སྦེ་འབདཝ་ད་ལུ་ཙམ་ཅིག་ཡང་སྒྲུབ་ཚུགས་པའི་གི་འོས་འབབ་དང་ཏེ་ང་བཅས་ར་མ་དངུལ་མེད་པར་སྡོད་པའི་གི་དཀའ་ངལ་ནང་ལུ་ཏེ་འདི་ང་བཅས་ར་གི་ཏེ་ད་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་ཞུ་དོ་བཟུམ་སྦེ་ཏེ་རང་གི་ནང་ལས་བཏང་བ་ཨ་ཙི་རེ་བཏང་བ་ཁྱད་མིན་ནུག་ཟེར། ཏེ་ཨ་ནི་ནང་ལས་ཏེ་ང་བཅས་དེ་སྦེ་ར་མར་ལས་ཀྱི་ངོས་ལེན་ཕུལ་མ་ཚུགས་ཟེར་ཞུ་དོ་ལགས། The House also agreed with the committee against reinstating the allowance. While the bill initially retained the allowance, the NA dropped it along with the internet data charges during its third reading. The National Council then reinstated the communications allowance but agreed on cancellation of internet data charges. Meanwhile, the National Assembly agreed with the National Council's recommendation of a new section concerning designated duty vehicles for members of parliament. According to the new section, MPs shall either be provided a designated duty vehicle each or a one-time vehicle purchase grant along with driver and fuel and maintenance allowances. The government will have the option to choose whether to designate duty vehicles or give the one-time grant along with the allowances. Section 63 of the bill also states that designated duty vehicles shall be given to EX3 position levels and above until reviewed and rationalized by the government. The National Council submitted 12 recommendations on the bill, of which the House accepted all except for reinstating the communications allowance. With this, all 42 members present in the House voted in favor of the bill. The bill will now be submitted for royal assent. Kinley Dem for BBS News. Despite the Health Ministry's initiative of oral self-testing kit services for HIV this year, people are still reluctant to avail of the testing services. The fear of testing positive and the stigma surrounding HIV/AIDS is discouraging people from taking the test. This is according to Lhaksam, a non-profit organization that works with relevant stakeholders to take action towards effective response to HIV and AIDS and its negative impacts. The Health Ministry initiated the self-testing kit services in the six priority districts with a high prevalence of HIV in June this year. The ministry has yet to evaluate and compile the initiative's results. However, as per Lhaksam, the number of people turning up for the service is minimal. HIV test རྐྱབ་པར་འོང་མི་འདི་ཏེ་ཨ་ཙི་ཙི་ཉུང་སུ་ཙམ་ཅིག་ཨིན་པས་ཟེར་ཞུ་གེ་ལགས། ད་ཨ་ནི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་སླབ་པ་ཅིན། People do turn up for the tests, but it is quite minimal. This is because people are scared of testing positive. The most common reason is sexual intercourse. People are reluctant to come forward and do the tests. ད་ཨ་ནི་བཟུམ་མའི་གི་མནོ་བསམ་བཏང་སྦེ་འབད་ནི་འདི་གིས་མང་ཤོས་ཅིག་ར་འདྲོག་སྟེ་གིས་ཊེསཊ་རྐྱབ་པར་འོང་མ་མནོ་མི་འདི་སྦེ་དེ་ལས་བརྟེན་ཏེ་གིས་མས་ཟེར་ཞུ་གེ་ལགས། ཁ་བཏང་ནི་འདི་གིས་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ར་གི་མི་གི་སེམས་དང་དེ་ལས་རང་གི་མནོ་བསམ་ནང་ལས་སྦེ་ཐོནམ། The main reason why people living with HIV/AIDS are stigmatized is because of society's mentality. If this mentality can be changed, people will be willing to come forward and conduct tests. This would enable people to know the HIV status and conduct timely treatment. མེན་མི་འདི་གིས་ག་དེམ་ཅིག་སྦེ་HIV ཡོདཔ་སྦེ་བལྟ་ཟེར་མ་ཤེས་སྨན་བཅོས་འབད་བའི་ཚེ་རིངམོ་སྦེ་སྡོད་ནི་གི་གོ་སྐབས་ཡོད། ལུས་འབྲེལ་མ་འབདཝ་ཁ་མེད་སྨོ་ལགས། ཏེ་ད་རང་ལུ་ལུས་ཀྱི་འབྲེལ་བ་མ་འདྲཝ་ལེ་ཤ་ཐོན། Most of us indulge in sexual activities. I'm testing myself to not only know my HIV status, but also to find out if I have other sexually transmitted diseases. This way, I can seek medical assistance if needed. ཏེ་རང་གི་ནད་གཞི་འདི་ཏེ་ཐོབ་རུང་ཏེ་སྨན་བཅོས་རྐྱབ་ཚུགསཔ་སྦེ་ལགས། HIV AIDS test འབད་དགོ་མི་འདི་ཏེ་ང་བཅས་ར་གི་གཟུགས་ཁར་ལུ་ཏེ་གལ་སྲིད་ག་དེམ་ཅིག་སྦེ་ཨ་ནི། The tests are important because if we test positive, we can receive medication and other services on time. But if we fail to test ourselves on time, it will be too late. AIDS ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མ་འོངས་སྔོན་འགོག་འབད་ཚུགས་ནི་གི་དོན་ལུ་ཏེ་ཨ་ནི་སྦེ་ཏེ་ད་རིས་ཊེསཊ་འབད་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། The Health Ministry started the oral self-testing kit services to achieve the national target of ending HIV/AIDS by 2030. Bhutan first detected the HIV case in 1993. According to the Health Ministry, currently there are about 1,300 people living with HIV in the country. HIV, or human immunodeficiency virus, is a virus that weakens the immune system in the body. Tashi Yangden for BBS News. Pet dog owners who fail to register their pets and individuals who feed stray dogs in public places and roadsides will be penalized beginning Monday. The Department of Livestock initiated this to achieve its target of 100% dog sterilization and sustain the dog population in the country. It is also to build safe and clean communities. As per the initiative, if a person is found with an unregistered pet dog, he or she will be fined 1,000 ngultrum. Similarly, failing to restrain pet dogs within their private premises and failing to secure them on a leash while taken to public areas will also be slapped with a fine of 1,000 ngultrum respectively. According to the Nationwide Accelerated Dog Population Management and Rabies Control Program, a fine of 5,000 ngultrum will be levied respectively for those who translocate animals from one place to another, abandon pet animals, fail to abide by animal welfare standards, and feed stray dogs in public places, highways, and roadsides. It is our target to register all the pet dogs in the country. Without enforcement of such strict rules, people will otherwise turn a deaf ear. This is why it is important to initiate such a system in place. We carried out a research and found out that one of the main reasons for the increase in stray dog population is due to pet dogs. Some of the people BBS talked to welcomed the initiative. ང་བཅས་ཉེས་བྱ་བཀལ་ད་པ་ཅིན་དེ་ལས་ང་བཅས་ཀྱི་མི་སེར་སྤྱིར་བཏང་ལུ་ཕན་པ་འོང་ནི། The public will be benefited. The dog owners will take up the responsibility to register their dogs. They will also take proper care of their dogs. I think fines and penalties will benefit the whole country. བཙོང་འབད་ནི་གི་ཏེ་ཉེན་སྲུང་ཨ་ནི་ང་བཅས་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར། རོ་ཁྱི་འདི་ཨ་ནི་སྦེ་བདག་མེད་སྦེ་བཞག་ཨ་ནི་སྦེ་འབད་བ་ཅིན། When the dogs are kept without proper care, it is risky. If a fine is imposed, people will not feed the dogs everywhere they prefer. As a result, this will reduce the risk for the general public. མི་འདི་ཚུ་ལུ་ཉེན་ཁ་ཨ་ཙི་ཉུང་ནི་མས་ཟེར་ཞུ་ནི། Livestock officials added they will strictly inspect to ensure people abide by the rules. ད་རྫོང་ཁག་ཨ་ནི་ཁྲོམ་སྦོམ་མེད་ས་རུ་རྫོང་ཁག། The inspection team will consist of officials from Thromde, Bafra and Livestock. And for other districts, in place of Thromde officials, we will have officials from the district administration. The team will go from place to place inspecting. ལྟ་རྟོག་འབད་ནི་ལགས། He added that of the 100,000 dogs in the country, about 56,000 dogs have been sterilized, including more than 20,000 registered pet dogs. The nationwide accelerated dog population management and rabies control program, which began last year, will end this month. For Nidup Dorji, Kinley Dem, BBS News. Vegetable wholesalers in Thimphu are finding it difficult to find a place to do business. They say they have been in this state since their old marketplace at the Centenary Farmers Market was closed due to the ongoing renovation works. Meanwhile, the authorities have a different story to tell. It's Thursday morning and a group of vegetable wholesalers have gathered at the car park near the Kaja Trom. But in just a few moments, the CFM and Thromde authorities, along with the police, come along and chase them away. This has become an everyday affair. The reluctant wholesalers say they have been left without a proper place to do business since July, when the renovation works began at the CFM. Previously, the wholesalers would bring their vegetables to the enclosed car park on the side of the CFM. In October, the Department of Agricultural Marketing and Cooperatives allocated an interim space at Pabesa. But the wholesalers say this arrangement is inconvenient. Once the renovation works started, we had no space to sell. They sent us to Babesa, but there aren't any customers there, and the vegetables start to rot after some time. It wasn't much of a problem when our old place closed because it was convenient to do business at the car parking near Kaja Trom. But at Babesa, we cannot sell anything because there are no buyers. Wholesale of vegetables needs to be done near the vegetable market. In our case, it is different. We are at Babesa and the market is up there. Meanwhile, the CFM management says the wholesalers have also been given spaces on the CFM ground floor for free. This was after the wholesalers started doing business at the car park near the Kaja Trom, claiming there are no customers in Babesa. Initially, while they were allowed to carry on at the car parking, the CFM manager says this started creating traffic problems. Other vegetable vendors also started to complain that it affected their business. Some middlemen had started selling vegetables from the car park after purchasing them from the wholesalers. There are many empty stalls here, and for them it is free. We try to bring them inside if we see them selling at parking, but after a few hours they leave. Meanwhile, the Agriculture Department says the wholesalers can do business only at the designated places. As for the vegetable wholesalers, they say they'll write an appeal letter to the department asking to allow them to sell their goods at the car park. For Ngawang Tenzin, Yeshe Gyaltsuen, BBS News. Orange exporters in Gelephu have started exporting oranges to Bangladesh. However, they are worried about the ongoing dollar crisis in Bangladesh, which may disrupt the export business. The export of oranges started on Monday. The orange depot in Gelephu is abuzz with labourers packing the fruit in wooden crates. According to the exporters, the yield is better this time. However, they are worried that importers may not be able to pay them the hard currency since Bangladesh is faced with a shortage of dollars. Almost all the seven exporters in Gelephu have received a letter of credit or LC from their importers. A letter of credit is a document issued by a bank that guarantees the buyer's payment to the sellers. If the dollar scarcity continues for long, they are worried their orange export business will be severely affected. Therefore, exporters say the situation will work in their favor if the government allows them to accept the payment in the Indian rupee or Bangladeshi currency taka. IC དང་ཊ་ཀ་ནང་ཅིག་འབད་རུང་ཏེ་ཌོ་ལར་མེད་པ་ཅིན། If the government could allow us to accept currency either in rupee or in taka instead of dollars, this would immensely benefit us and the farmers. Otherwise, given that oranges are perishable, they can be kept in crates for longer periods. ད་ཨ་ནི་ད་ཨེལ་སི་འགྱོ་མ་བཏུབ་པར་འདུག་པ་ལགས། We have not been able to export oranges due to LC issues till now. We didn't receive LC from them because of the dollar crisis. If the government could accept Bangladesh taka, then it will be convenient for us and export will be smooth. སྟབས་བདེ་ནི་མས་པ་ལགས། ཁོ་ར་ཚུ་གིས་སླབ་དེ་པ་ལགས། ཌོ་ལར་འདི་མ་པ་ལས་ར་ནི་མེད་ཟེར་ལགས། They said that they have no hard currency. If the government could accept Bangladeshi currency taka, then it will be helpful for us since we can accept payment in taka from the importers. Commenting on the issue, the regional secretary of the Bhutan Chamber of Commerce and Industry Office in Gelephu said exporters have received enough LC from the importers to complete the export of oranges this time. ད་རེས་ལས་འགོ་བཙུགས་ཞིནམ་ལས་ད་ཕེབ་རི། Export season is for 3 months, which will last till February next year. I think some exporters might have 90,000 or 50,000 or 40,000 dollars received through LC from the importers. This will be sufficient for this export season. སི་ཛན་ཅིག་ནང་ལུ་དེམ་ཅིག་འཐུས་ར་འཐུས་ཞུ་ནུག་ལགས། Nonetheless, he added, if the problem escalates, he will put up the matter with the relevant government agencies and seek intervention. According to some local media in Bangladesh, the US dollar crunch is likely to persist until June next year. Trade officials also maintained that a letter of credit is only accepted in hard currency. Orange dealers in Gelephu exported more than 10,600 metric tons of oranges last year. For Karma Wangdi in Sarpang, this is Pema Lhaden, BBS News. It has been just about a year since the Nganglam-Panbang highway was resurfaced, but the road is already in need of repair work. Blacktop has worn off in some stretches, especially between Norbukang and Tselingkor villages in Pema Gatshel, and this has worried travelers. This is the condition of the Nganglam-Panbang highway. Residents say the blacktop has worn off and potholes have developed in some parts of the stretch. Of the 9-kilometer road, about 3 kilometer is in a good condition. This is because the Department of Roads office in Nganglam had awarded the contract to blacktop and lay the base course only for the 3-kilometer stretch as the condition was bad. As for the remaining stretch, the contractor was asked to blacktop without laying the base course. The government provided the money for blacktopping work completed last year, but it is almost damaged now. So it is a loss for the government as they have spent a huge amount. It is better to have a few kilometers of the road with good quality blacktop. But after spending a lot of money, the blacktop is thin and it doesn't serve the purpose. According to the Department of Roads office, the damage occurred because of the weak base and heavy traffic. The officials said the work is still under the liability period and the contractor will start the repair work soon. The contractor is expected to resurface the damaged portions with the laying of the base course. The works to resurface the 9-kilometer work was completed in December last year, spending more than 40 million ngultrum. For Trinley Dorji in Pema Gatshel, Tshering Zam, BBS News. Delinquents defeated Dragons by 39 points in the first game of the ongoing Basketball A-League quarterfinals today. In the second game, Jachungs defeated Tensung by 13 points. Thimphu Magics will face Phojas and Pazhaps will play against Shims in tomorrow's quarterfinals match. BOB A-League quarterfinals kicked off in the capital today. The quarterfinals will be played on the best of three series. Of the 14 teams, eight teams reached the quarterfinals. A reminder of the headlines. National Council submits Civil Liability Bill as disputed bill for royal assent. Feeding stray dogs in public spaces and failing to register pet dogs to be penalized. Bangladesh dollar crisis worries orange exporters in Gelephu. And in our weather forecast, the weather for the next 3 days is expected to be mostly sunny across the country. That is all we have from our news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 PM. For more details, please contact HR section at 02322600 during office hours, or you may log on to www.bbs.bt. The Bhutan Power Corporation in Wangdue Phodrang notifies all its valued customers under Wangdue Dzongkhag that they will be carrying out right-of-way clearing work on 4th of December 2022 from 9 AM till 5 PM from Lobesa substation till Bajo town. Therefore, there will be power supply interruption in Nahi Gewog, Tetso Gewog, Bajo town, Gasi Tsogom, Gasi Tsogom, and part of Rubesa on the aforementioned date. However, BPC shall try to complete the work as far as possible and restore power supply at the earliest. They regret for the inconvenience caused. With due approval from the Department of Law and Order under Ministry of Home and Cultural Affairs, Ms. Khina Maya Galip is seeking kind contribution from our compassionate Bhutanese to undergo her liver transplant. In this regard, potential and compassionate Bhutanese may contribute any amount to her son's BOB account number 208635957, opened for the donation drive. However, the credit transactions to the account shall be stopped or suspended once the ceiling or limit approved by the Department of Law and Order for the donation has reached. For further details, please call 17978016. The Gelephu Thromde requests all landowners under Gelephu Thromde to kindly clear the annual land and building tax before 31st of December 2022 in order to avoid paying penalties. Further, the Thromde administration has launched GT Pay app, and now the landowners can pay your land and building taxes through GT Pay apps. The Dzongkhag administration in Haa notifies all the landowners or institutions under Haa Throm to pay the land tax for the year 2022, including pending past land tax, if any, through online portals within 31st of December 2022 to avoid penalties thereafter. For any clarification, please contact Mr. Phup Gyaltshen, Municipal Survey Section, at 17646745 during office hours. The Yangchipho Higher Secondary School invites sealed bids from eligible bidders to operate school cafeteria for the academic year 2023. For details, please log on to www.yhss.edu.bt. As per the Labour and Employment Act of Bhutan, the Ministry of Labour and Human Resources notifies all establishments in the country that the ministry will be collecting employee details through employer-employee system in December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The Ministry of Agriculture and Forest notifies the general public that the African swine fever outbreak has been confirmed in three pig farms in Gelephu Gewog under Sarpang Dzongkhag. ASF is highly contagious viral disease of domestic and wild pigs with the mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with the kitchen waste contaminated with pork products, through movement of contaminated personnel and farm equipment. As of now, there is no vaccine and effective treatment available for ASF. Although ASF does not affect human health, it can cause catastrophic socio-economic consequences for the pig farming sector. Despite repeated notification issued by the ministry, they have encountered individuals illegally importing live pigs, pork and pork products. There are reports of people illegally bringing in pork and pork products from across the border. The ministry would like to reiterate the enforcement of containment measures, including the ban on movement and sale of pig and pig products from the affected area that are currently being put in place by the local authorities. Further, the pig farmers within the country are urged to heighten biosecurity in their farms, ensuring kitchen wastes are properly cooked before feeding to the pigs and prevent domestic pigs from coming into contact with the wild pigs. The livestock legislation mandates farmers and the general public to immediately report any suspicious death in domestic or wild pigs to the nearest livestock center or BAFRA office or 1244 Department of Livestock or 1555 BAFRA. Failing to promptly report any suspicious death to the nearest livestock center or BAFRA office shall result in penalties as per the Livestock Rules and Regulation 2017. Livestock and BAFRA official shall ensure that the above measures are strictly adhered to by the relevant stakeholders. Any person found not adhering this notification shall be firmly dealt in accordance with the Livestock Act of Bhutan 2001. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and 1. So, for example, 17 is prime because, well, I can't divide it by anything. But 15, for example, is not prime because I can divide it into 3 times 5. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had 4, 6, 8, 9, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by 5. It's got 5 at the end. So I divide 105 by 5, I get 21 times 5. 21? No, that's not prime. I can divide that into 3 times 7 times 5. But now I've got these indivisible numbers, the numbers 3, 5, and 7, which built the number 105. And you can do this with any number. Take, for example, the very significant Buddhist number 108. You can divide that into 2 times 2 times 3 times 3 times 3. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, And it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key. But it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal RUB IMS, http://ims.rub.edu.bt within 13th of December 2022 before 5 PM. For more information, please visit www.rub.edu.bt or contact at 02-336-454 or 02-336-523 during office hours. The National Pension and Provident Fund announces vacancies for one Program Associate 1, Payroll, HRAD, and one Program Associate 2, Payroll, HRAD. Interested Bhutanese candidates meeting the above criteria are requested to fill in the NPPF online job application form on its website within 6th of December 2022 before 12 noon. For complete details, please visit www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ལུ་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ལས་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་ང་གིས། གཙོ་བོ་ར་ལཱ་འབད་མི་དེ་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ལས་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙ་ཡི་དེ་མ་འབད་ཨའི། ཝའི་དེ་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུགས་སྡོད་དགོཔ་ཐོན་འོང་མས། The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 PM. For more details, please contact HR section at 02-322-600 during office hours, or you may log on to www.bbs.bt. The Bhutan Power Corporation in Wangdue Phodrang notifies all its valued customers under Wangdue Dzongkhag that they will be carrying out right-of-way clearing work on 4th of December 2022 from 9 a.m. till 5 p.m. from Lobesa substation till Bajo town. Therefore, there will be power supply interruption in Nahi Gewog, Tetso Gewog, Bajo town, Kasetsogom, Kasetsogom, and part of Rubesa on the aforementioned date. However, BPC shall try to complete the work as far as possible and restore power supply at the earliest. They regret for the inconvenience caused. With due approval from the Department of Law and Order under Ministry of Home and Cultural Affairs, Ms. Khina Maya Galip is seeking kind contribution from our compassionate Bhutanese to undergo her liver transplant. In this regard, potential and compassionate Bhutanese may contribute any amount to her son's BOB account number 208635957, opened for the donation drive. However, the credit transactions to the accounts shall be stopped or suspended once the ceiling or limit approved by the Department of Law and Order for the donation has reached. For further details, please call 17978016. The Gelephu Thromde requests all landowners under Gelephu Thromde to kindly clear the annual land and building tax before 31st of December 2022 in order to avoid paying penalties. Further, the Thromde administration has launched GT Pay app, and now the landowners can pay your land and building taxes through GT Pay apps. The Dzongkhag administration in Haa notifies all the landowners or institutions under Haa Throm to pay the land tax for the year 2022, including pending past land tax, if any, through online portals within 31st of December 2022 to avoid penalties thereafter. For any clarification, please contact Mr. Phup Gyaltsen, Municipal Survey Section, at 17646745 during office hours. The Yangchipho Higher Secondary School invites sealed bids from eligible bidders to operate school cafeteria for the academic year 2023. For details, please log on to www.yhss.edu.bt. As per the Labour and Employment Act of Bhutan, the Ministry of Labour and Human Resources notifies all establishments in the country that the ministry will be collecting employee details through employer-employee system in December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The Ministry of Agriculture and Forest notifies the general public that the African swine fever outbreak has been confirmed in three pig farms in Gelephu Gewog under Sarpang Dzongkhag. ASF is highly contagious viral disease of domestic and wild pigs with the mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with the kitchen waste contaminated with pork products, through movement of contaminated personnel and farm equipment. As of now, there is no vaccine and effective treatment available for ASF. Although ASF does not affect human health, it can cause catastrophic socio-economic consequences for the pig farming sector. Despite repeated notification issued by the ministry, they have encountered individuals illegally importing live pigs, pork and pork products. There are reports of people illegally bringing in pork and pork products from across the border. The ministry would like to reiterate the enforcement of containment measures, including the ban on movement and sale of pig and pig products from the affected area that are currently being put in place by the local authorities. Further, the pig farmers within the country are urged to heighten biosecurity in their farms, ensuring kitchen wastes are properly cooked before feeding to the pigs and prevent domestic pigs from coming into contact with the wild pigs. The livestock legislation mandates farmers and the general public to immediately report any suspicious death in domestic or wild pigs to the nearest livestock center or BAFRA office or 1244 Department of Livestock or 1555 BAFRA. Failing to promptly report any suspicious death to the nearest livestock center or BAFRA office shall result in penalties as per the Livestock Rules and Regulation 2017. Livestock and BAFRA official shall ensure that the above measures are strictly adhered to by the relevant stakeholders. Any person found not adhering this notification shall be firmly dealt in accordance with the Livestock Act of Bhutan 2001. Kuzuzangpo la, you're watching BBS News with me, Kulawati Guragai. In the headlines. National Council submits Civil Liability Bill as disputed bill for royal assent. Feeding stray dogs in public spaces and failing to register pet dogs to be penalized. Bangladesh dollar crisis worries orange exporters in Gelephu. Redeliberating the Civil Liability Bill, the National Council today agreed to only 69 of the 170 amendments returned to the House by the National Assembly. The House will now submit it as a disputed bill to His Majesty the King for assent to convene a joint sitting. The disputed amendments are mostly inconsistencies in legal terminologies between the two houses, including Chapter 9 of the bill. The chapter is about compensating victims in case of death or injury due to a wrongful act or negligence, among others. The National Assembly had removed the chapter, but the National Council recommended reinstating it. The NC sees the chapter as the essence of the bill. ད་ཞི་བའི་ནད་མཁྲིས་དཔྱད་ཡིག་འདི་དམིགས་དོན་གཙོ་བོ་ར་ང་བཅས་བ་རྒྱན་དང་སྣང་མེད་ཀྱི་བྱ་བ་ཚུ་བཀག་ཐབས་འབད་ནི་དང་གལ་སྲིད་བ་རྒྱན་དང་སྣང་མེད་ཀྱི་བྱ་བ་ལས་བརྟེན་པའི་གི་ཏེ་མི་དང་རྒྱུ་དངོས་གང་རུང་ལུ་གནོད་ཉེན་བྱུང་པ་ཅིན་འཛོལ་བ་པོ་འདི་ལུ་ནད་པ་འཁྲི་བའི་འགན་འཁྲི་བཀལ་ཏེ་ཉམས་རྒུད་པ་ཚུ་ལུ་འོས་ལྡན་གྱི་གྱོང་འཐུས་དང་རྒུད་འཐུས་སྤྲོད་ནིའི་ལམ་ལུགས་གུ་གཞི་བཟུང་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་གྱོང་འཐུས་དང་རྒུད་འཐུས་སྤྲོད་ལེན་གྱི་དོན་ཚན་འདི་དཔྱད་ཡིག་འདི་ཡན་ལག་ངོ་མ་ཅིག་སྦེ་མེད་ཐབས་མེདཔ་ཅིག་སྦེ་ང་བཅས་ཀྱིས་ཏེ་འདི་ཨིན་པའི་རྩིས་རྩིསཔ་ཨིན་ཟེར་ཞུ་ནི། ཨ་ནི་འབདན་འདི་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་ཨིན་ཅི་མིན་ཅི་འཁྱོལ་དགོ་པའི་གི་གྲོས་འབུལ་འབདཝ་ཨིན་ཟེར་ཞུ་ནི་ཨིན་ལགས། According to the Constitution, where the house in which the bill originated refuses to incorporate such amendments or objections of the other house, it shall submit the bill to the Druk Gyalpo, who shall then command the house to deliberate and vote on the bill in a joint sitting. The bill was deliberated and adopted by the National Council during the last session, where it was submitted as a private member's bill. A private member's bill is the legislative bill introduced by any member of the parliament other than a minister. For Kipchu, Sonam Pem for BBS News. The National Assembly has once again cancelled the communication allowance for parliamentarians, heads of constitutional offices and other heads along with civil servants. The National Council had recommended the House to reinstate the allowance. The National Assembly adopted the Pay Structure Reform Bill of Bhutan today. Considering the country's economic situation, the Economic and Finance Committee chairperson said they could not accept the National Council's recommendation to reinstate the communication allowance. Kangzur Minjur MP Kinga Penjor said the total expenditure from giving communications allowance comes to more than 37 million ngultrum. ཨ་ནི་སྦེ་འབདཝ་ད་ལུ་ཙམ་ཅིག་ཡང་སྒྲུབ་ཚུགས་པའི་གི་འོས་འབབ་དང་ཏེ་ང་བཅས་ར་མ་དངུལ་མེད་པར་སྡོད་པའི་གི་དཀའ་ངལ་ནང་ལུ་ཏེ་འདི་ང་བཅས་ར་གི་ཏེ་ད་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་ཞུ་དོ་བཟུམ་སྦེ་ཏེ་རང་གི་ནང་ལས་བཏང་བ་ཨ་ཙི་རེ་བཏང་བ་ཁྱད་མིན་ནུག་ཟེར། ཏེ་ཨ་ནི་ནང་ལས་ཏེ་ང་བཅས་དེ་སྦེ་ར་མར་ལས་ཀྱི་ངོས་ལེན་ཕུལ་མ་ཚུགས་ཟེར་ཞུ་དོ་ལགས། The House also agreed with the committee against reinstating the allowance. While the bill initially retained the allowance, the NA dropped it along with the internet data charges during its third reading. The National Council then reinstated the communications allowance but agreed on cancellation of internet data charges. Meanwhile, the National Assembly agreed with the National Council's recommendation of a new section concerning designated duty vehicles for members of parliament. According to the new section, MPs shall either be provided a designated duty vehicle each or a one-time vehicle purchase grant along with driver and fuel and maintenance allowances. The government will have the option to choose whether to designate duty vehicles or give the one-time grant along with the allowances. Section 63 of the bill also states that designated duty vehicles shall be given to EX3 position levels and above until reviewed and rationalized by the government. The National Council submitted 12 recommendations on the bill, of which the House accepted all except for reinstating the communications allowance. With this, all 42 members present in the House voted in favor of the bill. The bill will now be submitted for royal assent. Kinley Dem for BBS News. Despite the Health Ministry's initiative of oral self-testing kit services for HIV this year, people are still reluctant to avail of the testing services. The fear of testing positive and the stigma surrounding HIV AIDS is discouraging people from taking the test. This is according to Lhaksam, a non-profit organization that works with relevant stakeholders to take action towards effective response to HIV and AIDS and its negative impacts. The Health Ministry initiated the self-testing kit services in the six priority districts with a high prevalence of HIV in June this year. The ministry has yet to evaluate and compile the initiative's results. However, as per Lhaksam, the number of people turning up for the service is minimal. HIV ཊེསཊ་རྐྱབ་པར་འོང་མི་འདི་ཏེ་ཨ་ཙི་ཙི་ཉུང་སུ་ཙམ་ཅིག་ཨིན་པས་ཟེར་ཞུ་གེ་ལགས། ཏེ་ཨ་ནི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་སླབ་པ་ཅིན། People do turn up for the tests, but it is quite minimal. This is because people are scared of testing positive. The most common reason is sexual intercourse. People are reluctant to come forward and do the tests. ཏེ་ཨ་ནི་བཟུམ་མའི་གི་མནོ་བསམ་བཏང་སྦེ་འབད་ནི་འདི་གིས་མང་ཤོས་ཅིག་ར་འདྲོག་སྟེ་གིས་ཊེསཊ་རྐྱབ་པར་འོང་མ་ནུག་མི་འདི་སྦེ་དེ་ལས་བརྟེན་ཏེ་གིས་ཨིན་མས་ཟེར་ཞུ་གེ་ལགས། ཁ་བཏང་ནི་འདི་གིས་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ར་གི་མི་གི་སེམས་དང་དེ་ལས་རང་གི་མནོ་བསམ་ནང་ལས་སྦེ་ཐོནམ། The main reason why people living with HIV AIDS are stigmatized is because of society's mentality. If this mentality can be changed, people will be willing to come forward and conduct tests. This would enable people to know the HIV status and conduct timely treatment. མེན་མི་འདི་གིས་ག་དེམ་ཅིག་སྦེ་HIV ཡོདཔ་སྦེ་བལྟ་ཟེར་བ་ཅིན་སྨན་བཅོས་འབད་སྦེ་ཚེ་རིངམོ་སྦེ་སྡོད་ནི་གི་གོ་སྐབས་ཡོད། ལུས་འབྲེལ་མ་འབད་མི་ག་ཡང་མེད་སྨོ་ལགས། ཏེ་ད་རང་ལུ་ལས་གཞི་འདྲཝ་མ་འདྲཝ་ལེ་ཤ་ཐོན། Most of us indulge in sexual activities. I'm testing myself to not only know my HIV status, but also to find out if I have other sexually transmitted diseases. This way, I can seek medical assistance if needed. ཏེ་རང་གི་ནད་གཞི་འདི་ཏེ་ཐོབ་རུང་ཏེ་སྨན་བཅོས་རྐྱབ་ཚུགས་པས་ལགས། HIV AIDS ཊེསཊ་འབད་དགོ་མི་འདི་ཏེ་ང་བཅས་ར་གི་གཟུགས་ཁར་ལུ་ཏེ་གལ་སྲིད་ག་དེམ་ཅིག་སྦེ་ཨ་ནི། The tests are important because if we test positive, we can receive medication and other services on time. But if we fail to test ourselves on time, it will be too late. ཨེཌསི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མ་འོངས་སྔོན་འགོག་འབད་ཚུགས་ནི་གི་དོན་ལུ་ཏེ་ཨ་ནི་སྦེ་ཏེ་ད་རིས་ཊེསཊ་འབད་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། The Health Ministry started the oral self-testing kit services to achieve the national target of ending HIV AIDS by 2030. Bhutan first detected the HIV case in 1993. According to the Health Ministry, currently there are about 1,300 people living with HIV in the country. HIV, or human immunodeficiency virus, is a virus that weakens the immune system in the body. Tashi Yangden for BBS News. Pet dog owners who fail to register their pets and individuals who feed stray dogs in public places and roadsides will be penalized beginning Monday. The Department of Livestock initiated this to achieve its target of 100% dog sterilization and sustain the dog population in the country. It is also to build safe and clean communities. As per the initiative, if a person is found with an unregistered pet dog, he or she will be fined 1,000 ngultrum. Similarly, failing to restrain pet dogs within their private premises and failing to secure them on a leash while taken to public areas will also be slapped with a fine of 1,000 ngultrum respectively. According to the nationwide Accelerated Dog Population Management and Rabies Control Program, a fine of 5,000 ngultrum will be levied respectively for those who translocate animals from one place to another, abandon pet animals, fail to abide by animal welfare standards, and feed stray dogs in public places, highways, and roadsides. It is our target to register all the pet dogs in the country. Without enforcement of such strict rules, people will otherwise turn a deaf ear. This is why it is important to initiate such a system in place. We carried out a research and found out that one of the main reasons for the increase in stray dog population is due to pet dogs. Some of the people BBS talked to welcomed the initiative. ང་བཅས་ཉེས་བྱ་བཀལ་ད་པ་ཅིན་དེ་ལས་ང་བཅས་ཀྱི་མི་སེར་སྤྱིར་བཏང་ལུ་ཕན་པ་འོང་ནི། The public will be benefited. The dog owners will take up the responsibility to register their dogs. They will also take proper care of their dogs. I think fines and penalties will benefit the whole country. བཙོང་འབད་ནི་གི་ཏེ་ཉེན་སྲུང་ཨ་ནི་ང་བཅས་གནམ་མེད་ས་མེད་ཕན་པ་སྦོམ་འོང་ནི་མས་ཟེར། རོ་ཁྱི་འདི་ཨ་ནི་སྦེ་བདག་མེད་སྦེ་བཞག་ཨ་ནི་སྦེ་འབད་བ་ཅིན། When the dogs are kept without proper care, it is risky. If a fine is imposed, people will not feed the dogs everywhere they prefer. As a result, this will reduce the risk for the general public. མི་འདི་ཚུ་ལུ་ཉེན་ཁ་ཨ་ཙི་ཉུང་ནི་མས་ཟེར་ཞུ་ནི་ཨིན། Livestock officials added they will strictly inspect to ensure people abide by the rules. ད་རྫོང་ཁག་ཨ་ནི་ཁྲོམ་སྦོམ་མེད་ས་རུ་རྫོང་ཁག། The inspection team will consist of officials from Thromde, Bafra and Livestock. And for other districts, in place of Thromde officials, we will have officials from the district administration. The team will go from place to place inspecting. ལྟ་རྟོག་འབད་ནི་ལགས། He added that of the 100,000 dogs in the country, about 56,000 dogs have been sterilized, including more than 20,000 registered pet dogs. The nationwide accelerated dog population management and rabies control program, which began last year, will end this month. For Nidup Dorji, Kinley Dem, BBS News. Vegetable wholesalers in Thimphu are finding it difficult to find a place to do business. They say they have been in this state since their old marketplace at the Centenary Farmers Market was closed due to the ongoing renovation works. Meanwhile, the authorities have a different story to tell. It's Thursday morning and a group of vegetable wholesalers have gathered at the car park near the Kaja Trom. But in just a few moments, the CFM and Thromde authorities, along with the police, come along and chase them away. This has become an everyday affair. The reluctant wholesalers say they have been left without a proper place to do business since July, when the renovation works began at the CFM. Previously, the wholesalers would bring their vegetables to the enclosed car park on the side of the CFM. In October, the Department of Agricultural Marketing and Cooperatives allocated an interim space at Pabesa. But the wholesalers say this arrangement is inconvenient. Once the renovation works started, we had no space to sell. They sent us to Babesa, but there aren't any customers there, and the vegetables start to rot after some time. ཏེ་སབ་ཇི་འདི་ཨ་ནི་སྦེ་ཉིམ་དུ་བཞག་ང་བཅས་ར་ཉིམ་སོ་སྦེ་སྦེ། ཡ་གི་ཚོད་བསྲེ་ཁྲོམ་གྱི་ཀ་ཅ་ཁྲོམ་གྱི་སྦོ་ལོགས་ཁར་འབདཝ་ད་ལུ། It wasn't much of a problem when our old place closed because it was convenient to do business at the car parking near Kaja Trom. But at Babesa, we cannot sell anything because there are no buyers. དུ་བཞག་འབད་ག་ལས་ཏེ་ནཱ་ལས་འབག་འགྱོ་དགོ་སྨོ་ལགས། Wholesale of vegetables needs to be done near the vegetable market. In our case, it is different. We are at Babesa and the market is up there. Meanwhile, the CFM management says the wholesalers have also been given spaces on the CFM ground floor for free. This was after the wholesalers started doing business at the car park near the Kaja Trom, claiming there are no customers in Babesa. Initially, while they were allowed to carry on at the car parking, the CFM manager says this started creating traffic problems. Other vegetable vendors also started to complain that it affected their business. Some middlemen had started selling vegetables from the car park after purchasing them from the wholesalers. ནཱ་ཀའུན་ཊར་ལས་ལེ་ཤ་ར་སྟོངམ་ཨིན་ལགས་ནཱ། There are many empty stalls here, and for them it is free. We try to bring them inside if we see them selling at parking, but after a few hours they leave. ས་གོ་བྱིན་ས་གོ་ནང་ཨ་ནི་སྦེ་སོང་བཅུག་ཏོ་ལགས། Meanwhile, the Agriculture Department says the wholesalers can do business only at the designated places. As for the vegetable wholesalers, they say they'll write an appeal letter to the department asking to allow them to sell their goods at the car park. For Ngawang Tenzin, Yeshe Gyaltsuen, BBS News. Orange exporters in Gelephu have started exporting oranges to Bangladesh. However, they are worried about the ongoing dollar crisis in Bangladesh, which may disrupt the export business. The export of oranges started on Monday. The orange depot in Gelephu is abuzz with laborers packing the fruit in wooden crates. According to the exporters, the yield is better this time. However, they are worried that importers may not be able to pay them the hard currency since Bangladesh is faced with a shortage of dollars. Almost all the seven exporters in Gelephu have received a letter of credit or LC from their importers. A letter of credit is a document issued by a bank that guarantees the buyer's payment to the sellers. If the dollar scarcity continues for long, they are worried their orange export business will be severely affected. Therefore, exporters say the situation will work in their favor if the government allows them to accept the payment in the Indian rupee or Bangladeshi currency taka. ཨའི་སི་དང་ཊ་ཀ་ནང་ཅིག་འབད་རུང་ཏེ་ཌོ་ལར་མེད་པ་ཅིན། If the government could allow us to accept currency either in rupee or in taka instead of dollars, this would immensely benefit us and the farmers. Otherwise, given that oranges are perishable, they can be kept in crates for longer periods. We have not been able to export oranges due to LC issues till now. We didn't receive LC from them because of the dollar crisis. If the government could accept Bangladesh taka, then it will be convenient for us and export will be smooth. They said that they have no hard currency. If the government could accept Bangladeshi currency taka, then it will be helpful for us since we can accept payment in taka from the importers. Commenting on the issue, the regional secretary of the Bhutan Chamber of Commerce and Industry Office in Gelephu said exporters have received enough LC from the importers to complete the export of oranges this time. Export season is for 3 months, which will last till February next year. I think some exporters might have 90,000 or 50,000 or 40,000 dollars received through LC from the importers. This will be sufficient for this export season. སི་ཛན་ཅིག་ནང་ལུ་དེམ་ཅིག་འཐུས་ར་འཐུས་ཚུགས་ལགས། Nonetheless, he added, if the problem escalates, he will put up the matter with the relevant government agencies and seek intervention. According to some local media in Bangladesh, the US dollar crunch is likely to persist until June next year. Trade officials also maintained that a letter of credit is only accepted in hard currency. Orange dealers in Gelephu exported more than 10,600 metric tons of oranges last year. For Karma Wangdi in Sarpang, this is Pema Lhaden, BBS News. It has been just about a year since the Nganglam-Panbang highway was resurfaced, but the road is already in need of repair work. Blacktop has worn off in some stretches, especially between Norbukang and Tselingkor villages in Pemagatshel, and this has worried travelers. This is the condition of the Nganglam-Panbang highway. Residents say the blacktop has worn off and potholes have developed in some parts of the stretch. Of the 9-kilometer road, about 3 kilometer is in a good condition. This is because the Department of Roads office in Nganglam had awarded the contract to blacktop and lay the base course only for the 3-kilometer stretch as the condition was bad. As for the remaining stretch, the contractor was asked to blacktop without laying the base course. The government provided the money for blacktopping work completed last year, but it is almost damaged now. So it is a loss for the government as they have spent a huge amount. It is better to have a few kilometers of the road with good quality blacktop. But after spending a lot of money, the blacktop is thin and it doesn't serve the purpose. According to the Department of Roads office, the damage occurred because of the weak base and heavy traffic. The officials said the work is still under the liability period and the contractor will start the repair work soon. The contractor is expected to resurface the damaged portions with the laying of the base course. The works to resurface the 9-kilometer work was completed in December last year, spending more than 40 million ngultrum. For Thinley Dorji in Pemagatshel, Tshering Zam, BBS News. Delinquents defeated Dragons by 39 points in the first game of the ongoing Basketball A-League quarterfinals today. In the second game, Jachungs defeated Tensung by 13 points. Thimphu Magics will face Phojas and Pazaps will play against Shims in tomorrow's quarterfinals match. BOB A-League quarterfinals kicked off in the capital today. The quarterfinals will be played on the best of three series. Of the 14 teams, eight teams reached the quarterfinals. A reminder of the headlines. National Council submits Civil Liability Bill as disputed bill for royal assent. Feeding stray dogs in public spaces and failing to register pet dogs to be penalized. Bangladesh dollar crisis worries orange exporters in Gelephu. And in our weather forecast, the weather for the next three days is expected to be mostly sunny across the country. That is all we have from our news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal RUB IMS, http://ims.rub.edu.bt within 13th of December 2022 before 5 p.m. For more information, please visit www.rub.edu.bt or contact at 02336454 or 02336523 during office hours. The National Pension and Provident Fund announces vacancies for one Program Associate 1, Payroll, HRAD, and one Program Associate 2, Payroll, HRAD. Interested Bhutanese candidates meeting the above criteria are requested to fill in the NPPF online job application form on its website within 6th of December 2022 before 12 noon. For complete details, please visit www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. Nationwide open art competition to celebrate the 115th National Day on the theme, An Extraordinary Nation.